ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་གནང་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་ད་རིས་ཕྱི་རུ་ཁམས་ཅིག་ཁར་བེང་ཀོག་ལུ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་ཨམ་བཀྲ་ཤིས་སྒྲོལ་མ་ལུ་མཇལ་འཕྲད་གནང་ནུག། ཏེ་དེ་གི་ཧེ་མ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། ད་རེས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གི་བློན་ཆེན་གྱིས་མགྲོན་བརྡ་གནངམ་བཞིན་དུ་གཞུང་འབྲེལ་གཟིགས་སྐོར་ནང་བྱོན་ཡོདཔ་ད་ཏེ་ད་རེས་བློན་ཆེན་གྱིས་གོ་གནས་བཞེས་པའི་ཤུལ་ལུ་ཏེ་ཕྱི་རྒྱལ་ལུ་གཟིགས་སྐོར་གནང་པར་བྱོན་མི་དེ་ཐེངས་གཉིས་པ་ཨིན་མས། བེང་ཀོག་ལུ་ད་ས་དྲོ་པ་ཁམས་ཅིག་ཁར་ཆརཔ་རྐྱབ་ཡོད་རུང་བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གི་བློན་ཆེན་གྱིས་བློན་ཆེན་གྱི་ས་ནང་སྦེ་བསུ་བ་གནང་མི་དང་བསྟུན་དྲག་པོའི་བརྟུལ་ཞུགས་ཞུ་ཡོདཔ་ཨིན། དེ་གི་ཤུལ་ལས་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཅིག་ཁར་མཇལ་གནང་སྟེ་གཞུང་གི་སྐུ་མགྲོན་གྱི་ཐོ་དེབ་ནང་ཕྱག་རྟགས་བཀོད་གནང་ཡི། དེ་ལས་བློན་ཆེན་གཉིས་ཀྱིས་ཚོང་འབྲེལ་གྱི་མཉམ་འབྲེལ་དང་ད་རེས་གསུང་གྲོས་གནང་མི་ཁར་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་འདི་མགྱོགས་སུ་སྦེ་ཆ་འཇོག་གནང་དགོ་པའི་སྐོར་ལས་གསུང་གྲོས་ཚུ་གནང་ནུག། ཏེ་བློན་ཆེན་གཉིས་ཆ་ར་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་ག་དེ་མགྱོགས་མགྱོགས་ཡར་བཏང་སྟེ་ཚོང་འབྲེལ་གྱི་གནས་ཚད་འདི་ཡུ་ཨེསི་ཌོ་ལར་ས་ཡ་120་ལུ་བསྐྱལ་ནི་སྦེ་ཞལ་འཆམ་བྱུང་ནུག། དེ་ལས་ཉིན་མ་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ཟུང་ཕྱོགས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཐའི་ལེནཌ་གི་བློན་ཆེན་གྱིས་གསུངས་མི་ནང་ལྟ་བཤལ་ལས་རིམ་འདི་རྒྱལ་ཁབ་གཉིས་ཆ་ར་གི་དོན་ལུ་འོས་འབབ་སྦོམ་སྦེ་ར་ཡོད་ཟེར་ཨིན་མས། Our two kingdoms are blessed with rich cultural heritages and diverse རྒྱལ་ཁབ་གཉིས་ཆ་རའི་ནང་ལམ་སྲོལ་དང་རང་བཞིན་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་གིས་སྦེ་རྒྱལ་ཁབ་གཉིས་ནང་ལྟ་བཤལ་ལས་སྡེ་དེ་ཡར་དྲག་གཏང་ནི་གི་རྩིས་རྐྱབ་ནི་ཨིན། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་འབྲེལ་བ་ཡར་དྲག་གཏང་ནི་གི་དོན་ལས་Friends of Thailand Bhutan ཟེར་མི་ཚོགས་པ་ཅིག་ཡང་གཞི་བཙུགས་འབད་ནི་གི་འོས་འབབ་ཚུ་བལྟ་ནི་སྦེ་ཡོད། A Friends of Thailand Bhutan group to deepen the bonds between our peoples. དེ་བཟུམ་སྦེ་ཤེས་རིག་དང་འཕྲུལ་རིག་མཉམ་འབྲེལ་དེ་ལས་སླར་འབྱུང་ནུས་ཤུགས་ལས་སྡེ་དང་ནུས་ཤུགས་ཉེན་སྲུང་གི་ཐད་ཁར་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཟུང་ཕྱོགས་ཞལ་འཛོམས་ཀྱི་སྐབས་ལུ་བིམ་སི་ཊེཀ་ལས་རིམ་འདི་ཚོང་འབྲེལ་ལྷན་ཐབས་ཀྱི་དོན་ལས་ཁག་ཆེ་ཧིང་གི་སྐོར་ལས་ཡང་གསུང་གྲོས་བྱུང་ནུག། དེ་མ་ཚད་ཐའི་ལེནཌ་གི་བློན་ཆེན་གྱིས་བློན་ཆེན་ཚེ་རིང་སྟོབས་རྒྱས་ལུ་དུས་ཅི་ཐའི་ལེནཌ་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན། Bhutan looks forward to attending the sixth BIMSTEC Summit, which will be held in Bangkok. དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་བེང་ཀོག་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིདཔ་ཞལ་འཛོམས་ནང་ང་ར་འོང་སྟེ་གྲལ་ཁར་གཏོགས་ནི་སྦེ་ཡོད། ཏེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་ནི་གི་ཁས་ལེན་ཕུལཝ་ཨིན། Cooperation and strengthen the bilateral relation between our two nations. དེ་ལས་ཉིནམ་ཁམས་ཅིག་ཁར་ཐའི་ལེནཌ་གི་ཕྱི་འབྲེལ་བློན་པོ་འོགམ་གིས་བློན་ཆེན་དང་གཅིག་ཁར་མཇལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་གྱིས་ཐའི་ལེནཌ་ལུ་གཟིགས་སྐོར་གནང་བའི་བསྒང་ཡོད་མི་དང་བསྟུན་འབྲུག་དང་ཐའི་ལེནཌ་ཀྱི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་རྒྱལ་ཁབ་གཉིས་ཀྱི་བློན་ཆེན་གཉིས་ཀྱིས་གྲལ་བཞུགས་གནང་ཡོདཔ་ཨིན་མས། གོ་བརྡའི་ཆིངས་ཡིག་དང་པ་འདི་ཨེན་ཌོ་སི་ཀོ་པི་གི་དོན་ལས་ཤེས་ཡོན་དང་ཞིབ་འཚོལ་ཚུ་མཉམ་འབྲེལ་གོང་འཕེལ་བཏང་ནི་འདི་ཨིན་མས། ད་རུང་ཆིངས་ཡིག་དེ་ལས་བརྟེན་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་བར་ན་དྲུང་འཚོ་དང་སྨན་གཡོགམ་ཚུ་བརྗེ་སོར་འབད་ནི་ནང་ཕན་ཐོགས་ནི་ཨིན་མས། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཡང་ཐའི་ལེནཌ་ལུ་འབྲུག་གི་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱི་བར་ན་བཀོད་ཡོདཔ་ཨིན་མས། This will help promote academic exchange and cooperation. ཆིངས་ཡིག་དེ་གིས་དཔལ་འབྱོར་བརྗེ་སོར་དང་གསོ་བ་དང་འབྲེལ་བའི་ཤེས་ཡོན་ནང་མཉམ་འབྲེལ་ཡར་དྲག་བཏང་ཚུགས། ཏེ་ཐའི་ལེནཌ་འདི་འབྲུག་གི་གོང་འཕེལ་མཉམ་འབྲེལ་པ་ཅིག་འབདཝ་ལས་གསོ་བ་དང་སོ་ནམ་དེ་ལས་འཕྲུལ་རིག་གི་ལས་རིམ་ཚུ་ནང་ཤེས་ཡོན་བརྗེ་སོར་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Healthcare and agricultural and technology. དེ་ལས་གོ་བརྡའི་ཆིངས་ཡིག་གཉིས་པ་འདི་ལྟ་བཤལ་མཉམ་འབྲེལ་འབད་ནི་འདི་ཨིནམ་ད་ཆིངས་ཡིག་འདི་གུ་མཚན་རྟགས་འདི་ཡང་འབྲུག་པའི་ལྟ་བཤལ་ལས་ཁུངས་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་ཚུ་གི་བར་ན་བཀོད་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་Two Kingdoms, One Destination ཟེར་མི་བརྗོད་དོན་བརྒྱུད་དེ་འབྲུག་དང་ཐའི་ལེནཌ་གྱི་བར་ན་ལྟ་བཤལ་དང་འབྲེལ་བའི་ལས་རིམ་ཚུ་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆིངས་ཡིག་འདི་གུ་མཚན་རྟགས་འདི་ཡང་ལྟ་བཤལ་ལས་ཁུངས་ཀྱི་ངོ་ཚབ་སྦེ་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་གྱི་སྤྱི་ཁྱབ་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་གི་ཡོངས་ཁྱབ་མདོ་ཆེན་ཚུ་གིས་བཀོད་ནུག། And I hope through this MOU, the number གོ་བརྡའི་ཆིངས་ཡིག་འདི་བརྒྱུད་དེ་འབྲུག་ལུ་ཐའི་ལེནཌ་གྱི་ལྟ་བཤལ་འོང་མི་འདི་ཡར་སེང་འགྱོ་བའི་རེ་བ་ཡོད། དེ་ལས་གསོ་བའི་ལས་དོན་ནང་ཆིངས་ཡིག་གུ་ལུ་མཚན་རྟགས་བཀོད་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ལྷན་ཐབས་བྱུང་། In terms of medical studies. ཏེ་འབྲུག་དང་ཐའི་ལེནཌ་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་འདི་སྤྱི་ལོ་1989ལུ་གཞི་བཙུགས་འབད་མི་དང་བསྟུན་དུས་ཅི་མཐུན་ལམ་གཞི་བཙུགས་འབད་དེ་མི་ལོ་35འཁོར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་སྒྲུབ་ཆུ་སྒང་གཡུས་ཚན་ནང་ཏེ་བཟའ་ཆུ་གི་དཀའ་ངལ་ཐོན་ཏེ་ར་ལོ་ལྔ་ལྷགཔ་ཅིག་སོང་ནུག། ཏེ་དེ་གིས་སྦེ་གཡུས་ཁའི་མི་ཚུ་ཁྱིམ་ནང་གི་གཡོག་ལཱ་འབད་ནི་དང་སོ་ནམ་དང་འབྲེལ་སྒོ་ནོར་དང་འབྲེལ་བའི་གི་ལཱ་ཚུ་འབད་མ་ཚུགས་པར་ཐོ་ཕོག་སྟེ་ཡོདཔ་ཨིན་མས། ཏེ་ད་རེས་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་སྟེ་བཟའ་ཆུ་འདི་ཉམས་བཅོས་འབད་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཧེ་མའི་ཆུའི་རྐ་འདི་བཅོ་ཁ་རྐྱབ་སྟེ་འབད་རུང་ཏེ་ཆུའི་རྐ་ར་སྐམ་སོངམ་ལས་ཏེ་ཁོང་གི་དཀའ་ངལ་འདི་སེལ་མི་ཚུགས་ཟེར་བཤད་ཅི། སྒྲུབ་ཆུ་སྒང་གཡུས་ཁ་ལུ་འཐུང་ཆུའི་དཀའ་ངལ་ཐོན་མི་དེ་གིས་མི་ཚུ་ལུ་འཐུང་ཆུ་གཙང་ཏོག་ཏོ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་འཐུང་ཆུ་བཅོ་ཁ་རྐྱབ་ནི་གི་དོན་ལས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་ཆུ་འཐུང་ནི་གི་དེ་ལས་ཨ་ནི་ཨེག་རི་ཀལ་ཅར་གྱི་ཨ་ནི་ཆུ་འཐུང་ནི་གི་མ་པ་ལས་ར་མི་ལང་། ང་བཅས་འཐུང་ནི་ཡང་མི་ལང་མས་ཟེར། ལས་ཨེག་རི་ཀལ་ཅར་གྱི་ཨ་ནི་འཐུང་ནི་འདི་མ་པ་ལས་ར་ཕར་རང་བཞག་ཟེར། ང་བཅས་འཐུང་ནི་གི་མ་པ་ལས་ར་མི་ལང་། མི་ཚུགས་ལགས། ཨ་ནི་ཡང་མ་པ་ཨ་ནི་སོར་སི་རང་སོར་སི་དགོ་ལགས་ཟེར། ཨ་ནི་སོར་སི་ལས་འདི་མ་པ་ལས་ར་མི་ཚུགས་ལགས། ཏེ་རྒེད་འོག་བདག་སྐྱོང་གིས་ཆུ་བཏོན་ནི་གི་དོན་ལས་ལཱ་ཚུ་རྩ་འགེངས་དོ་ཡོད་རུང་གཡུས་ཁའི་མི་ཚུ་ཆུ་ག་དེ་སྦེ་ཐོན་འོང་ག་མནོ་དོགས་པ་ཡོདཔ་སྦེ་བཤད་ཅི། པའིཔ་འོག་མ་གཞུང་གིས་ག་བ་ཅ་ལ་འོག་མ་རྒེད་འོག་གིས་རྒེད་འོག་གིས་ང་བཅས་ལུ་ཆུ་དུང་སྦོམ་བཀྲམ་ཡོད་རུང་དེ་གིས་ཆུའི་དཀའ་ངལ་འདི་སེལ་མི་ཚུགས། ང་བཅས་ལུ་དགོཔ་ཆུའི་རྐ་འདི་ཨིན། ཏེ་ཆུའི་རྐ་ཅིག་ཡོད་མི་དེ་ནང་ལས་ཆུ་བཏོན་ནི་གི་རྩིས་རྐྱབ་སྟེ་ཡོད་རུང་གཞན་མི་གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ། ག་གེ་ཏོག་པེ་མ་ན་ལ་ཨ་ནི་ད་སུར་ཨའི་གི་ཡང་ཏེན་རྫོང་ཏེན་ཕ་ལེ་ཙམ་པ་མ་གན་ཅིག་འོ་ནོ་ལེས་པ་ཅ་ལ་སར་བ། ཏེ་སྒྲུབ་ཆུ་སྒང་ལུ་འཐུང་ཆུ་ཆུང་ཀུ་ཅིག་ལས་བརྒལ་འོང་ནི་མེདཔ་ལས་གཡུས་ཁའི་མི་ཚུ་གིས་ཐབས་ལམ་ཟད་རུང་ཆུ་ཚད་སྦེ་བགོ་བཤའ་རྐྱབ་སྟེ་འཐུང་དོ་ཡོདཔ་ཨིན་མས། ཁྱིམ་ཚང་གི་ཁྱིམ་ནང་ཆུ་འོང་པ་ཅིན་ང་བཅས་འབད་སར་ཆུ་འོང་མི་བཏུབ། དེ་གིས་སྦེ་ང་བཅས་འབད་སར་ཆུ་འོང་པ་ཅིན་ཁྱིམ་ཚང་འབད་སར་ཆུའི་རྐ་ལས་བསྡམ་བཞག་དགོ། ཏེ་ཆུ་དེ་སྦེ་ལག་ལེན་འཐབ་དགོ་པའི་སྒང་ལས་གཙང་སྦྲ་འཕྲོད་བསྟེན་བསྟེན་མ་ཚུགས་པའི་ཁར་སོ་ནམ་གྱི་ལཱ་ཡང་འབད་མི་ཚུགས་པས། लाउनु नपाएर मेरो त अस्ति नै बोट मरेर। རྒེད་འོག་ཡིག་ཚང་དང་འཁྲིལ་བ་ཅིན་ཧེ་མའི་ཆུ་མཛོད་དེ་ཆུ་ལི་ཊར་2000 ལས་བརྒལ་མི་ཤོང་དོ་ཡོད་རུང་ད་ལྟོ་འཐུང་ཆུ་ཉམས་བཅོས་འབད་མི་དེ་ནང་ཆུ་ལི་ཊར་6000 ཤོང་བའི་ཆུ་མཛོད་རྐྱབ་དོ་ཟེར་ཨིན་མས། དེ་གིས་སྦེ་འཐུང་ཆུའི་དཀའ་ངལ་དེ་བརྒྱ་ཆ་75 དེ་ཅིག་སེལ་ཚུགས་ཟེར་ཨིན་མས། ཏེ་ཕུན་ཚོགས་ཐང་རྒཔོ་གིས་སླབ་མི་ནང་ཆུའི་རྐ་ས་གནས་གཞན་ཁ་ལས་བཏོན་གེ་ཟེར་ཡུན་རིང་སྒུག་ཆགས་ཏེ་ཡོད་ནི་དེ་གིས་རྒེད་འོག་གིས་ད་ལྟོ་ཡོད་མི་ཆུའི་རྐ་དེ་ནང་ལས་ར་བཏོན་ནི་གི་རྩིས་རྐྱབ་དོ་ཟེར་ཨིན་མས། དོ་རུང་རྒེད་འོག་གི་ཁ་ཐུག་ལས་འཐུང་ཆུའི་རྐ་དེ་ཉམས་སྲུང་འབད་ནི་གི་དོན་ལས་ཐབས་ལམ་བཏོན་ནི་གི་ལཱ་འགོ་བཙུགས་ཡོད་ཟེར་བཤད་ཅི། ཏེ་ད་ལྟོ་འཐུང་ཆུ་བཅོ་ཁ་རྐྱབ་ནི་གི་ལཱ་དེ་བདུན་ཕྲག་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་21 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་22 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ས་དང་བ་དན་ནུབ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4 དང་སྐར་མ་25 ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6 གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་ནི་དང་གཅིག་ཁར་ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་འདི་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་གྲལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་འདི་ཁག་འབག་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་འདི་ཁག་འབག་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབག་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10 གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་17170883 དང་77190119། དེ་ལས་ཐད་ཀར་ཨང་10039 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025 ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26 དྲོ་པ་ཆུ་ཚོད་11 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857 དང་17690728། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོས་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོས་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་དྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་དྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོ་གི་དྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུས་ཆེན་དང་འབྲེལ་བའི་སྐྱིན་འགྲུལ་ཚུ་ལུ་ཞབས་ཏོག་དེ་གི་ཐོབ་ལམ་མེད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་ཁེལ་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་ཁེལ་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་ཁེལ་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དང་འབྲུག་པ་སྣང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི་མཚན་རྟ་མཆོག་རྒན་པ་ཟེར་མི་ནང་དུས་ 2017 ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་དུག་ཉང་དྲག་གི་ད་ས་ཆ་ཅིག་རང་དེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་ འཛམ་གླིང་ནང་གི་ཤ་མོ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས། ཏེ་ང་བཅས་ཀྱིས་ཤ་མོ་ངོ་མ་ཤེས་པ་ཅིན་འདི་མ་ཟ་བར་ར་དྲག་ཟེར། ལགས། དེ་སྦེ་ཨིན་ལགས། ལགས། ད་ཤ་མོ་ག་ཅི་བཟུམ་ཅིག་སྐྱེ་དེ་གིས་འབད་དེ་འབད་ཞུ་རུང་ད་འདི་ནང་ལུ་ང་བཅས་ར་གིས་ད་བཟའ་བཏུབ་པའི་གི་ཤ་མོ་འདི་ཚུ་འབད་དེ་འབད་ཞུ་རུང་འདི་ནང་ལུ་ང་བཅས་ར་གིས་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མོ་འདི་ཚུ་ག་དེ་སྦེ་འོང་ལགས་འདི། ད་ཤ་མོ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ལགས། ཏེ་བཟའ་བཏུབ་པའི་ཤ་མོ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཡོདཔ་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ལགས། ཏེ་ཨ་ཙི་ཅིག་མངམ་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མངམ་སྦེ་མིན་ནུག། ཏེ་ལ་ལུ་འདི་གཙོ་བོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། གཙོ་བོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་གཙོ་བོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མོ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མོ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མོ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དང་པོ་དང་པོ་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤི་བའི་སྒང་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་སྦེ་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་པའི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་ཅིག་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ད་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱིས་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཤི་བའི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་ག་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉན་པ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་མི་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་ཨིན་རུང་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་འབདཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བ་འགྱོ་འབད་ཞིནམ་ལས་ ཏེ་བྱཱར་དཔེ་ཆ་ལྟ་སྟེ་ཡོད་པས། ཏེ་དགུན་རྐྱབ་དབྱར་ཁ་འགྱོ་བ་ད་ཤ་མུ་མེད་ནི། ང་བཅས་ཧེ་མ་ཆུང་ཀུ་སྒང་ང་བཅས་ཀྱིས་ཤ་མུ་བཅད་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མུ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་ཡུལ་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མུ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་གྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛིན་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མུ་འཐུ་བར་བཏང་མ་ད་ཟེར་ཡང་ཅིག་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མུ་བཟའ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མུ་ག་ཅི་བཟའ་ཡི་ག། ཏེ་ཁོང་ཚུ་གིས་ད་ཤ་མུ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མུ་ཁོང་གིས་ག་ཅི་བཟུམ་བཟའ་ནུག་ག། དུག་ག་ཅི་བཟུམ་བཟའ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་མར་ནི་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལས་ཟེར་ཅིག། ལགས། ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མུ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མུ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ཏེ་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་གསལ་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མུ་འདི་ད་ཤ་མུ་ཨ་ནི་འདུག། ཤ་མུ་ཨ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅི་ནི་ངོ་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་སྤྲོད་ཡོད་ཟེར་ཐོན་མི་ཤ་མུ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ། ཞམ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་དུ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་གིས་ཙམ་ཅིག་ཤ་མུ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཐོན་ཡི། ཨ་ནི་ཤ་མུ་འདི་ཏེ་གནམ་དབྱིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་འདུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ད་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་འདི་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་གྲལ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། འབུཔ་རྐྱབ་པས། འབུཔ་རྐྱབ་ད་ལུ་འབུཔ་གིས་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ཏེ་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གིས་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གིས་རེག་ཆི་བ་ཅིན་ཤ་མུ་གིས་ཁུ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འགྱོ་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དེ་ལས་ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་ནུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་ཟ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་དེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་གཉིད་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་སྦེ་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་ཟ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས་ད་དེ་ནང་ཐེབས་སྦེ་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་འདི་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག་ཡང་ཕར་གི་བཟའ་ནི་ཅིག་དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ཏེ་ཅིག་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཨ་ཙི་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ལགས། ཤ་རྒྱུ་ཏེ་ད་ཅི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚོར་བར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཤི་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་ དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔསི་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གིས་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱིས་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམ་ག་ལགས། ནཱ་བུའི་ཁ་ཐུག་ལས། དེ་བཞིན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཚུ་ལུ་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐད་མི་དེ་ཅོག་ཨ་ནི་མི་དང་ཅོག་འཐད་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རོགས་DNA་བལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ནང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ལགས། ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་ད་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མང་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལུ་འོང་འདི་སྦེ་ཤར་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་སྦེ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ནི་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་བས་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚེ་སྲོག་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་བཟའ་མ་བཏུབ་ཨ་ནི་བཟའ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་ རུང་བཟའ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ད་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ལགས་སོ་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད་པས། ཨ་ནཱ་སྤང་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡར་སོ་ཡི་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གིས་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབདཝ་མེད་ལགས། འདི་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མས། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་ད་འབད་ཅི་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མུ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མུ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མུ་སྨན་ནང་འགྱོ་མི། ད་ཤ་མུ་ཟ་མི་དེ་ཁ་ལས་ཤ་མུ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མུ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག། ད་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གི་ ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་བཟའ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་བཟའ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་བཟའ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་བཟའ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེམ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་འདི་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་གྲལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་འདི་ཁག་འབག་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་འདི་ཁག་འབག་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབག་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་1717-883དང་7719-0119། དེ་ལས་ཐད་ཀར་ཨང་1-039གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་1769-728། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གིས་དངུལ་ཁང་གི་ཡངས་ཆག་ཏུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་དྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་དྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོ་གི་དྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུས་ཆེན་དང་འབྲེལ་བའི་སྐྱིན་འགྲུལ་ཚུ་ལུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་ཁེ་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་ཁེ་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་ཁེ་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནུག། འབྲུག་དང་ཐའི་ལེནཌ་གི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་ལུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་ཞི་གཡོག་པའི་གི་གྲུབ་འབྲས་འཛིན་སྐྱོང་གི་ལམ་ལུགས་ནང་ལུ་partially meets expectations ཟེར་མི་དབྱེ་ཁག་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་གནས་ཚུལ་ཁ་གསལ། ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་ད་རིས་ཕྱི་རུ་ཁམས་ཅིག་ཁར་བེང་ཀོག་ལུ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་ཨམ་བཀྲ་ཤིས་སྒྲོལ་མ་ལུ་མཇལ་འཕྲད་གནང་ནུག། དེ་གི་ཧེ་མ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། ཏེ་ད་རིས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གི་བློན་ཆེན་གྱི་མགྲོན་བདག་གནང་བཞིན་དུ་གཞུང་འབྲེལ་གཟིགས་སྐོར་ནང་བྱོན་ཡོདཔ་ད་ཏེ་ད་རིས་བློན་ཆེན་གྱི་གོ་གནས་བཞེས་ཞིནམ་ལས་ཕྱི་རྒྱལ་ལུ་གཟིགས་སྐོར་གནང་པར་བྱོན་མི་འདི་ཐེངས་གཉིས་པ་ཨིན་མས། བེང་ཀོག་ལུ་ད་ས་དྲོ་པ་ཁམས་ཅིག་ཁར་ཆརཔ་རྐྱབ་ཡོད་རུང་བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གི་བློན་ཆེན་གྱིས་བློན་ཆེན་གྱི་ས་ནང་སྦེ་བསུ་བ་གནང་མི་དང་བསྟུན་དྲག་པོའི་བསྟོད་གསོལ་ཞུ་ཡོདཔ་ཨིན། དེ་གི་ཤུལ་ལས་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཅིག་ཁར་མཇལ་གནང་སྟེ་གཞུང་གི་སྐུ་མགྲོན་གྱི་ཐོ་དེབ་ནང་ཕྱག་རྟགས་བཀོད་གནང་ཡི། དེ་ལས་བློན་ཆེན་གཉིས་ཀྱིས་ཚོང་འབྲེལ་གྱི་མཉམ་འབྲེལ་དང་ད་རེས་གསུང་གྲོས་གནང་བའི་སྒང་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་འདི་མགྱོགས་སུ་སྦེ་ཆ་འཇོག་གནང་དགོ་པའི་སྐོར་ལས་གསུང་གྲོས་ཚུ་གནང་ནུག། ཏེ་བློན་ཆེན་གཉིས་ཆ་ར་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་ག་དེ་མགྱོགས་མགྱོགས་ཡར་དྲག་བཏང་སྟེ་ཚོང་འབྲེལ་གྱི་གནས་ཚད་འདི་ཡུ་ཨེསི་ཌོ་ལར་ས་ཡ་120ལུ་བསྐྱལ་ནི་སྦེ་ཞལ་འཆམ་བྱུང་ནུག། དེ་ལས་ཉིན་མ་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ཟུང་ཕྱོགས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཐའི་ལེནཌ་གི་བློན་ཆེན་གྱིས་གསུངས་མི་ནང་ལྟ་བཤལ་ལས་རིམ་འདི་རྒྱལ་ཁབ་གཉིས་ཆ་ར་གི་དོན་ལུ་འོས་འབབ་སྦོམ་སྦེ་ར་ཡོད་ཟེར་ཨིན་མས། Our two kingdoms are blessed with rich cultural heritages and diverse རྒྱལ་ཁབ་གཉིས་ཆ་རའི་ནང་ལམ་སྲོལ་དང་རང་བཞིན་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་གིས་སྦེ་རྒྱལ་ཁབ་གཉིས་ནང་ལྟ་བཤལ་ལས་སྡེ་དེ་ཡར་དྲག་གཏང་ནི་གི་རྩིས་རྐྱབ་ནི་ཨིན། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་འབྲེལ་བ་ཡར་དྲག་གཏང་ནི་གི་དོན་ལས་Friends of Thailand Bhutan ཟེར་མི་ཚོགས་པ་ཅིག་ཡང་གཞི་བཙུགས་འབད་ནི་གི་འོས་འབབ་ཚུ་བལྟ་ནི་སྦེ་ཡོད། A Friends of Thailand Bhutan group to deepen the bonds between our peoples. དེ་བཟུམ་སྦེ་ཤེས་རིག་དང་འཕྲུལ་རིག་མཉམ་འབྲེལ་དེ་ལས་སླར་འབྱུང་ནུས་ཤུགས་ལས་སྡེ་དང་ནུས་ཤུགས་ཉེན་སྲུང་གི་ཐད་ཁར་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཟུང་ཕྱོགས་ཞལ་འཛོམས་ཀྱི་སྐབས་ལུ་བིམ་སི་ཊེཀ་ལས་རིམ་འདི་ཚོང་འབྲེལ་ལྷན་ཐབས་ཀྱི་དོན་ལས་ཁག་ཆེ་ཧིང་གི་སྐོར་ལས་ཡང་གསུང་གྲོས་བྱུང་ནུག། དེ་མ་ཚད་ཐའི་ལེནཌ་གི་བློན་ཆེན་གྱིས་བློན་ཆེན་ཚེ་རིང་སྟོབས་རྒྱས་ལུ་དུས་ཅི་ཐའི་ལེནཌ་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན། Bhutan looks forward to attending the sixth BIMSTEC Summit, which will be held in Bangkok. དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་བེང་ཀོག་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིདཔ་ཞལ་འཛོམས་ནང་ང་ར་འོང་སྟེ་གྲལ་ཁར་གཏོགས་ནི་སྦེ་ཡོད། ཏེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་ནི་གི་ཁས་ལེན་ཕུལཝ་ཨིན། Cooperation and strengthen the bilateral relation between our two nations. དེ་ལས་ཉིན་མ་ཁམས་ཅིག་ཁར་ཐའི་ལེནཌ་གི་ཕྱི་འབྲེལ་བློན་པོ་འོགམ་གིས་བློན་ཆེན་དང་གཅིག་ཁར་མཇལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་གྱིས་ཐའི་ལེནཌ་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་བསྟུན་འབྲུག་དང་ཐའི་ལེནཌ་གི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་རྒྱལ་ཁབ་གཉིས་ཀྱི་བློན་ཆེན་གཉིས་ཆ་ར་གིས་གྲལ་བཞུགས་གནང་ཡོདཔ་ཨིན་མས། གོ་བརྡའི་ཆིངས་ཡིག་དང་པ་འདི་ཨེན་ཌོ་སི་ཀོ་པི་གི་དོན་ལས་ཤེས་ཡོན་དང་ཞིབ་འཚོལ་ཚུ་མཉམ་འབྲེལ་གོང་འཕེལ་གཏང་ནི་འདི་ཨིན་མས། ད་རུང་ཆིངས་ཡིག་དེ་ལས་བརྟེན་ཐའི་ལེནཌ་གི་གསོ་བའི་ཞབས་ཏོག་ལས་ཁུངས་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་བར་ན་དྲུང་འཚོ་དང་སྨན་གཡོགམ་ཚུ་བརྗེ་སོར་འབད་ནི་ནང་ཕན་ཐོགས་ནི་ཨིན་མས། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཡང་ཐའི་ལེནཌ་ལུ་འབྲུག་གི་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གི་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱི་བར་ན་བཀོད་ཡོདཔ་ཨིན་མས། This will help promote economic exchange and cooperation. ཆིངས་ཡིག་དེ་གིས་དཔལ་འབྱོར་བརྗེ་སོར་དང་གསོ་བ་དང་འབྲེལ་བའི་ཤེས་ཡོན་ནང་མཉམ་འབྲེལ་ཡར་དྲག་བཏང་ཚུགས། ཏེ་ཐའི་ལེནཌ་འདི་འབྲུག་གི་གོང་འཕེལ་མཉམ་འབྲེལ་པ་ཅིག་འབདཝ་ལས་གསོ་བ་དང་སོ་ནམ་དེ་ལས་འཕྲུལ་རིག་གི་ལས་རིམ་ཚུ་ནང་ཤེས་ཡོན་བརྗེ་སོར་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Healthcare and agricultural and technology. དེ་ལས་གོ་བརྡའི་ཆིངས་ཡིག་གཉིས་པ་འདི་ལྟ་བཤལ་མཉམ་འབྲེལ་འབད་ནི་འདི་ཨིནམ་ད་ཆིངས་ཡིག་འདི་གུ་མཚན་རྟགས་འདི་ཡང་འབྲུག་པའི་ལྟ་བཤལ་ལས་ཁུངས་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་ཚུ་གི་བར་ན་བཀལ་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་Two Kingdoms One Destination ཟེར་མི་བརྗོད་དོན་བརྒྱུད་དེ་འབྲུག་དང་ཐའི་ལེནཌ་གྱི་བར་ན་ལྟ་བཤལ་དང་འབྲེལ་བའི་ལས་རིམ་ཚུ་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆིངས་ཡིག་འདི་གུ་མཚན་རྟགས་འདི་ཡང་ལྟ་བཤལ་ལས་ཁུངས་ཀྱི་ངོ་ཚབ་སྦེ་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་གྱི་སྤྱི་ཁྱབ་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་གི་ཡོངས་ཁྱབ་མདོ་ཆེན་ཚུ་གིས་བཀལ་ནུག། And I hope through this MOU, the number གོ་བརྡའི་ཆིངས་ཡིག་འདི་བརྒྱུད་དེ་འབྲུག་ལུ་ཐའི་ལེནཌ་གྱི་ལྟ་བཤལ་འོང་མི་འདི་ཡར་སེང་འགྱོ་བའི་རེ་བ་ཡོད། དེ་ལས་གསོ་བའི་ལས་དོན་ནང་ཆིངས་ཡིག་གུ་ལུ་མཚན་རྟགས་བཀོད་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ལྷན་ཐབས་བྱུང་། In terms of medical studies. ཏེ་འབྲུག་དང་ཐའི་ལེནཌ་ཀྱི་བར་ན་གཞུང་ཕྱོགས་ཀྱི་མཐུན་ལམ་འདི་སྤྱི་ལོ་1989ལུ་གཞི་བཙུགས་འབད་མི་དང་བསྟུན་དུས་ཅི་མཐུན་ལམ་གཞི་བཙུགས་འབད་དེ་མི་ལོ་35འཁོར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་སྒྲུབ་ཆུ་སྒང་གཡུས་ཚན་ནང་ཏེ་བཟའ་ཆུ་གི་དཀའ་ངལ་ཐོན་ཏེ་ལོ་ལྔ་ལྷགཔ་ཅིག་སོང་ནུག། ཏེ་དེ་གིས་སྦེ་གཡུས་ཁའི་མི་ཚུ་ཁྱིམ་ནང་གི་གཡོག་ལཱ་འབད་ནི་དང་སོ་ནམ་དང་སྒོ་ནོར་དང་འབྲེལ་བའི་ལཱ་ཚུ་འབད་མ་ཚུགས་པར་ཐོ་ཕོག་སྟེ་ཡོདཔ་ཨིན་མས། ཏེ་ད་རེས་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་སྟེ་བཟའ་ཆུ་འདི་ཉམས་བཅོས་འབད་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཧེ་མའི་ཆུའི་རྐ་འདི་བཅོ་ཁ་རྐྱབ་སྟེ་འབད་རུང་ཏེ་ཆུའི་རྐ་སྐམ་སོངམ་ལས་བརྟེན་ཏེ་ཁོང་གི་དཀའ་ངལ་འདི་སེལ་མི་ཚུགས་ཟེར་བཤད་ཅི། སྒྲུབ་ཆུ་སྒང་གཡུས་ཁ་ལུ་འཐུང་ཆུའི་དཀའ་ངལ་ཐོན་མི་དེ་གིས་མི་ཚུ་ལུ་འཐུང་ཆུ་གཙང་ཏོག་ཏོ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་འཐུང་ཆུ་བཅོ་ཁ་རྐྱབ་ནི་གི་དོན་ལས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་ཆུ་འཐུང་ནི་གི་དེ་ལས་ཨ་ནི་ཨེག་རི་ཀལ་ཅར་གྱི་ཨ་ནི་ཆུ་འཐུང་ནི་གི་མ་པ་ལས་ར་མི་ལང་། ང་བཅས་འཐུང་ནི་ཡང་མི་ལང་མས་ཟེར། ལས་ཨེག་རི་ཀལ་ཅར་གྱི་ཨ་ནི་འཐུང་ནི་འདི་མ་པ་ལས་ར་ཕར་རང་བཞག་ཟེར། ང་བཅས་འཐུང་ནི་གི་མ་པ་ལས་ར་མི་ལང་། མི་ཚུགས་ལགས། ཨ་ནི་ཡ་མ་ཨ་ནི་སོ་སོ་རང་སོ་སོ་དགོ་ལགས་ཟེར། ཨ་ནི་སོ་སོ་ལས་འདི་མ་པ་ལས་ར་མི་ཚུགས་ལགས། ཏེ་རྒེད་འོག་བདག་སྐྱོང་གིས་ཆུ་བཏོན་ནི་གི་དོན་ལས་ལཱ་ཚུ་རྩ་འགེངས་དོ་ཡོད་རུང་གཡུས་ཁའི་མི་ཚུ་ཆུ་ག་དེ་སྦེ་ཐོན་འོང་ག་མནོ་དོགས་པ་ཡོདཔ་སྦེ་བཤད་ཅི། པའིཔ་འོང་མ་གཞུང་གི་ག་བ་ཅ་ལ་འོང་མ་རྒེད་འོག་གི་ རྒེད་འོག་གིས་ང་བཅས་ལུ་ཆུ་དུང་སྦོམ་བཀྲམ་ཡོད་རུང་དེ་གིས་ཆུའི་དཀའ་ངལ་འདི་སེལ་མི་ཚུགས། ང་བཅས་ལུ་དགོཔ་ཆུའི་རྐ་འདི་ཨིན། ཏེ་ཆུའི་རྐ་ཅིག་ཡོད་མི་དེ་ནང་ལས་ཆུ་བཏོན་ནི་གི་རྩིས་རྐྱབ་སྟེ་ཡོད་རུང་གཞན་མི་གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ། ဂါဂဲၤ་တောက်ပဲမနာလာနီဒါဆိုအိုင်ဂီယင်တင်ဇုံတင်ဖာလေစမ်ပါမဂန်စီအိုနိုလက်စပါချာလာဆရာ။ ཏེ་སྒྲུབ་ཆུ་སྒང་ལུ་འཐུང་ཆུ་ཆུང་ཀུ་ཅིག་ལས་བརྒལ་འོང་ནི་མེདཔ་ལས་གཡུས་ཁའི་མི་ཚུ་གིས་ཐབས་ལམ་ཟད་རུང་ཆུ་འཚོལ་སྦེ་བགོ་བཤའ་རྐྱབ་སྟེ་འཐུང་དོ་ཡོདཔ་ཨིན་མས། ཁྱིམ་ཚང་གི་ཁྱིམ་ནང་ཆུ་འོང་པ་ཅིན་ང་བཅས་འབད་ས་ཆུ་འོང་མི་བཏུབ། དེ་གིས་སྦེ་ང་བཅས་འབད་ས་ཆུ་འོང་པ་ཅིན་ཁྱིམ་ཚང་འབད་ས་ཆུའི་རྐ་ལས་བསྡམས་བཞག་དགོ། ཏེ་ཆུ་དེ་སྦེ་ལག་ལེན་འཐབ་དགོ་པའི་སྒང་ལས་གཙང་སྦྲ་འཕྲོད་བསྟེན་བསྟེན་མ་ཚུགས་པའི་ཁར་སོ་ནམ་གྱི་ལཱ་ཡང་འབད་མི་ཚུགས་པས། लाउनु नपाएर मेरो त अस्ति नै बोट मरेर རྒེད་འོག་གི་ཚད་དང་འཁྲིལ་བ་ཅིན་ཧེ་མའི་ཆུ་མཛོད་དེ་ཆུ་ལི་ཊར་2000ལས་བརྒལ་མི་ཤོང་དོ་ཡོད་རུང་ད་ལྟོ་འཐུང་ཆུ་ཉམས་བཅོས་འབད་མི་དེ་ནང་ཆུ་ལི་ཊར་6000ཤོང་སྦེ་ཆུ་མཛོད་རྐྱབ་དོ་ཟེར་ཨིན་མས། དེ་གིས་སྦེ་འཐུང་ཆུའི་དཀའ་ངལ་དེ་བརྒྱ་ཆ་75དེ་ཅིག་སེལ་ཚུགས་ཟེར་ཨིན་མས། ཏེ་ཕུན་ཚོགས་ཐང་རྒཔོ་གིས་སླབ་མི་ནང་ཆུའི་རྐ་ས་གནས་གཞན་ཁ་ལས་བཏོན་གེ་ཟེར་ཡུན་རིང་སྒུག་ཆགས་ཏེ་ཡོད་ནི་དེ་གིས་རྒེད་འོག་གིས་ད་ལྟོ་ཡོད་མི་ཆུའི་རྐ་དེ་ནང་ལས་ར་བཏོན་ནི་གི་རྩིས་རྐྱབ་དོ་ཟེར་ཨིན་མས། ད་རུང་རྒེད་འོག་གི་ཁ་ཐུག་ལས་འཐུང་ཆུའི་རྐ་དེ་ཉམས་སྲུང་འབད་ནི་གི་དོན་ལས་ཐབས་ལམ་བཏོན་ནི་གི་ལཱ་འགོ་བཙུགས་ཡོད་ཟེར་བཤད་ཅི། ཏེ་ད་ལྟོ་འཐུང་ཆུ་བཅོ་ཁ་རྐྱབ་ནི་གི་ལཱ་དེ་བདུན་ཕྲག་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལས་དོན་ཚོགས་ཆུང་གིས་ཞི་གཡོག་པའི་གི་གྲུབ་འབྲས་འཛིན་སྐྱོང་གི་ལམ་ལུགས་ནང་ལུ་Partially Meets Expectations ཟེར་PME ཟེར་མི་གི་དབྱེ་ཁག་དེ་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན་མས། ཏེ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་ཞི་གཡོགཔ་ཚུ་PME གི་དབྱེ་ཁག་ནང་ཚུད་པའི་སྒང་ལས་སེམས་མ་དགའ་བར་དགོངསམ་ཞུ་མི་གི་དོན་དག་ཅིག་དེ་དབྱེ་ཁག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ཡི། ཏེ་ཚོགས་ཁང་ནང་བཞུགས་མི་འཐུས་མི་ཚུ་གིས་སྤྱི་མཐུན་ཐོག་ལས་གྲོས་དོན་དེ་ཆ་འཇོག་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་2024ཅན་མ་དང་འཁྲིལཝ་ད་སྤྱི་ལོ་2022ལུ་ཞི་གཡོགཔ་2600ལྷགཔ་ཅིག་དགོངསམ་ཞུ་ཡོདཔ་ད་ན་ཧིང་ཞི་གཡོགཔ་5500ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། དེ་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་ཞི་གཡོགཔ་700ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ལྷག་པ་ཚེ་རིང་རྟ་མང་གིས་ཞུ་མི་ནང་ཚོགས་ཆུང་གི་ཧོངས་ལས་ཞི་གཡོགཔ་དགོངསམ་ཞུ་མི་དང་འབྲེལ་བའི་གནད་དོན་གུ་ཞིབ་འཚོལ་ཅིག་འབདཝ་ད་ལན་རྐྱབ་མི་ཚུ་གི་གྲས་ལས་བརྒྱ་ཆ་89གིས་ཁོང་ཆ་ཁྱབ་དགོངསམ་ཞུ་དགོ་མི་དེ་དོན་དག་གཙོ་བོ་ར་མེགསི་ཟེར་སླབ་མི་Managing for Excellence ཟེར་མི་ལམ་ལུགས་དེ་ཨིནམ་སྦེ་བཤད་དེ་ཡོད་ཟེར་ཨིན་མས། སློབ་གྲྭ་ནང་ཨིན་རུང་ར་ཏེ་ཁོང་10དེ་ཅིག་ལུས་སྦེ་ཡོད་པ་ཅིན་མེགསི་མོ་ཌི་རེ་ཤཱན་གྱིས་ཨ་ནི་འདི་འབད་ར་འབད་དགོ་པས་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་བརྒྱ་ཆ་3ལས་བརྒྱ་ཆ་5ཚུན་ཚོད་ཁོང་ཚུ་གིས་རྩིས་ཕབ་སྟེ་གིས་སྦེ་ཨ་ནེམ་ཅིག་ནང་འདི་ནིཌ་ཨིམ་པུརུབ་མེནཊ་འདི་ཚུད་ར་ཚུད་དགོ་པས་ཨིན་མས་ལགས། ཨ་ནི་སྦེ་འབད་འབདཝ་ད་ལུ་ཏེ་ཁོང་ག་དེམ་ཅིག་སྦེ་ཕར་ནིཌ་ཨིམ་པུརུབ་མེནཊ་ཚུད་པ་ཅིན་ལ་ལུ་ཅིག་འདི་ད་ལཱ་ལེགས་ཤོམ་འབད་རུང་ར་སུ་པར་ཝའི་ཛར་དང་ཨ་ནི་ཚུ་གིས་ཁོང་ཚུ་གིས་ད་ལྟ་རྟོག་པ་འདི་ཚུ་གིས་ད་ཡང་དགའཝ་དང་མ་དགའཝ་སྦེ་བསྟན་ཏེ་ཡང་འོང་། ཨིན་རུང་ཁོ་གིས་ཞུ་མི་ནང་ཞི་གཡོག་སྒྲིང་སྒྲི་བཟོ་ནིའི་དོན་ལས་མེགསི་གི་ལམ་ལུགས་དང་ངོ་རྐྱང་གི་ལཱ་འཁུར་ལམ་ལུགས་ཚུ་དགོ་པས་ཟེར་ཨིན་མས། ད་རེས་ལས་སྡེ་ཚུ་ནང་བཀོད་ཁྱབ་དང་P1གི་གནས་རིམ་ནང་ཡོད་མི་བརྒྱ་ཆ་5དང་སྤྱིར་བཏང་ཞི་གཡོགཔ་བརྒྱ་ཆ་3PMEཟེར་མི་དབྱེ་ཁག་ནང་བཞག་དགོཔ་སྦེ་ཡོདཔ་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་ནང་ལམ་ལུགས་དེ་ནང་Partially Meets Expectations ཟེར་མི་PMEདབྱེ་ཁག་དེ་མེདཔ་སྦེ་བཟོ་དགོཔ་སྦེ་ཞུ་ཡི། ཚོགས་ཆུང་གིས་ཞིབ་འཚོལ་འབདཝ་ད་དབྱེ་ཁག་དེ་ནང་བཞག་མི་དེ་གིས་ཞི་གཡོགཔ་ཚུ་གི་ནང་དོག་སྟབས་མ་བདེཝ་ཐོན་དོ་ཡོདཔ་མ་ཚད་མཉམ་འབྲེལ་མེད་པའི་ཁར་བསམ་སྤྱོད་ག་ནོར་ཐོན་དོ་ཡོདཔ་སྦེ་ཨིན་མས། དེ་གུ་གྲོས་འདེབས་ནང་Meeting Expectations དང་Good ཟེར་མི་དབྱེ་ཁག་ནང་ཚུད་མི་ཚུ་གིས་ལཱ་དང་ལས་རིམ་ཚུ་Exceeding Expectation དང་Very Good ཟེར་མི་དབྱེ་ཁག་ནང་ཚུད་མི་ཚུ་གིས་འབད་འོང་ཟེར་ཞིནམ་ལས་ལས་རིམ་ཚུ་ནང་གྲལ་ཁར་གཏོགས་མི་བཏུབ་པས་ཟེར་ཨིན་མས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མེགསི་ཟེར་མི་ལམ་ལུགས་བསྐྱར་ཞིབ་ཀྱི་གྲོས་དོན་གུ་ཁོང་རའི་བསམ་འཆར་ཚུ་ཞུ་ཡོདཔ་ཨིན། EX ལེ་བཱལ་དང་P ལེ་བཱལ་དེ་ཚུ་ལོ་གཅིག་གི་སྔོན་མ་ཨའུཊ་སི་ཊེན་ཌིང་། དེ་ལས་ལོ་གཉིས་པ་ནང་ལུ་PME ནང་ལུ་ཚུད་འབད་མི་གསར་ཤོག་ནང་ཕར་ཐོན་ཏེ་འདུག་ལགས། ད་ཨ་ནི་དེ་ཚུ་ལོ་གཅིག་ནང་ལུ་ཨའུཊ་སི་ཊེན་ཌིང་མེད་མི་ནི་ལོ་གཉིས་པ་ནང་ལུ་གླིང་གི་བབ་སྦེ་མར་དེ་མི་འབྱུང་འོང་མེན་ན་ལགས། ཕྱག་ལཱ་མཛད་མཛདཔ་ལས་བརྟེན་ཏེ་ཨའུཊ་སི་ཊེན་ཌིང་སྦེ་ཐོན་ཐོནམ་མས། གླིང་འགྱུར་སྦེ་དེ་མི་འབྱུང་འོང་ལགས། ཏེ་གླིང་འགྱུར་སྦེ་འགྱོ་བ་ཅིན་ཏེ་ང་བཅས་ར་གི་སིསི་ཊེམ་འདི་ནང་ལུ་སྐྱོན་ཅིག་མེད་ག་ཟེར། Partially meeting expectation ལུ་ཨ་ནི་འདི་མ་པ་མེདཔ་སྦེ་བཟོ་ནི་མེན་མས། ཏེ་བརྒྱ་ཆ་འབད་བ་ཅིན་ཨ་ཙི་ཅིག་ཕབ་གནང་པ་ཅིན་མི་བཏུབ་ག་ཟེར། ཅིག་འབད་བ་ཅིན་ནཱ་ཨེག་ཛི་ཀིའུ་ཊིབ་P1 and above གི་འདི་ཏེ་5% བཏོན་དགོཔ་སྦེ་ཨིན་མས་པ་ལགས། ཏེ་མདོ་ཆེན་ལྷན་ཁག་ཅིག་ལུ་མདོ་ཆེན་ལྔ་ཡོད་པ་ཅིན་ཏེ་གཅིག་བཏོན་ན་བཏོན་དགོ་པས་ཟེར་ཞུ་ནི་ལགས། དེ་དང་འདྲ་བར་སྟབས་མ་བདེཝ་སྦོམ་ཨ་ནཱ་ལུ་ཐོན་མས་ཟེར་ཞུ་ནི་ལགས། ཨ་ནི་འབད་ནི་གིས་ཏེ་ཨ་ཙི་བརྒྱ་ཆ་5མེན་མས། ཏེ་བརྒྱ་ཆ་ཨ་ཙི་ཅིག་ཉུང་ཤོས་ཅིག་སྦེ་ཨ་ནི་ཅིག་གཉིས་སྦེ་འབད་རུང་ཏེ་སྟབས་མ་བདེ་ཨ་ནི་ཅིག་ཏེ་འབད་བ་ཅིན་ག་དེ་སྦེ་དྲག་ག་ཟེར་ག་དེ་སྦེ་བསམ་ག་ཟེར་ཞུ་ནི་ལགས། ང་གིས་འབད་བ་ཅིན་རོགས་ལམ་ལུགས་ནང་ལུ་PME འདི་དགོ་ཟེར་ད་ཞི་གཡོགཔ་30000ལྷགཔ་ཅིག་འདུག། ཨ་ནི་འབདཝ་ད་ལུ་ག་ར་ཚགས་ཁར་ཚུད་མི་འདི་མི་འོང་པ་ལགས། ད་དྲང་བདེན་ར་ཞུ་དགོ་ལགས། ཏེ་ལ་ལུ་རོགས་མ་པ་ལས་ར་འགོ་དཔོན་གྱིས་སླབ་ད་ཉན་མ་བཏུབ་ལགས། ཏེ་ཚགས་ཁར་མ་ཚུད་འབད་མི་འདི་ཚུ་འདི་ཏེ་རོགས་PME ནང་བཙུགས་དགོཔ་སྦེ་ཐོན་འོང་ལགས། ཨ་ནི་གི་བདག་དབང་འདི་རང་རང་སོ་སོ་གི་རོགས་ཁེ་དབང་འདི་ལས་ཁུངས་དང་ཨ་ནི་ཚུ་ནང་ལས་ཕར་བཞག་ཞིནམ་ལས་ཏེ་ཁོང་ར་གིས་ཨིན་ཅི་མིན་ཅི་བཙུགས་ན་མ་བཙུགས་ན་གདམ་ཁ་འདི་རོགས་ཁོང་ར་ལུ་ཕུལ་སྦེ་དུས་ཅི་གི་ལོ་ནང་ལུ་ག་ར་ཚགས་ཁར་ཚུད་ཏོག་ཏོ་འབད་བ་ཅིན་PME ནང་ཅིག་ཡང་མི་འཐོན་ལགས། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གྲོས་འདེབས་ཁག་གསུམ་ཕུལ་མི་ཚུ་ཡང་འཐུས་མི་40གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ད་འཐུས་མི་གཅིག་རྐྱངམ་ཅིག་འཛེམ་སྡོད་ནུག། ད་ལས་ཕར་གྲོས་འདེབས་ཚུ་ལྷན་རྒྱས་གཞུང་ཚོགས་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་གསལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནུག། འབྲུག་དང་ཐའི་ལེནཌ་གྱི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་ཞི་གཡོག་པའི་གི་གྲུབ་འབྲས་འཛིན་སྐྱོང་གི་ལམ་ལུགས་ནང་Partially Meets Expectations ཟེར་མི་དབྱེ་ཁག་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་21གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ས་དང་བ་དན་ནུབ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་ད་ང་བཅས་ར་ད་རྫོང་ཁ་དང་འབྲེལ་བའི་གི་གནད་དོན་གུ་ལུ་གྲོས་བསྡུར་གྱི་ལས་རིམ་ཅིག་དངོས་མཐོང་སྦེ་ཕུལ་འོང་། ག་ར་གིས་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་དེ་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་དེ་ཁག་འབག་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་དེ་ཁག་འབག་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབག་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་17170883དང་77190119། དེ་ལས་ཐད་ཀར་ཨང་10339གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་17690728། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311་དང་@soul_cosmetics_love་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་དྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་དྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོ་གི་དྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུས་ཆེན་དང་འབྲེལ་བའི་སྐྱིན་འགྲུལ་ཚུ་ལུ་ཞབས་ཏོག་དེ་གི་ཐོབ་ལམ་མེད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་11་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22་ཀྱི་རིང་ཏི་རུ་དངུལ་ཀྲམ་150,000་སྦེ་འཁྱིད་ནི་དང་ཉིནམ་18་ཀྱི་རིང་ལུ་ཏི་རུ་དངུལ་ཀྲམ་178,000་སྦེ་སྤྱི་ཟླ་7་པའི་སྤྱི་ཚེས་16་ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་8་པ་དང་11་པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888་དང་ཝཊསི་ཨེཔ་ཨང་77888598་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023་སྤྱི་ཟླ་12་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42་ལས་60་གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེམ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་འདི་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་འདི་ཁག་འབགཔ་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་འདི་ཁག་འབགཔ་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབགཔ་ཐོག་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10་གི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་17170883་དང་77190119་དེ་ལས་ཐད་ཀར་ཨང་10390་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་17690428། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དང་ཤ་ཅིག་ཁ་ལས་ར་རྫོང་ཁ་ང་བཅས་རྒྱལ་ཡོངས་སྐད་ཡིག་དང་འབྲེལ་བའི་གི་ལས་རིམ་འདི་ཚུ་འགོ་འདྲེན་འཐབ་ཕུལ་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྫོང་ཁ་འདི་ལག་ལེན་འཐབ་དགོ་དར་ཁྱབ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་འདི་ཧེ་མ་གི་གནས་སྟངས་ག་དེ་སྦེ་འདུག་ག། ད་རེས་གནས་སྟངས་ལག་ལེན་དང་དར་ཁྱབ་ཀྱི་རིམ་པ་ཚུ་ནང་ལུ་གནས་སྟངས་ག་དེ་སྦེ་འགྱུར་བ་འགྱོ་སྟེ་ཡོད་ག། བསྒྱུར་བཅོས་འདི་ད་ལས་ཕར་ཐེབས་སྦེ་འགྱོ་དགོ་པ་ཅིན་འཕྲུལ་རིག་གི་ཐོག་ལས་བསྒྱུར་བཅོས་བཏང་ནི་གི་ལམ་འདི་ཚུ་གནས་སྐབས་ཐབས་ཤེས་དང་རིག་པ་གསརཔ་བཏོན་ཏེ་གི་སྦེ་ག་དེ་སྦེ་འབད་དགོ་ག་ཚུ་ལུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། དེ་གི་དོན་ལུ་དང་པ་ར་ང་རའི་གི་སྐུ་མགྲོན་འདི་ནཱ་གཡོན་ཁ་ཐུག་ལས་སྦེ་ངོ་སྤྲོད་ཕུལ་གེ་ཟེར། དང་པ་ར་ནཱ་སློབ་དཔོན་ཀུན་ལེགས་ཚེ་རིང་ཁོ་ར་བཟུམ་ཅིག་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལེག་ཅར་ར་སྦེ་ཕྱག་ཞུཝ་ཨིན་པས་ཟེར། ད་རིས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ཏེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་མཐར་ཕྱིན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་འཕྲུལ་རིག་དང་འབྲེལ་བའི་གི་དཔེ་ཁང་ཅིག་གཞི་བཙུགས་འབད་དེ་གི་སྦེ་ཨེ་ཌུ་ཀེར་གྱི་ཁ་ཐུག་ལས་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ད་རིས་ངོ་ཚབ་སྦེ་ནཱ་བཅའ་མར་གཏོགསཔ་ཨིན་ཟེར། འཕྲུལ་རིག་གི་ངོ་ཚབ་སྦེ་ཨིན་པའི་ཁར་ལུ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཨིན་ཟེར། བཀའ་དྲིན་ཆེ་ལགས། ད་རིས་ནཱ་བྱོན་གནང་མི་ལུ། དེ་བཟུམ་སྦེ་ར་གཅིག་འདི་ང་བཅས་ཨའི་བི་ཨེསི་གི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན་ནཱ་བྱོན་ཏེ་གི་སྦེ་ཡོད་ཟེར། ད་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ནཱ་ནི་ཏེ་རྫོང་ཁ་གི་ཁྱད་ཆོས་ཀྱི་ཁ་ཐུག་ལས་འབད་བ་ཅིན་སློབ་དཔོན་ཀུན་ལེགས་ང་ར་གིས་ཞུ་བ་ཕུལ་བཞིན་དུ་ནཱ་གསུམ་གྱིས་ད་རིས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ནཱ་སློབ་དཔོན་ལས་སྦེ་འགོ་བཙུགས་དགོ་ནི་མས་ལགས། ཧེ་མ་དང་ད་རིས་ཀྱི་བར་ན་ང་བཅས་ར་རྫོང་ཁ་གི་ལག་ལེན་འབད་རུང་དར་ཁྱབ་ཀྱི་གནས་སྟངས་ཚུ་ནང་ལུ་འགྱུར་བ་ཅིག་ག་ཅི་དང་ག་ཅི་ར་འོང་སྟེ་ཡོད་ག་ཟེར་མི་ཅིག་དང་པ་ར་ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ལགས་སོ། བཀའ་དྲིན་ཆེ་ལགས། དང་པ་ར་ནཱ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་གི་ལན་འདི་ད་ཕྲང་སྟེ་ཞུ་བ་ཅིན་ཕྲང་སྟེ་བཟོ་ལྟ་ར་ཨ་ནི་ཤོབ་མེན་པར་ཕྲང་སྟེ་ཞུ་ནི་གི་ལོ་རྒྱུས་སྦེ་མེན་ལགས། ཏེ་ཕར་དང་ཚུར་ལས་བཀོ་སྟེ་མེན་པར་ཕྲང་སྟེ་སྦེ་ཞུ་བ་ཅིན་ཧེ་མ་དང་ད་རེས་ཀྱི་བར་ན་ལུ་རྫོང་ཁ་གི་ད་ཨ་ནི་ཁྱབ་ཆེ་བའི་གི་ཁྱད་པར་འདི་གནམ་མེད་ས་མེད་སྦོམ་སྦེ་ར་འདུག་ལགས། ད་ཧེ་མ་ང་བཅས་ཀྱིས་ཤེསཔ་ཅིག་ག་འདི་ད་ཁྲོམ་ཚོགས་ནང་ལས་ཕར་སྡོད་མི་ལྷག་པར་དུ་ནཱ་ནུབ་ཕྱོགས་ཁ་ཐུག་སྡོད་མི་འདི་ཚུ་གིས་མ་གཏོགས་ཏེ་གཞན་ཁ་ལས་ཕར་འདི་ཏེ་ད་ལྷག་པར་དུ་ས་གནས་མཐའ་ཟུར་ལས་ཕར་འདི་གནམ་མེད་ས་མེད་རྫོང་ཁ་གི་དར་ཁྱབ་གནམ་མེད་ས་མེད་མིན་ནུག། སླབ་ཚུགས་མི་གནམ་མེད་ས་མེད་མིན་འདུག། འབྲི་ནི་ལྷག་ནི་འདི་ཕར་སྦེ་བཞག། དེ་ལས་ད་ཉན་འདི་གིས་སྦེ་ཧ་གོ་མི་གནམ་མེད་ས་མེད་ཉུང་དྲགས། ད་ད་ལྟོ་གི་དུས་ཚོད་གུ་འབད་བ་ཅིན་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ག་ར་ནང་ལུ་ད་སླབ་ནི་དང་ཉན་ནི་གི་ཐད་ཁར་ལྷོདཔ་ད་འདི་ཡོདཔ་ཅིག་ང་བཅས་ར་འབྲུག་པའི་མི་ག་ར་གིས་ར་ཏེ་འབད་མ་ཚུགསཔ་མིན་ནུག་ཟེར་དེ་སྦེ་མནོཝ་མས་ལགས། ཏེ་ཨིན་རུང་ད་ནེམ་དང་པ་ར་སླབ་ནི་དང་ཉན་ནི་ནང་ལུ་ཡང་ད་ཕར་སྒྲ་དག་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ཉམས་ཆག་ཤོར་ཏེ་ཟེར། ཏེ་ལྷག་པར་དུ་འབྲི་ནི་དང་ལྷག་ནི་གི་ཐད་ཁར་ལྷོདཔ་ད་འདི་ཏེ་གནམ་མེད་ས་མེད་ཐབས་ཆག་སྦེ་ར་འགྱོ་དེས་ཟེར་ལགས། ཏེ་ཨ་ནི་ཚུ་ང་ར་གིས་ཨ་ནི་སྦེ་བལྟཝ་ད་གཅིག་འདི་སླབ་མི་ཉུངམ་ད་ལུ་ཉན་མི་ཉུང་། ཉན་མི་གིས་སྤྲོ་བ་བསྐྱེད་མ་ཉནམ་ད་ལུ་སླབ་མི་ཡང་ཉུང་། དེ་ལས་ག་ར་རྟེན་ཅིང་འབྲེལ་འབྱུང་སྦེ། དེ་བཟུམ་སྦེ་འབྲི་མི་ཉུངམ་ད་ལུ་ལྷག་མི་ཡང་ཉུང་། ལྷག་མི་སྤྲོ་བ་བསྐྱེད་ལྷག་མི་མེདཔ་ད་ལུ་ཏེ་འབྲི་མི་ཡང་སྒྱིད་ལུག་སྟེ་འབྲི་མི་ཡང་ཉུང་སྦེ་སྦེ་ཨ་ནི་སྦེ་འགྱོཝ་མེན་ན་ཟེར་མནོ་དོ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་རྫོང་ཁ་དར་ཁྱབ་དང་ལག་ལེན་གོང་འཕེལ་ནང་ལུ་དཀའ་ངལ་འདུག་ཟེརཝ་ད་ལུ་དེ་ཚུ་བཅོ་ཁ་རྐྱབ་དགོ་ནི་ཅིག་འདི་ད་རེས་འཕྲུལ་རིག་གི་གནམ་ལངས་འབདཝ་ད་འཕྲུལ་རིག་གི་ཐོག་ལས་ཨིན་པས་ཟེར་ལོ་རྒྱུས་ཚུ་དེ་སྦེ་ར་དར་ཁྱབ་འགྱོཝ་ཨིན་པས་ཟེར། ད་རེས་ང་ར་འཕྲུལ་རིག་གི་ཁ་ཐུག་ལས་སྐུ་མགྲོན་གཉིས་ཐོབ་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། ད་ད་རེས་མ་གཞི་བརྡ་དོན་འཕྲུལ་རིག་དང་འབྲེལ་བའི་གི་དཔེ་ཁང་སྦྱོང་བརྡར་དཔེ་ཁང་ཅིག་གིས་རྫོང་ཁ་དང་འབྲེལ་བའི་གི་འགུལ་བརྙན་འདི་ཚུ་བཟོ་སྟེ་གི་སྦེ་རྫོང་ཁ་དར་ཁྱབ་དང་ལག་ལེན་ནང་ལུ་གཙོ་བོ་བཏོནམ་མས་ཟེརཝ་ད་ལུ་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར། ལགས་སོ་ལགས། དང་པ་ར་ནཱ་སློབ་དཔོན་ལུ་ད་རེས་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཏེ་དེ་བཟུམ་མའི་གི་གོ་སྐབས་གནང་མི་ལུ་ང་དང་ང་རའི་ཆ་རོགས་ཏེ་མར་ཡིག་ཚང་ནང་ལུ་ལཱ་འབད་མི་ཆ་རོགས་ཚུ་ག་ར་གི་ཁ་ཐུག་ལས་ཏེ་གཞན་དང་མ་འདྲ་བའི་གི་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་སྦེ་ཁྱེད་ལས་ཚུ་ར་གིས་གསུང་དོ་བཟུམ་སྦེ་ར་ལགས། ཏེ་མ་པ་སྤྱིར་བཏང་ལུ་ཏེ་ང་བཅས་ཀྱི་རྫོང་ཁག་སླབ་ནི་གི་ཐད་ལས་འབད་རུང་ཡང་ད་མི་སེར་མང་ཤོས་ཟེར་ཅིག་གིས་མ་པ་འབད་ཚུགས་པས་མཁྱེན་མཁྱེན་པས་ལགས། ཏེ་ད་རེས་ཀྱི་གནས་སྟངས་འདི་ག་བཟུམ་ཅིག་གུ་ལུ་འདུག་ཟེར་བ་ཅིན་ཏེ་ང་བཅས་འབད་རུང་ཡང་ད་ཨ་ནི་བཟུམ་སྦེ་གློག་བརྙན་རེ་བཟོ་འགུལ་བརྙན་རེ་བཟོ་དེ་ལས་འཕྲུལ་རིག་གི་ལཱ་འབད་བའི་གི་ནམ་དུས་ལུ་ལགས་ད་རེས་ནངས་པ་ཏེ་སྤྱིར་བཏང་འདི་ད་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་དཀའ་ངལ་ཅིག་འདི་མ་མཐོང་ལགས། ང་ར་གིས་འབད་བ་ཅིན། དེ་འབདཝ་ད་ལུ་ང་བཅས་ཀྱིས་ད་ན་གཞོན་ཨ་ལུ་ཆུང་ཀུ་གི་ནང་ལས་སྦེ་ང་བཅས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་ལགས། ཏེ་ད་རེས་ནངས་པ་ད་ཡོངས་འབྲེལ་གྱི་ཐོག་ལས་སྦེ་སྨོ་ལགས། བརྒྱུད་འཕྲིན་གྱི་ཐོག་ལས་སྦེ་ཡུ་ཊུབ་ཟེར་ནི་མེད། ད་ཀོ་ཀོ་མེ་ལོན་ཟེར་མི་འདི་ནཱ་གིས་གོ་ཡང་གོ་འོང་གསན་ཡང་གསན་སོང་ལགས། ད་གནམ་མེད་ས་མེད་ཀྱི་ཨིང་སྐད་ཀྱི་ཐོག་ལས་སྦེ་ད་ང་བཅས་ཨ་ལུ་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཀྱི་ནང་དོན་གཞན་དང་མ་འདྲཝ་སྦེ་ར་གཟིགསཔ་མས་པ་ལགས། ཟེར་ཨ་ནི་འབདཝ་ད་ལུ་ང་བཅས་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་བལྟ་བ་ཅིན་ལགས། ད་ཨ་ལུ་ཆུང་ཀུ་ཟེར་རུང་ལོ་ 2 ལོ་ 3 ལོ་ 4 5 དེ་ལས་ད་ཨ་ཙི་ཙི་ཡར་སློབ་གྲྭ་ནང་ལུ་འགྱོ་མི་འབད་བ་ཅིན་སློབ་གསར་ལོ་རིམ་ལས་འགོ་བཙུགས་ཏེ་སྦེ་སློབ་རིམ་དྲུག་པ་ཚུན་ཚོད་ཀྱི་འགྱོ་མི་གི་ནང་ལུ་ཨ་ནི་སྦེ་བལྟ་འབད་བ་ཅིན་ཏེ་ང་བཅས་ཀྱི་ད་ན་གཞོན་ཨ་ལུ་ཆུང་ཀུ་ཚུ་གིས་འབདན་ཨ་ནི་རྫོང་ཁ་འདི་འབདན་ཏེ་ཨ་ཙི་ཙི་སླབ་མ་ཚུགས་པའི་དཀའ་ངལ་ཅིག་ང་ར་གིས་ཨ་ནི་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ཤེས་རིག་ཡོན་ཏན་གྱི་ཐད་ལས་འབད་རུང་འདྲ་རིག་རྩལ་གྱི་ཐད་ལས་འབད་རུང་འདྲ་ད་ལཱ་འབད་ནི་གི་ཐད་ལས་འབད་རུང་འདྲ་ང་བཅས་ཅིག་དང་མ་འདྲ་བའི་གི་སྦེ་ཡར་རྒྱས་གོང་འཕེལ་སྦོམ་སྦེ་གཏང་དགོ་པ་ཅིན་ད་ང་བཅས་འཕྲུལ་རིག་འདི་ཨིན་ཅི་མིན་ཅི་ལག་ལེན་འཐབ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁ་འདི་ང་བཅས་ར་གི་ད་སློབ་ཁང་ནང་ལས་ཕར་སྦེ་སློབ་གྲྭ་ནང་ལས་ཕར་སྦེ་ད་ང་བཅས་རྫོང་ཁ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་ད་སློབ་གྲྭ་ནང་ལུ་དགོ་པའི་གི་ད་ངེས་པར་མཁོ་བའི་གི་རྫོང་ཁ་འདི་རོགས་མ་བཏུབ་བཏུབ་སྦེ་ཞིནམ་ད་བཏུབ་སྦེ་ད་དཔེ་ཆ་ཡང་སྟོནམ་མས། ད་ང་ར་གིས་མཐོང་ཡང་མཐོང་ཡི། ཏེ་ང་ར་གི་ད་ཨ་ལུ་འབད་རུང་ད་ཨ་ལུ་གཉིས་དེ་ཅིག་ཡོད་ལགས། ཏེ་སློབ་གྲྭ་ནང་ལུ་འགྱོ་མི་ང་ར་གིས་ག་དེམ་ཅིག་ཤེས་ལགས། དེ་འབདཝ་ལུ་ད་ང་བཅས་ཏེ་ཕམ་ཚུ་གི་ཁ་ཐུག་ལས་ད་ང་བཅས་བཟུམ་རྒན་ཤོས་ཚུ་གི་ཁ་ཐུག་ལས་ད་སྒེར་ཟེར་ནི་མེད། ང་བཅས་གཞུང་གཡོག་རྐྱབ་མི་ཟེར་མི་མེད། ད་ག་རའི་ཁ་ཐུག་ལས་ད་ང་བཅས་ར་གི་རྫོང་ཁག་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་རྒྱལ་ཡོངས་ཀྱི་ཁ་སྐད་ཅིག་སྦེ་འབདཝ་ད་ལུ་ད་ད་ལྟོ་གི་དེང་སང་གི་དུས་ལུ་ད་ང་བཅས་འཕྲུལ་རིག་གི་ཐོག་ལས་འབད་རུང་འདྲ་འགྲུལ་འཕྲིན་གྱི་ཐོག་ལས་ཀྱི་འབད་རུང་འདྲ་ཡོངས་འབྲེལ་གྱི་ཐོག་ལས་འབད་རུང་འདྲ་ད་ད་ལྟོ་གི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་ད་ཨ་ཙི་ཙི་རྫོང་ཁ་སླབ་ནི་གི་ནང་ལུ་ཨ་ཙི་ལཱ་ཁག་ཅིག། དེ་ལས་འབྲི་ནི་གི་ཐད་ལས་འབད་རུང་ཨ་ཙི་ལཱ་ཁག་ཅིག། ཏེ་མ་པ་ནི་ནི་འདི་ལཱ་ཁག་ག་ཅི་མི་བཏང་ནི་ཏེ་ཨ་ལུ་གཞོནམ་མས། ཨིན་ནི་ཏེ་དེ་འབད་རུང་ང་བཅས་ཁ་ཐུག་ལས་འབད་བ་ཅིན་ཏེ་ད་ཨ་ལུ་ང་བཅས་སྐད་ཡིག་འདི་ད་རོགས་ཕྱི་གླིངཔ་ཚུ་གིས་ཕར་རོགས་ཞིབ་འཚོལ་པ་ཚུ་གིས་ཨ་ནི་སྦེ་གསུངམ་མས་པ་ལགས། ད་ང་བཅས་ཨིང་སྐད་ནང་ལུ་ཅིག་མ་དར་ཊང་ཟེར་མས་པ་ལགས། ཏེ་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ང་བཅས་ཀྱི་རྫོང་ཁ་འདི་ད་ང་བཅས་ར་གི་ཁ་སྐད་བཟུམ་ཅིག་སྦེ་ཡར་སོ་བས་ལགས། ཏེ་ང་བཅས་ཀྱི་ད་ང་བཅས་མི་ངོམ་ག་འབད་དེ་གི་འབད་རུང་ཁ་སྐད་འདི་ང་བཅས་ཆུང་སྒང་ལས་ར་སྦེ་ད་ཨ་ལུ་ན་གཞོན་ལུ་ང་བཅས་ངོ་སྤྲོད་འབད་དགོ་ཟེར་མས་པ་ལགས། ཏེ་ཨ་ནི་འདི་གོ་སྐབས་འདི་ང་བཅས་ཀྱིས་འཇུ་སོང་པ་ཅིན་ཏེ་ང་བཅས་ཀྱི་ད་ལྟོ་ཨ་ལུ་ཆུང་ཀུ་ཚུ་སྡོད་མི་ཚུ་གིས་ཏེ་སློབ་གསར་ལོ་རིམ་ལས་སློབ་རིམ་དྲུག་པ་ཚུན་ཚོད་འགྱོ་མི་ཚུ་གིས་ད་ང་བཅས་ཀྱིས་མར་ཆུང་ཀུ་སྒང་ལས་ར་ད་རྫོང་ཁ་གི་ཁ་སྐད་འདི་ལེགས་ཤོམ་སྦེ་ཞིནམ་ད་ཏོག་ཏོ་སྦེ་ང་བཅས་ཀྱིས་ངོ་སྤྲོད་འདི་འབད་མ་ཚུགས་པ་ཅིན་ཏེ་ཡར་ཡར་འགྱོ་བའི་སྒང་ལས་ཏེ་ང་བཅས་རྫོང་ཁ་སླབ་ནི་ཅིག་ལས་འགོ་བཙུགས་ཏེ་སྒྲ་གི་ཐད་ལས་འབད་རུང་ང་བཅས་ཨིང་སྐད་ནང་ལུ་པོ་རོ་ནན་སི་ཨེ་ཤཱན་ཞུ་མི་འོང་ལགས། སོ་ཨ་ནི་ཚུ་ཨ་ཙི་ཙི་ལེགས་ཤོམ་མི་འགྱོ་ཟེར། ཏེ་དེ་འབདཝ་ལས་བརྟེན་ཏེ་ད་ཞུ་དགོ་མི་གི་འདི་དམིགས་ཡུལ་འདི་ལགས་ར་ལགས། ད་ང་བཅས་ཀྱི་ད་དེང་སང་གི་དུས་ལུ་ད་ད་ཅི་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལྷབ་སྦྱང་ཅིག་འབད་ནི་གི་ཐད་ལས་འབད་རུང་རིག་རྩལ་ཅིག་ཡར་རྒྱས་གཏང་ནི་གི་ཐད་ལས་ཀྱི་འབད་རུང་ད་ཨ་ནི་སྦེ་ལཱ་ཅིག་འབད་ནི་གི་ཐད་ལས་འབད་རུང་ང་བཅས་ཀྱི་འཕྲུལ་རིག་འདི་ར་ལག་ལེན་འཐབ་དགོ་པས་ལགས། ཏེ་ད་ལྟོ་བཟུམ་འབད་བ་ཅིན་ང་བཅས་ཨའི་བི་ཨེསི་གི་དགོངས་འགྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་མི་མང་ཤོས་ཅིག་གིས་ང་བཅས་ལུ་རྒྱབ་སྐྱོར་ཡང་གནང་ཡི། ཏེ་ནཱ་བཟུམ་སྦེ་ད་འབྲུག་རྒྱང་བསྒྲགས་ལས་འཛིན་ཟེར་ནི་མེད། ང་བཅས་ཀུན་གསལ་ཟེར་ནི་མེད། ད་མང་ཤོས་ཅིག་གིས་ང་བཅས་ལུ་ད་ལྟོ་ཏེ་ཨ་ནི་སྦེ་གོ་སྐབས་ཡང་གནང་རྒྱབ་སྐྱོར་ཡང་གནང་སྦེ་ཏེ་ད་ལྟོ་བཟུམ་ཅིག་གི་ཐད་ལས་འབད་བ་ཅིན་ང་བཅས་ཨ་ལུ་ཆུང་ཀུ་ཚུ་ལུ་དམིགས་ཏེ་གིས་སྦེ་ཏེ་ད་ཁ་གིས་འབད་ས་ཨ་ལུ་ཆུང་ཀུ་ཚུ་ཞུ་ཡི་ལགས། ཏེ་ང་བཅས་ར་བཟུམ་རྒན་ཤོས་ཕམ་ག་ར་གིས་ད་སྤྱོད་ཚུགས་པའི་གི་ད་ནང་དོན་ཚུ་གཅིག་དང་མ་འདྲ་བའི་གི་ནང་དོན་ཚུ་ད་ཨ་ལུ་ཆུང་ཀུ་སྤྲོ་ལུ་ཅིག་ལས་འགོ་བཙུགས་ཏེ་གིས་སྦེ་ད་སྒྲ་དང་བཅས་ལྷག་ཐུབ་པའི་གི་ང་བཅས་ར་གི་གློག་བརྙན་དེ་ལས་སྲུང་ཐུང་ཀུ་འདི་ཚུ་དེ་ལས་དེ་མ་ཚད་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཨ་ལུ་ཚུ་གིས་རྩེདམོ་རྩེ་ནི་གི་དོན་ལས་སྦེ་ད་ང་བཅས་ཀྱིས་ད་ལྟོ་ཨ་ལུ་ཚུ་གི་དོན་ལས་སྦེ་ཨ་ནི་སྦེ་དམིགས་ཏེ་གིས་སྦེ་ཨེ་ཌུ་ཀེར་ཟེར་མི་གི་ད་གློག་ཀླད་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། འཕྲུལ་རིག་གི་ཐོག་ལས་དར་ཁྱབ་བཏང་བའི་ཁར་ལག་ལེན་འཐབ་ནི་སྟབས་བདེ་ཏོག་ཏོ་བཟོ་བའི་གི་དམིགས་ཡུལ་ཅིག་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ནཱ་གི་འཕྲོ་ནེམ་འདི་གིས་སྦེ་ར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་སྒེར་གྱི་སྤེལ་ཁང་ཅིག་ཨིན་པས་ལགས། འཕྲུལ་རིག་དང་འབྲེལ་བའི་གི་སྤེལ་ཁང་ཅིག་གིས་ང་བཅས་ར་རྫོང་ཁ་དར་ཁྱབ་དང་ལག་ལེན་ནང་ལུ་ཨ་ནི་སྦེ་གཙོ་བོ་བཏོན་ཏེ་གིས་སྦེ་གནང་མི་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ང་ར་གི་དོགས་པ་འདི་ དེ་ཐད་རི་བ་རི་ར་ང་བཅས་རྫོང་ཁག་ལུ་ཤ་ཚ་སྟེ་གི་སྦེ་འབདཝ་ཨིན་ན་སྨོ་ཟེར། དེ་ཚོང་འབྲེལ་གྱི་དབང་ལུ་ཚོང་གི་གོ་སྐབས་ཀྱི་དབང་ལུ་ཐལ་ཏེ་གི་སྦེ་དེ་ལུ་སྟབས་བདེཝ་དང་མ་བདེ་བའི་གི་ཉེན་ཁ་རེ་མི་འབྱུང་ག་ཟེར་བའི་གི་དོགས་པ་རེ་ཆགས་ནི་ཨིན་པས་ལགས། ང་ར་བཟུམ་ཅིག་འབད་རུང་དོགས་པ་འདི་ཆགསཔ་མས་ཟེར། དེ་ཅིག་ག་ཅི་ཟེར་ནི། ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་ང་བཅས་ནཱ་འབོ་སྦེ་རྒྱན་སྦེ་འབོ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ནཱ་སློབ་དཔོན་ཕུན་ཚོགས་ཀྱིས་ལན་ཞུ་བ་ཅིན་ལགས། ད་མ་པ་ཨ་ནེ་སྦེ་བལྟ་སྦེ་འབད་བ་ཅིན་འདི་ཚོང་འབྲེལ་བཟུམ་ཅིག་ཡང་མཐོང་མི་ལགས། ཏེ་ཐད་རི་བ་རི་སྦེ་ཐད་ཀྱི་ནི་གི་སྦེ་ཕར་བལྟ་ད་པ་ཅིན་འདི་འདི་ནང་ལུ་ཚོང་འབྲེལ་ཡོད་ག་ཟེར་ལགས། དེ་གིས་ཡང་ད་ཁུངས་དང་རྒྱས་པ་ཅིག་དྲི་བ་ཅིག་དཔྱད་བལྟ་བ་ཅིན་འདི་ནང་ལུ་ཚོང་འབྲེལ་གནམ་མེད་ས་མེད་ཅིག་མེད་ལགས། ཏེ་ད་ལས་ཀྱི་ལཱ་བཟུམ་སྦེ་ལཱ་བཟུམ་སྦེ་ང་བཅས་ཀྱིས་ད་རེས་ནངས་པ་འགོ་བཙུགས་བཙུགས་ཀྱི་ལཱ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་ལཱ་འབད་ནི་གི་འགོ་བཙུགས་ཡི་ལགས། ཏེ་ང་བཅས་ཀྱིས་ག་ཅི་ཅིག་མཐོང་ཡི་ཟེར་བ་ཅིན་ཏེ་ང་བཅས་ར་གི་ད་རྫོང་ཁག་འདི་ཉམས་ཏེ་ཟེར་ལགས། ཨ་ནི་བཟུམ་སྦེ་ར་ང་བཅས་ར་གི་ཤེས་ཡོན་གྱི་ནང་ལུ་སྤུས་ཚད་འདི་བྱིན་དགོ་པ་ཅིན་ཏེ་ད་རྫོང་ཁག་གི་ཐོག་ལས་བྱིན་དགོ་པ་ཅིན་ཏེ་ད་གཙོ་བོ་ར་ང་བཅས་ཀྱིས་ག་ཅི་འདི་དགོ་པས་ཟེར་བ་ཅིན་ད་རེས་ནངས་པ་གི་དེང་སང་གི་འདི་ལུ་འཕྲུལ་རིག་ཨིན་མས། ཏེ་འཕྲུལ་རིག་འདི་ལག་ལེན་འཐབ་པ་ཅིན་རྐྱངམ་ཅིག་ང་བཅས་ཀྱིས་སྤུས་ཚད་འདི་བྱིན་ཚུགས་པས་ཟེར་ལགས། ཏེ་ཨ་ནི་སྤུས་ཚད་འདི་བྱིན་ནི་གི་དོན་ལུ་འཕྲུལ་རིག་གི་ལཱ་འབདཝ་ད་ལུ་ཏེ་ཉིནམ་གཅིག་དང་གཉིས་ཟླཝ་གཅིག་དང་གཉིས་དེ་ལས་ལོ་གཅིག་དང་གཉིས་ནང་འབད་ཚུགས་པའི་གི་ལཱ་མེན་པས་ལགས། ཏེ་ང་བཅས་ར་གི་མར་ལུ་བཟུམ་ཅིག་འབད་བ་ཅིན་ཏེ་ད་འཕྲུལ་རིག་གི་ང་བཅས་ཀྱི་རིམ་ལུགས་འདི་ཚུ་བཟོ་ནི་གི་ལགས། ཏེ་ད་ཨ་ནི་ལོ་གཅིག་དང་གཉིས་ནང་ལུ་བཟོ་མི་ཚུགས་པས་ལགས། འཕྲུལ་རིག་གི་མཁས་མཆོག་སོཕཊ་ཝེར་ཨིན་ཇི་ནི་ཡར་འདི་ཚུ་ལགས། ཨ་ནི་འདི་ཚུ་ལོ་ལྔ་ལྔ་དྲུག་དྲུག་རེ་འདི་ནང་ལུ་ལཱ་འབད་དགོ་པས། དེ་ལས་འདི་ནང་ལུ་ག་ཅི་ར་འབད་རུང་ཕར་ལུ་བཙུགས་པའི་སྒང་ལས་རྒྱུན་རིང་གི་བློ་རིག་དང་རིག་པ་གི་ཕར་ལུ་ཤེས་ཡོན་འདི་ཚུ་ག་ཅི་གི་ཐད་ཁར་ལས་བཙུགས་ཏེ་འབད་རུང་ད་རྒྱུན་རིང་གི་ཐོག་ཁ་ལས་བློ་རིག་གི་ཐོག་ལས་བཙུགས་པའི་སྒང་ལས་ལོ་ལོ་སྦེ་དགོ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཏེ་ཐད་རི་བ་རི་སྦེ་ཚོང་གི་མེན་ན་ཟེར་བ་ཅིན་ཏེ་འདི་ནང་ལུ་ད་མ་དངུལ་འདི་ཨ་ཕི་ནང་ལུ་གཞི་བཙུགས་ཅིག་འབད་ཞིནམ་ལས་ཏེ་ཨ་ཕི་ནང་ལས་ཁེབ་ས་ཆུང་ཀུ་ཅིག་འདི་འོང་ར་འོང་དགོ་ལགས། ཏེ་དེ་འབདཝ་ད་ཨ་ནི་བ་ལྷག་པའི་གི་ང་བཅས་ནང་ལུ་ད་རེས་ང་བཅས་ཨེ་ཌུ་ཀེར་སི་ཀིལ་ནང་ལུ་ད་ཨའི་བི་ཨེསི་གི་ལས་སྡེ་གིས་སྦེ་ཨེ་ཌུ་ཀེར་སི་ཀིལ་ནང་ལུ་ག་ཅི་ཅིག་ཡོད་ཟེར་བ་ཅིན་ཏེ་ང་བཅས་ཀྱི་ཤེས་ཡོན་སྤེལ་ས་གི་ས་གོ་ཅིག་གོ་སྐབས་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ལཱ་འབད་མི་ང་བཅས་བརྒྱ་ལྷགཔ་ཅིག་ཡོད། ཏེ་ཨ་ནི་སྦེ་འབདཝ་ད་ལོ་དྲུག་གི་ཧེ་མ་ལས་དེ་སྦེ་ལཱ་འབད་འབད་འབདཝ་ད་ལུ་ད་ཤུལ་ལས་ཨ་ནི་བཟུམ་གོ་སྐབས་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་འདི་ཏེ་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་འདི་ད་འབད་མི་མི་འོང་ཟེར་མེན་ལགས། དེ་འབདཝ་ད་ལུ་འབད་མི་འདི་ཏེ་ལཱ་ཁག་རྐྱབ་འོང་ཟེར་ཏེ་ཕྲང་སྟེ་ར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ག་ཅི་སྦེ་ན་སླབ་པ་ཅིན་ཏེ་ད་འདི་ནང་ལུ་ད་ཅ་ཆས་ཚང་དགོ། ད་ང་བཅས་ཀྱི་ཨ་ལུ་འདི་ཚུ་འདི་ནང་ལུ་ལཱ་འབད་མི་ལོ་གཅིག་དང་གཉིས་སྦྱོང་བརྡར་འབདཝ་ཅིག་འདི་ནང་ལུ་ལཱ་འབད་ཆོགཔ་སྦེ་མིན་འདུག་ལགས། ད་ཧེ་མ་ལས་ར་ད་ལོ་བརྒྱད་བརྒྱད་དགུ་དགུ་རེ་ང་བཅས་དང་གཅིག་ཁར་ལཱ་འབད། ད་ཨ་ནི་ནང་ལུ་མཁས་མཆོག་ཚུད་ཉམས་མྱོང་ཚུད་ད་ལཱ་འབད་ཚུགསཔ་སྦེ་ཡོད་པའི་སྒང་ལས་ཏེ་ད་རེས་ང་བཅས་ཨེ་ཌུ་ཀེར་འདི་ད་འདི་གི་འབྲས་བུ་བཟུམ་ཅིག་སྦེ་སྟོནམ་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་གསལ་གནང་སྟེ་ནཱ་སློབ་དཔོན་གྱི་ལས་ལུ་ཞུ་དགོ་ནི་མས་ལགས། འཕྲུལ་རིག་གི་ཐོག་ལས་དར་ཁྱབ་བཏང་ནི་དང་དེ་ལས་མི་སྡེ་གི་ཁ་ཐུག་ལས་འབད་རུང་ན་གཞོན་ཚུ་གི་ཁ་ཐུག་ལས་འབད་རུང་གདམ་ཁ་ཅིག་ཡོད་པ་ཅིན་འདི་གནམ་མེད་ས་མེད་གནས་སྟངས་ལེགས་ཤོམ་ཅིག་སྦེ་ཐོབ་མས་ཟེར། ཨིན་དེ་གིས་སྦེ་འབད་རུང་ཕི་ནང་འདི་བཅུད་དོན་འདི་ར་ཚང་དགོ་པས་ལགས། རྫོང་ཁ་ཟེར་བའི་སྒང་ལས་སྒྲ་དང་སྤུས་དག་ཅིག་དགོ་པས་ཟེར། ག་ཅི་གི་གནས་སྟངས་ལས་འབད་རུང་ཡང་དེ་ནང་ལུ་སྐྱོན་ཆེམ་ཅིག་མེད་པར་ད་རེས་འཕྲུལ་རིག་གི་ཐོག་ལས་དར་ཁྱབ་ཤུགས་རྐྱབ་པའི་གི་ནམ་དུས་དང་བསྟུན་ཏེ་གིས་སྦེ་ར་འདི་བཅའ་ཁ་བཅོ་ཁ་ཚུ་མ་བཏུབ་བཏུབ་སྦེ་རྐྱབ། བཅུད་ག་ཅི་བཟུམ་ཅིག་ཕི་ནང་ཚང་པ་ཅིན་དེ་རྫོང་ཁ་གི་ལག་ལེན་དང་དར་ཁྱབ་ལུ་ལྷན་ཐབས་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་བཀའ་དྲིན་ཆེ་ལགས། མ་པ་ད་ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་ཏེ་ང་ར་ཧེ་མ་ལས་ར་དེ་སྦེ་རེ་བ་བསྐྱེད་དེ་ར་ཡོད། ཏེ་རེ་བ་བསྐྱེད་དོ་བཟུམ་སྦེ་ར་མ་པ་བཟོ་ནི་ཧེ་མ་ལས་མ་པ་ང་བཅས་ཨ་ནི་ཡུ་ཊུབ་དང་ཨ་ནི་ཚུ་ནང་ལུ་རྫོང་ཁ་གི་ཏེ་ལྷབ་ནི་གི་ལྷབ་སྟོན་གྱི་ཆ་ག་ཅི་ལོ་ད་ཨ་ནི་ཅ་ཆས་འདི་ཚུ་ཨ་ཙི་རེ་བཟོ་བཙུགས་བཙུགསཔ་འདུག་ལགས། ཏེ་ཨིན་རུང་ད་ད་རེས་ཀྱི་བཟུམ་ཅིག་འབད་བ་ཅིན་རུང་ནཱ་ཨའི་བི་ཨེསི་དང་ག་ཅི་ལོ་ཨེ་ཌུ་ཀེར་སི་ཀིལ་ཟེར་མས་སྨོ་ལགས། ཨ་ནི་གི་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་ཧེང་སྐལ་ར་ལེགས་ཤོམ་སྦེ་ཨ་ནི་བཟུམ་སྦེ་བཟོ་སྦེ་སྦེ་ཏེ་ང་བཅས་ཀྱི་རྫོང་ཁ་འདི་ད་གནམ་མེད་ས་མེད་དར་ཁྱབ་བཏང་ནི་ལུ་ལྷན་ཐབས་སྦོམ་སྦེ་ར་ཏེ་བྱུང་ནི་བཟུམ་སྦེ་དེ་སྦེ་ཚོརཝ་མས། ང་ར་གིས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཁོང་གི་རིམ་ལུགས་ཅིག་འདུག། ཏེ་ད་ཨ་ནི་འདི་ད་ལྟོ་འགོ་བཙུགསཔ་ཅིག་ཨིན་མས། དེ་ཚུ་ཡང་ང་ར་གིས་ཕབ་ལེན་འབད་དེ་གི་ནང་ན་ཡོད་པའི་གི་ནང་དོན་འདི་ཚུ་ཡང་ང་གིས་བལྟ་སྦེ་འབདཝ་ད་གནམ་མེད་ས་མེད་ཏེ་ང་བཅས་ར་ཨ་ལུ་འདི་ཚུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་ར་དེ་སྦེ་བཟོ་སྟེ་འདུག་ལགས། ཏེ་ཨིན་རུང་ར་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ར་ཏེ་ངེའི་ཁ་ཐུག་ལས་ང་གིས་ཏེ་ད་ལྟོ་འདི་འགོ་བཙུགས་པའི་སྒང་འབད་ནི་འདི་གིས་ག་དེ་སྦེ་ཨིན་ན་མི་ཤེས་པས། ཚ་གྱང་འདི་ང་གིས་ག་དེ་སྦེ་ཡོད་ཟེར་བ་ཅིན་ད་ཧེ་མ་འབད་བ་ཅིན་ད་མི་འདི་ཚུ་གིས་དཔེ་བལྟ་ས་འདི་ཅིག་ང་བཅས་གློག་བརྙན་རྩེད་མི་ཆ་ཁྱབ་ཨིན་མས་ལགས། དེ་ལས་ཅིག་འདི་ཞབས་ཁྲ་འཐེན་མི་ཆ་ཁྱབ་ཨིན་མས་ལགས། ག་ར་གིས་དཔེ་བལྟ་སྟེ་གིས་སྦེ་དེ་ཚུ་གི་ཤུལ་ཤུལ་བདའ་སྦེ་འགྱོ་མི་འདི། དེ་ལས་ཅིག་འདི་ང་བཅས་ར་གི་ནཱ་རྒྱང་བསྒྲགས་ནང་ལས་ཀྱི་ལས་རིམ་འདི་ཚུ་ཨིན་མས་ལགས། དེ་ལས་ཅིག་འདི་ང་བཅས་ར་ཡར་ཚོགས་ཁང་ཆེན་མོའི་ནང་གི་གསུང་གྲོས་གནང་མི་འདི་ཚུ་ཨིན་མས་ལགས། ཏེ་ག་ར་གིས་དཔེ་འདི་ཨ་ནཱ་ལས་བལྟ་ཞིནམ་ལས་ལེགསཔ་ཨིན་རུང་སོབ་ཨིན་རུང་ཨ་ནཱ་ལས་ག་ཐོན་མི་འདི་ཚུ་ཏེ་དཔེ་བལྟ་ཡི་བལྟ་ཡི་སྦེ་འགྱོཝ་མས། དེ་ལས་ཅོག་ར་གཅིག་སྦེ་ད་ད་རེས་བཟུམ་ཅིག་ཨིན་པ་ཅིན་ང་བཅས་ཏེ་འཕྲུལ་རིག་གི་ཐོག་ལས་སྦེ་ག་ར་གིས་སྤྲོ་བ་སྐྱེ་ཚུགས་པའི་གི་འགུལ་བརྙན་དང་དེ་ལས་ཨ་ནི་ཚུ་བཟོ་སྦེ་འབད་མི་འདི་ཏེ་ག་ར་གིས་ད་ལེགསཔ་ཨིན་རུང་སོབ་ཨིན་རུང་དཔེ་འདི་ཨ་ནི་ནང་བལྟ་ཞིནམ་ལས་དར་ཁྱབ་འདི་ཨ་ནི་འགྱོ་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་ཚ་གྱང་འདི་མ་པ་ནཱ་བུ་གི་དེ་ཚུ་ཚ་གྱང་འདི་ནཱ་བུ་གི་ཐུགས་ལུ་ཡོདཔ་འོང་། ཏེ་ང་རའི་ཁ་ཐུག་ལས་ཚ་གྱང་འདི་ད་ཚོང་སྦེ་འགྱོ་སྦེ་འབདཝ་ད་ལུ་ཏེ་ཚོང་འདི་ཚོང་ར་ཨིན། ད་ག་ར་ཁེ་ཡོདཔ་ད་ཚོང་རྐྱབ་པས་སྨོ་ལགས། ག་ར་རང་གི་ལག་པས་རང་ལྟོ་ཟ་དགོ་པས། ཨིན་རུང་ད་ཚོང་གི་ཞོར་ཁ་ལུ་ཨ་ནི་གི་ནང་ན་གི་ད་སྒྲ་དག་ཧིང་འདི་དེ་གི་སྤུས་ཚད་འདི་ཏེ་བློས་བཏང་མ་དཔ་ཅིག་སྦེ་ཏེ་སྒྲ་དག་ཏོག་ཏོ་སྦེ་དར་ཁྱབ་བཏང་མ་ཐང་ལས་མེད་པར་ཏེ་ག་ར་ལུ་སྒྲ་དགཔ་སྦེ་དར་ཁྱབ་བཏང་ཚུགས་ནི་འདི་བཏང་ནི་འདི་གནམ་མེད་ས་མེད་གལ་ཆེ། ཨ་ནི་འབད་ནི་འདི་གིས་ཨ་ནི་ཚུ་ཏེ་ཐུགས་ཁར་བསྣམས་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས་བཀའ་དྲིན་ཆེ་ལགས། ནཱ་སློབ་དཔོན་གྱིས་འཕྲོ་ནན་པོ་ཞུ་ནི་ང་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ད་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། རྫོང་ཁ་གི་ཐོག་ལས་འབདཝ་ད་འདི་ནང་སྒྲ་དག་སྤུས་དག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་རེས་ཁེ་ཕན་ཆུང་ཀུ་ཅིག་ཐོན་མས་པ་ལགས། འགོ་བཙུགསཔ་ཅིག་ར་ག་ར་གིས་གནམ་མེད་ས་མེད་སྤྲོ་བ་བསྐྱེདཔ་ཨིན་པས་ཟེར། སྤྲོ་བ་བསྐྱེད་པའི་གི་ཤུལ་འདི་ལྟ་མ་མེདཔ་ཐལ་ནི་གི་ཉེན་ཁ་རེ་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་མཁས་མཆོག་ག་བཟུམ་ཅིག་བཅོལ་ཏེ་གིས་སྦེ་འདི་ནང་ལུ་བཟོཝ་ཨིན་ན་ཟེར། འཕྲུལ་རིག་གི་སྦྱོང་བརྡར་སྤེལ་ཁང་ཅིག་འབདཝ་ད་རྫོང་ཁའི་ལཱ་འབད་མི་མི་སྣ་མེདཔ་འོང་། རྫོང་ཁ་ར་ཨིན་ན་སྨོ་འདི་ཚུ་གིས། ད་ལྟོ་འགོ་བཙུགསཔ་ད་འདི་རྫོང་ཁ་སྦེ་མཐོངམ་མས། མཇུག་ཚོང་འབྲེལ་གྱི་དབང་ལུ་ཐལ་ཏེ་གིས་སྦེ་འདི་ཚུ་མེདཔ་ཐལ་བའི་གི་ཉེན་ཁ་རེ་མི་ཤར་ག་ཟེར་དོགས་པ་ཡོད་ལགས། ལགས་ལགས་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་སློབ་དཔོན་ཀུན་ལེགས་ཚེ་རིང་ལས་དེ་བཟུམ་མའི་གི་ས་ཆ་དང་དོགས་པ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་ཐད་ཀར་དུ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ཨའི་བེསི་གི་ལས་སྡེ་འདི་འགོ་བཙུགས་སྦེ་ལོ་10་དེ་ཅིག་འགྱོ་དོ་ལགས། ཏེ་འདི་ནང་ལུ་ཏེ་ང་བཅས་འགོ་བཙུགསཔ་ད་ནཱ་ཆ་རོགས་དང་ང་བཅས་གཉིས་ཀྱིས་སྦེ་འགོ་བཙུགས་གནམ་ལོ་2014་ལུ་སྦེ། ཏེ་ང་བཅས་ཀྱིས་འདི་ད་ལོ་གཅིག་མེན་གཉིས་མེན་ 10 20་སྦེ་ནམ་ར་འབད་རུང་ཡང་ཡིག་ཚང་ནང་ལུ་ཕྱག་ལཱ་གནང་མི་གི་ང་བཅས་ལས་བྱེདཔ་ཆ་རོགས་ཚུ་ག་ར་ང་བཅས་ཕམ་ཉམ་ཆུང་གི་ཨ་ལུ་ཏེ་སློབ་རིམ་12་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ལགས། ཏེ་ང་བཅས་ཀྱི་ཨའི་བེསི་གི་ལས་སྡེ་གི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་འདི་ནང་ལུ་ཁྱད་ཆོས་འདི་ག་བཟུམ་ཅིག་དགོ་ཟེར་བ་ཅིན་འགུལ་བརྙན་རྐྱབ་ཤེས་མི། གཞན་དང་མ་འདྲ་བའི་གི་པར་ལེགས་ཤོམ་སྦེ་འབྲི་ཤེས་མི། ཏེ་གློག་བརྙན་བཟོ་ཤེས་མི། དེ་ལས་ཨ་ནི་སྦེ་སྦྱིན་བདག་འབད་ཤེས་མི། དེ་ལས་མར་ཡིག་ཚང་ལུ་འབད་བ་ཅིན་ང་བཅས་ཨིང་སྐད་ནང་ལུ་འབད་བ་ཅིན་ཀོན་ཊེནཊ་རའི་ཊར་ཟེར་གསུངམ་མས་པ་ལགས། ནང་དོན་འབྲི་ཚུགས་མི། ཏེ་འདི་ཚུ་ཨ་ནི་སྦེ་བལྟ་འབདཝ་ད་ལུ་སློབ་གྲྭ་ནང་ལས་ཕར་ཨ་ནི་གི་སྦྱོང་བརྡར་དང་རིག་རྩལ་ཨ་ནི་སྦེ་ག་ར་ཚངམ་སྦེ་ཏེ་སྤྲོད་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་འདི་ང་བཅས་ཨའི་བེསི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་ག་ར་ང་བཅས་ར་གིས་མར་ཡིག་ཚང་ནང་ལུ་རྩིས་ལེན། ཏེ་བཙག་འཐུ་འདི་ཡང་ལེགས་ཤོམ་སྦེ་ར་རྐྱབ། ཏེ་ང་བཅས་ཀྱིས་མར་ལུ་སྦྱོང་བརྡར་འདི་ཚུ་སྤྲོད། གོམས་འདྲིས་ལས་རིམ་འདི་ཚུ་ག་ར་འབད་དེ་གིས་སྦེ་ཏེ་ཁོང་ར་གི་རིག་རྩལ་དང་ལྕོགས་གྲུབ་དང་མནོ་བསམ་བཏང་ཐངས་བྱ་བ་སྤྱོད་ལམ་འདི་ཚུ་ཅང་ལེགས་ཤོམ་ཡོད་པ་ཅིག་ཅང་ཅིག་ང་བཅས་ཀྱིས་སྦེ་མར་ལས་བྱེདཔ་སྦེ་རྩིས་ལེན་མི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་པ་ཅམ་སྨོ་ཟེར་བ་ཅིན་ལགས། ད་ལོ་10་གྱི་ནང་འཁོད་ནང་ལུ་ང་བཅས་ཀྱིས་ཡང་ད་མི་གཉིས་ཀྱིས་སྦེ་འགོ་བཙུགས་མི་གི་ལས་སྡེ་འདི་ད་རེས་བཟུམ་ཅིག་འབད་བ་ཅིན་ང་བཅས་མི་100་ལྷགཔ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཕྱག་ལཱ་གནང་མི་ཡོད་རུང་ཡོད་ཟེར་ཅིག་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཏེ་སློབ་རིམ་12་ལས་སྦེ་ཡར་མཐོ་རིམ་ཤེས་ཚད་ནང་ལུ་འགྱོ་ནི་གི་ཐག་མ་ཁེལ་མི་གི་ཏེ་གཞན་དག་རོགས་ལ་ལུ་ཕམ་འབྲིང་འབྲིང་གི་ཨ་ལུ་བཟུམ་སྦེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་གོ་སྐབས་ལེན་མ་ཚུགས་མི་གི་ན་གཞོན་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་ང་བཅས་ར་གཉིས་ཀྱི་ཁ་ཐུག་ལས་འབད་རུང་འབད་ར་ད་ཅི་ཨི་ཊི་ཀེ་ཨར་འདི་ལོགས་ཅིག་ཁ་ཐུག་ལས་བལྟ་བ་ཅིན་ཚོང་འབྲེལ་གྱི་ལམ་བཟུམ་ཅིག་སྦེ་ང་བཅས་ཀྱིས་གཟིགསཔ་མས་པ་ལགས། ཏེ་ཐད་ཀར་ནི་གི་སྦེ་ཞུ་བ་ཅིན་ང་ར་འབད་རུང་ཕམ་ཉམ་ཆུང་གི་ཨ་ལུ་ཨིན་ལགས། ཏེ་ད་ལྟོ་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ད་ལས་རིམ་གྱི་ནང་ལུ་ཏེ་པ་ཀི་ཀི་སྦེ་ཏེ་ཐོན་དགོ་ཐོན་ཚུགས་མི་འདི་ཡང་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་སྦེ་ཏེ་ཤེས་རིག་འགན་འཛིན་ལེགས་ཤོམ་སྦེ་གནང་། དེ་མ་ཚད་ང་བཅས་ར་གི་གསོ་བ་གི་ཁ་ཐུག་ལས་འབད་རུང་ག་ཅི་ར་ཁ་ཐུག་ལས་འབད་རུང་རིན་མེད་སྟོང་པ་སྦེ་གནང་དོ་ནུག་པ་ལགས། ད་ཨ་ནི་འདི་ད་ཧེ་མ་ང་བཅས་ཀྱི་དུས་ལུ་འབད་བ་ཅིན་ད་གཞུང་གི་ཁ་ཐུག་ལས་ད་ཕྱག་ལཱ་ག་དེ་སྦེ་གནང་སྟེ་གིས་འབད་རུང་ཤེས་རིག་གི་ཐད་ལས་འབད་རུང་སྲིད་བྱུས་ཀྱི་ཐད་ལས་འབད་རུང་ང་བཅས་ཀྱི་སྐབས་ལུ་ཏེ་དུས་འདི་འཐུས་སྦེ་ཡར་སོང་ནུག་པ་ལགས། ང་བཅས་ཀྱི་དོན་ལས་ཏེ་ཨ་ནི་འདི་ཕན་ཐོགས་ཅན་ཅིག་སྦེ་ཡར་སོང་། དེ་འབདཝ་ད་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ན་གཞོན་འདི་ཚུ་འབད་རུང་ད་ང་བཅས་ར་བཟུམ་མི་རྒན་ཤོས་ཡིག་ཚང་ནང་ལུ་ལཱ་འབད་མི་ཚོང་རྐྱབ་མི་ཚུ་འབད་རུང་ད་ཧེ་མ་གི་འབད་དོ་བཟུམ་སྦེ་ ཧེ་མ་ཐུགས་བསམ་གནང་དོ་བཟུམ་སྦེ་ཧེ་མ་གི་ལམ་ལུགས་སྲིད་བྱུས་བཟུམ་སྦེ་ད་རེས་ཀྱི་དུས་ལུ་ཨ་ནི་འདི་ང་བཅས་ཀྱིས་འབད་བ་ཅིན་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨའི་བེསི་གི་ལས་སྡེ་གི་ཁ་ཐུག་ལས་འབད་རུང་ཡང་འདྲ་ང་བཅས་ར་གི་ཨེ་ཌུ་ཀེར་གྱི་ད་ལྟོ་གི་ད་ལས་རིམ་གྱི་ནང་ལུ་འབད་རུང་ཡང་འདྲ་ང་བཅས་ཀྱིས་ད་ལཱ་འབད་བའི་ནམ་ད་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པམ་དང་པམ་འདི་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཡུ་ཊུབ་ནང་ལུ་ཟེར་བ་ཅིན་ཨ་ལུ་ཚུ་གིས་ག་ཅི་འདི་ལྕེབས་མས་ཟེར། དེ་ནང་ལུ་ཡུ་ཊུབ་ནང་ལུ་ཕན་ཐོགས་མི་ཡང་ལེ་ཤ་ཕན་མ་ཐོགས་མི་ཡང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་ཊུབ་དང་ཡོངས་འབྲེལ་འདི་ག་བཟུམ་ཅིག་སྨོ་ཟེར་བ་ཅིན་འདི་ང་བཅས་ཕམ་དང་རྒན་ཤོས་ཚུ་གིས་སློབ་དཔོན་ཚུ་གིས་བཀའ་སློབ་འདི་ལེགས་ཤོམ་སྦེ་གནང་ནི་མེད། ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་ཏེ་འགྲུལ་འཕྲིན་མོ་བཱའིལ་འདི་སྤྲོད་ད་པ་ཅིན་ཨ་ལུ་ཆུང་ཀུ་ཚུ་གིས་ན་གཞོན་ཚུ་གིས་འགྲུལ་འཕྲིན་མོ་བཱའིལ་འདི་ལོངས་སྤྱོད་མ་ཤེས་པ་ཅིན་སྡུག་ལུ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཞུ་དགོ་མི་གི་དོན་དག་འདི་ད་ད་ཅི་ནཱ་ལས་སྦེ་ཀེ་ལེ་ཟེར་གྱི་ཨ་ནི་དྲི་བ་དང་དོགས་པ་གནང་མི་འདི་གནམ་མེད་ས་མེད་ཀྱི་ང་བཅས་འབྲུག་པའི་མི་སེར་ཡོད་རེ་ཟེར་ཅིག་ཕམ་སློབ་དཔོན་རྒན་ཤོས་ཀྱིས་ང་བཅས་ཀྱིས་ས་ཆ་སྦོམ་སྦེ་ར་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཨིང་སྐད་ནང་ལས་འབད་བ་ཅིན་conditioning and environment ཟེར་གསུངམ་མས་པ་ལགས། ཏེ་ང་བཅས་མི་འདི་ནམ་ར་འབད་རུང་ས་ཁ་མ་ཟིན་མི་མི་དང་གཅིག་ཁར་སྡོད། ལགས། ཨིན་མས་ག་ལགས། འབད་བཞག་ངན་དྲགས་ག་ཅི་གི་ཐད་ལས་འབད་རུང་སེམས་ངན་དྲགས་པ་ང་བཅས་མི་ངོམ་འདི་ཨ་ནི་བཟུམ་སྦེ་ར་འགྱོ་འོང་ཟེར་མས་པ་ལགས། ཏེ་ད་རེས་ཀྱི་དུས་ལུ་ད་ང་བཅས་ཨ་ལུ་ཚུ་ཨ་ནི་བཟུམ་གྱི་ས་གོ་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་འགྱོ་ནི་གི་ཉེན་ཁ་སྦོམ་ཡོད། ཏེ་ང་བཅས་ཨེ་ཌུ་ཀེར་གྱི་ནང་ལུ་ད་ང་བཅས་ཀྱི་རྫོང་ཁག་གི་ཐད་ལས་འབད་རུང་ད་ནང་དོན་ག་ཅི་བཙུགས་ཏེ་གིས་འབད་རུང་ང་བཅས་ཡུ་ཊུབ་ནང་ལུ་ལེགས་ཤོམ་མེད་པའི་གི་ནང་དོན་བཟུམ་འདི་ང་བཅས་ཨེ་ཌུ་ཀེར་ནང་ལུ་མ་པ་ལས་ར་མི་བཙུགས་ཟེར། ལགས་ལགས། འདི་ནང་ལུ་བཙུགས་མི་འདི་ང་བཅས་ཀྱིས་ལེགས་ཤོམ་སྦེ་འགོ་ཕུད་མཇུག་ཕུད་སྦེ་འབད་མི་འདི་ང་བཅས་ཧེ་མ་ར་འབྲུག་ལུ་ཕན་ཐོགས་ཚུགས་པའི་གི་འབྲུག་མི་སེར་ལུ་ཕན་ཐོགས་ཚུགས་པའི་གི་དེ་མ་ཚད་ང་བཅས་རའི་ཕམ་སློབ་དཔོན་སློབ་གྲྭ་ང་བཅས་སྤྱིར་བཏང་གཞུང་གིས་བཞེས་མི་གི་ལགས་སོ། མཛད་མི་གི་ཕྱག་ལེན་ནང་ལུ་ང་བཅས་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་ལགས་སོ། ཆ་རོགས་བཟུམ་ཅིག་སྦེ་ཟེར་ཨ་ནི་འབདཝ་ད་ལུ་ནང་དོན་ཚུ་ག་ར་ང་བཅས་ཀྱིས་ད་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་སྤུས་ཚད་དང་ལྡནམ་སྦེ་ལགས་སོ། ག་གིས་གཟིགས་ཏེ་གིས་འབད་རུང་ག་གིས་བལྟ་སྟེ་གིས་འབད་རུང་གོ་སྟེ་གིས་འབད་རུང་ཡང་ད་དེ་ནང་ལུ་ད་ནོར་བ་དང་འཛོལ་བ་ག་ནི་མེད་པར་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་ཕི་ནང་བཙུགས་མི་གི་དོན་དག་འདི་ཚུ་འདྲ་དང་སྤུས་དག་སྦེ་ར་ཡོད་པས། ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་བཅས་ཁ་ཐུག་ལས་འབད་རུང་ངོས་ལེན་ཕུལ་དོ་ལགས། ད་ཅི་འདི་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། ནཱ་བུ་སྒེར་གྱི་ཕྱག་ལཱ་གནང་མི་སྒེར་གྱི་སྤེལ་ཁང་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་འབད་བ་ཅིན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཡོད། དེ་བཟུམ་སྦེ་ནང་སྲིད་ལྷན་ཁག་ཡོད། དེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཅིག་ག་དེ་སྦེ་ཐོབ་ཅི་ག་ཟེར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ཡ་ད་གཙོ་བོ་ར་ང་བཅས་ར་གི་ཡ་ནང་སྲིད་དང་སྲིད་འཛིན་ལྷན་ཁག་གི་ཁ་ཐུག་ལས་དེ་ལས་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཀྱིས་ཏེ་ད་ལྟོ་རྒྱབ་སྐྱོར་འཚོལ་བའི་སྒང་ར་ཡོད་ལགས། ཏེ་ཡར་ལས་མར་ད་ལྟོ་ཚུན་ཚོད་རོགས་སྲིད་འཛིན་ལྷན་ཁག་དང་ཨ་ནི་བཟུམ་ནང་ལས་རོགས་ཁོང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཡོདཔ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ནང་ལུ་ང་བཅས་ཀྱིས་ག་ཅི་ཅིག་ཞུ་བ་ཕུལ་དོ་ཟེར་བ་ཅིན་ལགས། ད་ཨ་ནི་འདི་ཚོང་འབྲེལ་སྦེ་ད་གཟིགས་མ་ད་ཟེར་ལགས། ཚོང་འབྲེལ་བ་ལྷག་པའི་གི་འདི་གི་ད་འགྱུར་བ་ད་རེས་ནངས་པ་ཕན་ག་དེ་སྦེ་ཐོགས་ནི་མས་ག་ཨ་ནི་ལུ་གཟིགས་གནང་ཟེར་ལགས། ག་དེམ་ཅིག་སྦེ་ད་རེས་ཀྱི་ཨ་ནི་གོ་སྐབས་འདི་ང་བཅས་ཀྱིས་བརྗེད་ད་པ་ཅིན་དཔྱེ་འབད་བ་ཅིན་ང་བཅས་ཀྱིས་འདི་ནང་ལུ་ལོ་དྲུག་དྲུག་བདུན་བདུན་རེ་ལཱ་འབད་མི་འདི་བརྗེད་ཡར་སོང་པ་ཅིན་གཞན་མི་ད་འབད་མི་ཚུགས་ཟེར་འདི་ཞུ་ནི་མེད། དེ་མི་འབད་མི་ཐོན་འོང་ག་ཟེར་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ངེའི་ནཱ་ཆ་རོགས་ཀྱི་ནང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱི་ནང་ལུ་ཡོད་མི་འདི་འདྲ་དང་སྤུས་དག་སྦེ་ང་བཅས་ཀྱིས་ལེགས་ཤོམ་སྦེ་ར་ཕུལ་འོང་། ཏེ་ད་རེས་ནངས་པ་ང་བཅས་ར་གཙོ་བོ་ར་ལྷན་ཁག་གི་ཁ་ཐུག་ལས་འབད་རུང་ད་ང་བཅས་ལུ་ད་རེས་ང་བཅས་ཀྱིས་ཨ་ནེམ་ཅིག་རྒྱབ་སྐྱོར་ཨ་ནི་འཚོལཝ་ད་ལུ་ཏེ་རྒྱབ་སྐྱོར་འདི་གནང་འོང་ཟེར་རེ་བ་སྦོམ་སྦེ་ར་ཡོད་ལགས། ད་ལྟོ་ཡིག་ཐོག་གི་ཐོག་ཁ་ལས་ང་བཅས་ལུ་མ་ལྷོད། དེ་འབདཝ་ད་ང་བཅས་ཀྱིས་ག་ཅི་ཅིག་རེ་བ་བསྐྱེད་དོ་ཟེར་བ་ཅིན་ཏེ་ད་ཡར་ལས་རྒྱབ་སྐྱོར་འདི་གནང་འོང་ཏེ་གནང་དགོཔ་ཅིག་འདུག་ཟེར་ར་ལགས། ད་ཡར་ལས་རྒྱབ་སྐྱོར་འདི་མ་གནང་པ་ཅིན་ཏེ་ད་ང་བཅས་ཀྱིས་འདི་ལཱ་འདི་ཏེ་ང་བཅས་ཀྱིས་ག་དེ་སྦེ་འབད་རུང་ད་ཕན་ཐབས་ཀྱི་ཤེས་ཡོན་འབད་ནི་འདི་གིས་འདི་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ལགས། དེ་འབདཝ་ད་ག་ནི་བ་ཁག་ཆེཝ་འདི་ལྷན་ཁག་འབད་རུང་ཏེ་ང་བཅས་ར་གི་ད་ལས་འཛིན་འབད་དེ་འབད་རུང་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ག་ཏེ་ར་ད་ང་བཅས་ར་དགོ་འདི་འབད་རུང་ཡང་གཞུང་གི་ཁ་ཐུག་ལས་ག་ཅི་ཅིག་དགོ་པས་ཟེར་བ་ཅིན་འདི་ད་ད་རེས་ནངས་པ་དེང་སང་གི་དུས་ལུ་འཕྲུལ་རིག་འདི་ར་ཨིན་ཟེར་ལགས། ཏེ་ཨ་ནི་བཟུམ་སྦེ་ཨེ་ཌུ་ཀེར་བཟུམ་ཅིག་ཨ་ནི་སྦེ་འོང་སྦེ་ད་རེས་ང་བཅས་ཀྱིས་ལག་ལེན་འཐབ་ཆོག་ཆོག་སྦེ་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འདི་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་རེ་བ་བསྐྱེད་དོ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། འཕྲོ་ནེམ་འདི་ནཱ་སློབ་དཔོན་བསོད་ནམས་རིན་ཆེན་ལུ་ར་ཞུ་དགོ་ནི་མས་ལགས། ད་ང་བཅས་ར་ལོ་རྒྱུས་འདི་སླབ་ཅི་སླབ་ཅི་འབདཝ་ད་ལུ་རྫོང་ཁག་གི་ཐད་ཁར་ལས་ཨ་ནི་སྦེ་དར་ཁྱབ་བཏང་ནི་འདི་ནཱ་བུ་གི་དམིགས་ཡུལ་སྦོམ་ཨིན་པས་ཟེར། དམིགས་ཡུལ་སྦོམ་འདི་རང་གི་དམིགས་ཡུལ་འགྲུབ་པ་རྐྱངམ་ཅིག་གིས་འབད་མི་བཏུབ། མི་སྡེ་ལུ་ཕན་ཐོགས་དགོ་པས། ན་གཞོན་ལུ་ཕུགས་ལུ་འདི་གིས་རྒྱལ་ཁབ་ལུ་ར་ཕན་ཐོགསཔ་ཅིག་འོང་དགོ་པས་ཟེར། ཨ་ནི་འབདཝ་ད་བཅུད་བསྡུ་ས་ཅིག་སྦེ་གསུངས་གནང་ད་ཅི་མ་པ་ནཱ་སློབ་དཔོན་མཐར་ཕྱིན་གྱིས་གསུངས་ཏེ་ལགས། རྫོང་ཁག་གི་མཁས་མཆོག་ཚུ་དང་གྲོས་བསྟུན་དང་མཉམ་འབྲེལ་ཅིག་ག་དེ་སྦེ་ཡོད་ག་ཟེར། ཕི་ནང་ལུ་བཙུགས་མི་གི་བཅུད་དོན་འདི་ཚུ་ནང་དོན་འདི་ཚུ། ད་འདི་ང་བཅས་ཀྱི་རྫོང་ཁག་གི་མཁས་མཆོག་དང་འདི་ཚུ་ད་ང་བཅས་ཀྱི་ད་སི་ཊེཀ་ཧོལ་ཌར་ཟེར་འོང་མས་ལགས། མང་ཧེང་བཟུམ་ཅིག་དང་གཅིག་ཁར་ང་བཅས་ཀྱིས་ཀོན་སཱལ་ཊེ་ཤཱན་མི་ཊིང་ཟེར་སྨོ་ལགས། གྲོས་བསྟུན་གྱི་ད་ཞལ་འཛོམས་འདི་ཚུ་ཚོགས་ཏེ་སྦེ་ང་བཅས་ཀྱིས་མང་ཧེང་བཟུམ་ཅིག་ཞལ་འཛོམས་ཚོགས་སྦེ་འབད་ཞིནམ་ལས་ད་མཁས་མཆོག་ཚུ་གི་ཨེགསི་པརཊསི་བིའུ་ལགས་ལེན་ཏེ་གིས་སྦེ་བསྡུ་ལེན་འབད་དེ་གིས་སྦེ་ད་ལྟོ་ང་བཅས་ཀྱིས་བཟོ་མི་འཕྲུལ་རིག་གི་ད་འདི་ནང་ལུ་ཨེ་ཌུ་ཀེར་གྱི་རིམ་ལུགས་ནང་ལུ་བཙུགས་མི་འདི་ཚུ་ག་ར་རོགས་ད་ང་བཅས་ར་གིས་འབད་འབད་ད་དགའ་དགའཝ་སྦེ་མེན་ལགས། ད་མཁས་མཆོག་ཚུ་གིས་རོགས་ད་རེས་ནངས་པ་གི་ག་ཅི་ཕན་ཐོགས་ནི་མས། ལེགས་པའི་ཚུལ་ལས་འདི་ད་ག་དེ་སྦེ་བསྟེན་དགོ་ནི་མས་ག་ཟེར་ལགས། ཏེ་ང་བཅས་ར་གི་ད་ཉམས་མྱོང་ཅིག་ག་ཅི་ལས་ཐོབ་ཅི་ཟེར་བ་ཅིན་ནད་ཡམས་ཀོ་བིཌ་19གི་སྒང་ལུ་ཏེ་ང་བཅས་ཀྱི་ཨི་ལར་ནིང་གི་ཏེ་ཆོས་ཚན་འདི་ཚུ་བཟོཝ་ད་ལུ་གནམ་མེད་ས་མེད་ང་བཅས་ཀྱིས་གོ་སྐབས་སྦོམ་ཅིག་ཐོབ་སྦེ་འདི་ནང་ལུ་ཡོན་ཏན་ཡང་སྦོམ་ཐོབ་ཅི་ལགས། ང་བཅས་ར་ད་རིམ་ལུགས་ཀྱི་ཐོག་ཁ་ལས་བསྟེན་དཔ་འདྲཝ་ཅིག་འབད་བ་ཅིན་ད་སློབ་ཁང་ནང་ལུ་འབད་བ་ཅིན་འདི་ད་ང་བཅས་ཀྱིས་གོ་སྐབས་ག་དེ་སྦེ་འདུག་ཟེར་བ་ཅིན་ལེགས་པའི་གི་བསྟེནམ་ད་ལུ་ཨ་ལུ་མང་ཧེང་བཟུམ་ཅིག་གིས་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ལུ་ད་ཁོང་ར་ཡང་ཅིན་ད་སེམས་བག་ཡངས་ཤོར་ཏེ་ཨིན་ན་ག་ཅི་ཨ་ནི་ཨིན་ན་ད་ང་བཅས་ཀྱིས་ཤེས་མི་ཚུགས་པས། དེ་འབདཝ་ད་ལུ་བརྒྱ་ཆ་30དེ་ཅིག་གིས་ལྷག་སྟེ་ཧ་གོ་མི་ཚུགས་པས་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་རྒྱུན་ལྡན་གྱི་ཐོག་ཁ་ལས་སྦེ་བཤད་པ་རྐྱབ་ཨ་ནི་སྦེ་འབད་བ་ཅིན་འདི་རིམ་ལུགས་ཀྱི་ཐོག་ཁ་ལས་འབད་བ་ཅིན་འདི་ཚར་གཅིག་བལྟཝ་ད་ལུ་ཧ་མ་གོ་སྟེ་སྦེ་ར་ལོག་ལོག་བལྟ་ཚུགས་པའི་གི་གོ་སྐབས། ཏེ་ཨ་ནི་བཟུམ་སྦེ་གི་གོ་སྐབས་ཨ་ནི་འབདཝ་ད་ལུ་གཙོ་བོ་ར་ཤེས་ཡོན་སྤེལ་ས་གི་ས་གོ་ལེགས་ཤོམ་ཅིག་སྦེ་མཇལ་ཡི་ལགས་ང་ར་གིས་འབད་བ་ཅིན། ཏེ་ཨ་ནི་སྦེ་འབད་ནི་འདི་གིས་ཐད་ཀར་དུ་ལན་ཞུ་བ་ཅིན་འདི་ད་ང་བཅས་ཀྱིས་འདི་ནང་ལུ་མཁས་མཆོག་འདི་ཚུ་ཡང་ད་ལྟོ་འདི་ཡང་ད་ང་བཅས་ཀྱིས་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ཕར་ལས་གྲོས་བསྟུན་འབད་དེ་ཨ་ནི་སྦེ་ར་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཕར་ལས་འཕྲོ་ནེམ་འདི་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ལོགས་ཅིག་ཁ་ལས་ད་ཅི་ནཱ་གི་གོང་ལས་ཟེར་དེ་ལགས་ཤེས་རིག་ཡོན་ཏན་སྦྱང་ནི་མཐོངམ་འདི་གིས་ད་རེས་ཨ་ནཱ་ལྷོདཔ་ཨིན་ཟེར། སློབ་གྲྭ་ནང་ལས་ཕར་སློབ་དཔོན་ཚུ་གིས་རྫོང་ཁག་གི་སློབ་སྟོན་གནང་མི་ཨིན་ཟེར། རྫོང་ཁག་གི་རྩ་གཞུང་འདི་ཚུ་ཏེ་འདི་ནང་བཙུགས་མི་གི་ནང་དོན་འདི་ཚུ་མཐུན་ཏོག་ཏོ་ཅིག་འོང་ག་སྨོ་ཟེར། ག་ཅི་སྨོ་ཟེར་བ་ཅིན་ཕི་ནང་ལུ་དཀརཔོ་ཐོན་ནཱ་གནགཔོ་སྦེ་ཐོན་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་ཅིག་མཐུན་ག་མི་མཐུན་ག་ཅིག་བཅུད་བསྡུ་ས་ཅིག་སྦེ་ལགས། ལགས་ལགས་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ལགས། ཏེ་ང་ར་འདི་ནཱ་སྐད་ཡང་ནཱ་འབྲུག་ལུ་སྐྱེས། སྦོམ་ཡང་ནཱ་སྦོམ། དེ་ལས་ལཱ་ཡང་ནཱ་ར་འབད་འབད་ཏེ་རོགས་བཟུམ་སྦེ་ཏེ་ཕྱི་རྒྱལ་ཁབ་ལུ་ཕར་སྡོད་ནི་གི་གོ་སྐབས་ཡང་མ་ཐོབ། ཏེ་ཨ་ཙི་རེ་ཏེ་ལྟ་བཤལ་ནང་ལུ་སྦེ་ཏེ་འགྱོ་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་དགོ་མི་གི་དོན་དག་འདི་ད་སློབ་རིམ་12ཚུན་ཚོད་ང་ར་འབད་རུང་ང་བཅས་འབྲུག་པའི་གི་ན་གཞོན་འདི་ཚུ་ག་ར་ད་སློབ་གྲྭ་ནང་ལུ་འགྱོ་མི་གི་ད་ང་བཅས་ར་གི་ད་ཨ་ནི་སྦེ་མཐོ་རིམ་ཤེས་ཚད་ཚུན་ཚོད་འགྱོ་མི་གི་ད་རྫོང་ཁག་ནང་ལུ་ང་བཅས་ར་གིས་དཔེ་ཆ་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་དེ་ལས་ད་ཅི་ནཱ་ཆ་རོགས་ཀྱིས་གསུང་དོ་བཟུམ་སྦེ་ད་ང་བཅས་ཨི་ལར་ནིང་གི་ཊརམ་ནང་ལུ་ཏེ་དེ་སྒང་གི་ང་བཅས་ར་གི་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར། ཏེ་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལགས། ཏེ་ད་རེས་ཀྱི་ང་བཅས་ཨེ་ཌུ་ཀེར་གྱི་ནང་ལུ་ལཱ་འབད་བའི་སྐབས་སུ་ལུ་ང་བཅས་སློབ་དཔོན་ཕམ་ན་གཞོན་འདི་ཚུ་མང་རབས་ཅིག་གིས་གྲོས་བསྟུན་རྐྱབ་སྟེ་གིས་སྦེ་ཏེ་ང་བཅས་ནང་དོན་འདི་ཨ་ནི་སྦེ་བཟོ་ཡི་ཟེར། ཏེ་བཅུད་འདི་ད་ག་ཅི་ཞུ་ནི་གི་དཔའ་བཅམ་སྨོ་ཟེར་བ་ཅིན་འདི་ནང་ལུ་ཡོད་པའི་གི་ང་བཅས་ཀྱི་ད་ནང་དོན་འདི་ཚུ་ལགས་སོ། ད་ཐད་ཀྱི་ནང་གི་སྦེ་ང་བཅས་ཀྱི་ད་རྩ་གཞུང་གཅིག་ཁར་འཁྲིལ་ཏེ་ཡོདཔ་ཨིན་ན་མེདཔ་ཨིན་ན་ཟེར་ང་གིས་ཡོད་ཟེར་ཞུ་མི་ཚུགས། མེད་ཟེར་ཞུ་མི་ཚུགས། དེ་འབདཝ་ད་ལུ་སྤྱིར་བཏང་ང་བཅས་ན་གཞོན་ལས་འགོ་བཙུགས་ཏེ་ང་བཅས་མི་རྒན་ཤོས་ཚུ་གིས་ད་རང་རང་སོ་སོ་གི་ལྷབ་སྦྱང་འབད་ནི་གི་ལམ་ལུགས་ཅིག་འདུག་པ་ལགས། རང་རང་སོ་སོ་གི་སྤྲོ་བ་དེ་བསྟན། ལ་ལུ་གིས་རོགས་མི་ཚུ་གིས་བློ་སླབ་སྟེ་གིས་འབདཝ་ད་ཉནམ་ད་ལུ་ཧ་གོ་ཚུགས་པས། ལྷབ་སྦྱང་འབད་ཚུགས་པས། ལ་ལུ་རང་རང་སོ་སོ་རང་རྐྱང་གིས་སྦེ་ཀི་དེབ་ལྷག་སྟེ་གིས་སྦེ་ལྷབ་སྦྱང་འབད་ཚུགས་པས། ལ་ལུ་ད་ཨ་ནི་ཚུ་སྦེ་གློག་བརྙན་བལྟ་སྟེ་གིས་སྦེ། ཏེ་ང་བཅས་ཨེ་ཌུ་ཀེར་གྱི་རིམ་ལུགས་འདི་ནང་ལུ་ནང་དོན་འདི་ཚུ་ག་ར་ལ་ལུ་རོགས་གློག་བརྙན་གྱི་ཐོག་ལས་སྦེ་གཟིགས་ཏེ་གིས་སྦེ་བལྟ་དགོ་མནོ་བ་ཅིན་འདི་ནང་ལས་གཟིགས་ཚུགས་ཟེར། ལ་ལུ་ཞབས་ཁྲ་གི་ཐོག་ལས་སྦེ་ཉན་དགོ་མནོ་བ་ཅིན། སོ་ཞུ་དགོ་མི་གི་དོན་དག་འདི་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡོད་མི་གི་ད་རྩ་གཞུང་ལུ་འདི་ད་ང་བཅས་ཀྱི་ཁ་ཐུག་ལས་བཟོ་སྟེ་ཡོད་མི་གི་འདི་ཨིན་ཅི་མིན་ཅི་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ནཱ་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ད་རེས་འཕྲུལ་རིག་གི་ཐོག་ལས་དུས་ཚོད་ཨ་ནི་སྦེ་ཐབས་ལམ་ཨ་ནི་སྦེ་སྟོན་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ད་ལས་ནཱ་ལས་གསུང་གནང་སྟེ་ཐབས་ལམ་ཨ་ནི་སྦེ་སྟོནམ་དང་གཅིག་ཁར་ལུ་འདི་ནང་ལུ་ཉེན་ཁ་ལས་འཛེམ་དགོཔ་ཅིག་ག་ཅི་ར་ཡོད་ག་ཟེར། ག་ཅི་སྨོ་ཟེར་བ་ཅིན་ནཱ་སློབ་དཔོན་ཉམས་མྱོང་ཅན་ཅིག་ཨིན་ལགས། ན་གཞོན་ཚུ་གི་འབད་བཞག་བྱ་བཞག་ག་མནོ་ཐངས་འདི་ཚུ་ག་ར་ཧ་གོ་མི་ཅིག་འབདཝ་ད་དེ་ཅིག། ལགས། ད་བཅུད་བསྡུ་ས་ཅིག་སྦེ་ཞུ་ནི་མ་པ་ནཱ་གིས་གསུང་དོ་བཟུམ་སྦེ་ཉེན་ཁ་ལས་འཛེམ་དགོཔ་འདི་གནམ་མེད་ས་མེད་འདུག་ལགས། དཔེར་ན་ད་ལྟོ་ང་བཟུམ་ཅིག་ཨིན་པ་ཅིན་ང་མཐོ་རིམ་སློབ་གྲྭ་ནང་ལུ་དཔེ་ཆ་སྟོན་དོ་ལགས། ད་ང་མཐོ་རིམ་སློབ་གྲྭ་ནང་ལུ་ང་གིས་རྫོང་ཁ་གི་དཔེ་ཆ་སྟོན་འབདཝ་ད་ངེ་གི་ལཱ་འདི་མ་པ་ཨིན་ནི་འདི་རྫོང་ཁ་སྟོན་དོ་བཟུམ་ཨིན། དེ་འབདཝ་ད་ཕྲང་སྟེ་ར་ཞུ་དགོ་པས། ང་གིས་བཏོན་ནི་བ་ལྷག་པའི་མང་ཤོས་ཅིག་རྫོང་ཁ་བཅོ་ཁ་རྐྱབ་དགོ་ནི་འོང་མས་ལགས། ཏེ་བཅོ་ཁ་རྐྱབ་དགོཔ་འདི་ག་ཏེ་ལས་འགྱོཝ་སྨོ་ཟེར་བ་ཅིན་ད་ང་ག་ཨིན་ན་འདི་ང་གིས་ཞུ་ནི་མེད། ཡང་ཅིན་སློབ་གྲྭ་ནང་ལས་ལྷབ་ད་ར་དེ་ནང་ལུ་དེ་ནང་ལྷབ་སྟོན་ནང་ར་ཐང་ཐིག་ཅིག་ཆགས་དོ་ཨིན་ན། ཡང་ཅིན་ང་བཅས་གློག་བརྙན་ནང་ལས་ཕར་ར་དེ་ཚུ་ཏེ་སྒྲ་དག་ཏོག་ཏོ་སྦེ་མ་སླབ་པར་སྦེ་དེ་ཚུ་གིས་སྦེ་མེདཔ་བཏང་དོ་ཡོདཔ་ཨིན་ན། ཡང་ཞབས་ཁྲ་གི་ནང་ལས་ར་དེ་ཚུ་སྒྲ་དག་ཏོག་ཏོ་སྦེ་ལག་ལེན་མ་འཐབ་པར་བཏང་དོ་ཡོདཔ་ཨིན་ན། ཏེ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་བཟུམ་སྦེ་ད་རྒྱང་བསྒྲགས་ནང་ལས་ཕར་གྱི་ཏེ་སྤྲོ་སྟོན་གྱི་ལས་རིམ་རྒྱང་བསྒྲགས་ཀྱི་ལས་རིམ་ཏེ་དེ་བཟུམ་སྦེ་ང་བཅས་ར་གི་ཏེ་གཞུང་འབྲེལ་གྱི་ལས་རིམ་ཨ་ནི་བཟུམ་སྦེ་འདུག། ཏེ་ཨ་ནི་ཚུ་གིས་སྦེ་བཏང་དོ་ཡོདཔ་ཨིན་ན་ག་དེ་སྦེ་ཨིན་ན་འདི་ང་གིས་ཞུ་ནི་མེད། དེ་འབདཝ་ད་གྲུབ་འབྲས་འདི་ཏེ་ད་ཨ་ནི་སྒྲ་མ་དགཔ་འདི་ལེ་ཤ་ར་ཐོན་འོང་སྦེ་གནམ་མེད་ས་མེད་བཅོ་ཁ་རྐྱབ་དགོཔ་ཐོནམ་མས་ལགས། ཏེ་ཚིག་གི་སྒྲ་རྐྱངམ་ཅིག་གིས་མི་དོ། མིང་ཚིག་གི་ལག་ལེན་ད་ཕྱི་གླིངཔ་ནང་ལས་འབད་བ་ཅིན་ག་ཅི་ལོ་usage of vocabulary སྨོ་ལགས། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་དཔེར་ན་ལུ་ཏེ་དོམ་བཙུགས་ལོ་ཞྭམོ་གྱོན་ལོ་ཟེར་མི་འདི་ཚུ་ང་གིས་དཔེ་བཟུམ་ཅིག་སྦེ་ཞུ་ཡི། ཐང་མེདཔ་སྦེ་ཨ་ནི་སྦེ་ཐོནམ་མས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་ནང་ལུ་མ་བཟོ་བའི་ཧེ་མ་ནཱ་བུ་གིས་གནམ་མེད་ས་མེད་ཏེ་གྲོས་བསྟུན་འདི་ཚུ་ལེ་ཤ་མཛད་པའི་ལོ་རྒྱུས་དེ་སྦེ་གསུངས་ཏེ། ཏེ་ང་རའི་གི་སེམས་ཁ་ལས་འབད་བ་ཅིན་ཨ་ནི་བཟོ་ཚརཝ་ད་ལུ་མར་མི་མང་ལུ་གཟིགས་ཕུལ་མ་ཕུལ་གྱི་ཧེ་མ་ལས་ཏེ་མཁས་མཆོག་ལེགས་ཤོམ་སྦེ་འཚོལ་ཞིནམ་ད་སྦེ་དེ་ཚུ་གིས་སྦེ་ད་བསྐྱར་ཞིབ་ཅིག་རི་བིའུ་ཟེར་སླབ་མི་སྨོ་ལགས། ཨ་ནི་བཟུམ་སྦེ་མཛད་སྦེ་གནང་ཚུགས་པ་ཅིན་དེ་ལས་སྒྲ་དག་ཏོག་ཏོ་འོང་ནི་མས་ཟེར། ལགས་སོ། བཀའ་དྲིན་ཆེ་ལགས། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལོག་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ད་ལྟོ་གི་ནང་འབད་བ་ཅིན་རིམ་ལུགས་ཨ་ནི་སྦེ་བཟོ་མི་འདི་དགྲ་དང་སྤུས་དང་ག་དེ་སྦེ་ཡོད་ག། ཉེན་ཁ་གོ་སྐབས་ཚུ་ག་ཅི་ཡོད་ག་གུ་གཞི་བཟུང་སྟེ་གི་སྦེ་ར་ང་བཅས་མཇུག་བསྡུ་ཡི་ཟེར། ལྟ་མ་གི་ནང་ཨིན་པ་ཅིན་འདི་ལག་ལེན་འཐབ་ཐངས་ནང་ལས་ཕར་འདི་ལས་བཏོན་པའི་གི་ཁེ་ཕན་འདི་ཚུ་ག་ཅི་ར་འབྱུང་ནི་ཨིན་ན་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེམ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་འདི་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་འདི་ཁག་འབག་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་འདི་ཁག་འབག་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབག་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་17170883དང་77190119། དེ་ལས་ཐད་ཀར་ཨང་10391གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་17690728། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311 དང་@seoul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་དྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་དྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་བཟོ་ངོམ་གྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནུག། འབྲུག་དང་ཐའི་ལེནཌ་གི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་ཞི་གཡོག་པའི་གི་གྲུབ་འབྲས་འཛིན་སྐྱོང་ལམ་ལུགས་ནང་ལུ་Partially Meets Expectations ཟེར་མི་དབྱེ་ཁག་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་གནས་ཚུལ་ཁ་གསལ། ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་ད་རིས་ཕྱི་རུ་ཁམས་ཅིག་ཁར་བེང་ཀོག་ལུ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་ཨམ་བཀྲ་ཤིས་སྒྲོལ་མ་ལུ་མཇལ་འཕྲད་གནང་ནུག། དེ་གི་ཧེ་མ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་གསུང་གྲོས་གནང་ཡོདཔ་ཨིན་མས། ཏེ་ད་རིས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གི་བློན་ཆེན་གྱི་མགྲོན་བརྡ་ཕུལ་བཞིན་དུ་གཞུང་འབྲེལ་གྱི་གཟིགས་སྐོར་ནང་བྱོན་ཡོདཔ་ད་ཏེ་ད་རིས་ཀྱི་བློན་ཆེན་གྱིས་ད་རིས་ཀྱི་གོ་གནས་བཞེས་པའི་ཤུལ་ལུ་ཏེ་ཕྱི་རྒྱལ་ལུ་གཟིགས་སྐོར་གནང་པར་བྱོན་མི་འདི་ཐེངས་གཉིས་པ་ཨིན་མས། བེང་ཀོག་ལུ་ད་ས་དྲོ་པ་ཁམས་ཅིག་ཁར་ཆརཔ་རྐྱབ་ཡོད་རུང་བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གི་བློན་ཆེན་གྱིས་བློན་ཆེན་གྱི་ས་ནང་སྦེ་བསུ་བ་གནང་མི་དང་བསྟུན་དྲག་པོའི་བསྟོད་གསོལ་ཞུ་ཡོདཔ་ཨིན། དེ་གི་ཤུལ་ལས་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཅིག་ཁར་མཇལ་གནང་སྟེ་གཞུང་གི་སྐུ་མགྲོན་གྱི་ཐོ་དེབ་ནང་ཕྱག་རྟགས་བཀོད་གནང་ཡི། དེ་ལས་བློན་ཆེན་གཉིས་ཀྱིས་ཚོང་འབྲེལ་གྱི་མཉམ་འབྲེལ་དང་ད་རེས་གསུང་གྲོས་གནང་མི་ཁར་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་འདི་མགྱོགས་སུ་སྦེ་ཆ་འཇོག་གནང་དགོ་པའི་སྐོར་ལས་གསུང་གྲོས་ཚུ་གནང་ནུག། ཏེ་བློན་ཆེན་གཉིས་ཆ་ར་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་ག་དེ་མགྱོགས་མགྱོགས་ཡར་བཏང་སྟེ་ཚོང་འབྲེལ་གྱི་གནས་ཚད་འདི་ཡུ་ཨེསི་ཌོ་ལར་ས་ཡ་120ལུ་བསྐྱལ་ནི་སྦེ་ཞལ་འཆམ་བྱུང་ནུག། དེ་ལས་ཉིན་མ་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ཟུང་ཕྱོགས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཐའི་ལེནཌ་གི་བློན་ཆེན་གྱིས་གསུངས་མི་ནང་ལྟ་བཤལ་ལས་རིམ་འདི་རྒྱལ་ཁབ་གཉིས་ཆ་ར་གི་དོན་ལུ་འོས་འབབ་སྦོམ་སྦེ་ར་ཡོད་ཟེར་ཨིན་མས། Our two kingdoms are blessed with rich cultural heritages and diverse རྒྱལ་ཁབ་གཉིས་ཆ་རའི་ནང་ལམ་སྲོལ་དང་རང་བཞིན་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་གིས་སྦེ་རྒྱལ་ཁབ་གཉིས་ནང་ལྟ་བཤལ་ལས་སྡེ་འདི་ཡར་དྲག་གཏང་ནི་གི་རྩིས་རྐྱབ་ནི་ཨིན། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་འབྲེལ་བ་ཡར་དྲག་གཏང་ནི་གི་དོན་ལས་Friends of Thailand Bhutan ཟེར་མི་ཚོགས་པ་ཅིག་ཡང་གཞི་བཙུགས་འབད་ནི་གི་འོས་འབབ་ཚུ་བལྟ་ནི་སྦེ་ཡོད། A Friends of Thailand Bhutan group to deepen the bonds between our peoples. དེ་བཟུམ་སྦེ་ཤེས་རིག་དང་འཕྲུལ་རིག་མཉམ་འབྲེལ་དེ་ལས་སླར་འབྱུང་ནུས་ཤུགས་ལས་སྡེ་དང་ནུས་ཤུགས་ཉེན་སྲུང་གི་ཐད་ཁར་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཟུང་ཕྱོགས་ཞལ་འཛོམས་ཀྱི་སྐབས་ལུ་བིམ་སི་ཊེཀ་ལས་རིམ་འདི་ཚོང་འབྲེལ་ལྷན་ཐབས་ཀྱི་དོན་ལས་ཁག་ཆེ་ཧིང་གི་སྐོར་ལས་ཡང་གསུང་གྲོས་བྱུང་ནུག། དེ་མ་ཚད་ཐའི་ལེནཌ་གི་བློན་ཆེན་གྱིས་བློན་ཆེན་ཚེ་རིང་སྟོབས་རྒྱས་ལུ་དུས་ཅི་ཐའི་ལེནཌ་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན། Bhutan looks forward to attending the sixth BIMSTEC Summit, which will be held in Bangkok. དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་བེང་ཀོག་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་ང་ར་འོང་སྟེ་གྲལ་ཁར་གཏོགས་ནི་སྦེ་ཡོད། ཏེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་ནི་གི་ཁས་ལེན་ཕུལཝ་ཨིན། Cooperation and strengthen the bilateral relation between our two nations. དེ་ལས་ཉིནམ་ཁམས་ཅིག་ཁར་ཐའི་ལེནཌ་གི་ཕྱི་འབྲེལ་བློན་པོ་འོགམ་གིས་བློན་ཆེན་དང་གཅིག་ཁར་མཇལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་གྱིས་ཐའི་ལེནཌ་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་བསྟུན་འབྲུག་དང་ཐའི་ལེནཌ་ཀྱི་བར་ན་ཤེས་ཡོན་དང་ལྟ་བཤལ་ལས་སྡེ་གི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་རྒྱལ་ཁབ་གཉིས་ཀྱི་བློན་ཆེན་གཉིས་ཆ་ར་གིས་གྲལ་བཞུགས་གནང་ཡོདཔ་ཨིན་མས། གོ་བརྡའི་ཆིངས་ཡིག་དང་པ་འདི་ཨེན་ཌོ་སི་ཀོ་པི་གི་དོན་ལས་ཤེས་ཡོན་དང་ཞིབ་འཚོལ་ཚུ་མཉམ་འབྲེལ་གོང་འཕེལ་གཏང་ནི་འདི་ཨིན་མས། ད་རུང་ཆིངས་ཡིག་དེ་ལས་བརྟེན་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་བར་ན་དྲུང་འཚོ་དང་སྨན་གཡོགམ་ཚུ་བརྗེ་སོར་འབད་ནི་ནང་ཕན་ཐོགས་ནི་ཨིན་མས། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཡང་ཐའི་ལེནཌ་ལུ་འབྲུག་གི་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱི་བར་ན་བཀོད་ཡོདཔ་ཨིན་མས། This will help promote economic exchange and cooperation. ཆིངས་ཡིག་དེ་གིས་དཔལ་འབྱོར་བརྗེ་སོར་དང་གསོ་བ་དང་འབྲེལ་བའི་ཤེས་ཡོན་ནང་མཉམ་འབྲེལ་ཡར་དྲག་བཏང་ཚུགས། ཏེ་ཐའི་ལེནཌ་འདི་འབྲུག་གི་གོང་འཕེལ་མཉམ་འབྲེལ་པ་ཅིག་འབདཝ་ལས་གསོ་བ་དང་སོ་ནམ་དེ་ལས་འཕྲུལ་རིག་གི་ལས་རིམ་ཚུ་ནང་ཤེས་ཡོན་བརྗེ་སོར་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Healthcare and agricultural and technology. དེ་ལས་གོ་བརྡའི་ཆིངས་ཡིག་གཉིས་པ་འདི་ལྟ་བཤལ་མཉམ་འབྲེལ་འབད་ནི་འདི་ཨིནམ་ད་ཆིངས་ཡིག་འདི་གུ་མཚན་རྟགས་འདི་ཡང་འབྲུག་པའི་ལྟ་བཤལ་ལས་ཁུངས་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་ཚུ་གི་བར་ན་བཀོད་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་Two Kingdoms One Destination ཟེར་མི་བརྗོད་དོན་བརྒྱུད་དེ་འབྲུག་དང་ཐའི་ལེནཌ་གྱི་བར་ན་ལྟ་བཤལ་དང་འབྲེལ་བའི་ལས་རིམ་ཚུ་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆིངས་ཡིག་འདི་གུ་མཚན་རྟགས་འདི་ཡང་ལྟ་བཤལ་ལས་ཁུངས་ཀྱི་ངོ་ཚབ་སྦེ་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་གྱི་སྤྱི་ཁྱབ་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་གི་ཡོངས་ཁྱབ་མདོ་ཆེན་ཚུ་གིས་བཀོད་ནུག། And I hope through this MOU, the number གོ་བརྡའི་ཆིངས་ཡིག་འདི་བརྒྱུད་དེ་འབྲུག་ལུ་ཐའི་ལེནཌ་གྱི་ལྟ་བཤལ་འོང་མི་འདི་ཡར་སེང་འགྱོ་བའི་རེ་བ་ཡོད། དེ་ལས་གསོ་བའི་ལས་དོན་ནང་ཆིངས་ཡིག་གུ་ལུ་མཚན་རྟགས་བཀོད་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ལྷན་ཐབས་བྱུང་། In terms of medical studies. ཏེ་འབྲུག་དང་ཐའི་ལེནཌ་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་འདི་སྤྱི་ལོ་1989ལུ་གཞི་བཙུགས་འབད་མི་དང་བསྟུན་དུས་ཅི་མཐུན་ལམ་གཞི་བཙུགས་འབད་དེ་མི་ལོ་35འཁོར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐའི་ལེནཌ་ལུ་བཞུགས་པའི་རིང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་གི་ལྟ་བཤལ་ལས་སྡེ་ཚུ་དང་མཁའ་འགྲུལ་ལས་སྡེ་ཚུ་དང་འབྲེལ་བ་འཐབ་ནི་གི་དོན་ལས་བསུ་སྟོན་ལས་རིམ་ཅིག་འགོ་འདྲེན་འཐབ་གནང་ནུག། ཏེ་ང་བཅས་བེང་ཀོག་ལུ་ལྷོད་མི་ང་བཅས་གནས་ཚུལ་བསྡུ་ལེན་འབད་མི་ཤེས་རབ་རྡོ་རྗེ་གིས་སྦེ་ད་ལས་རིམ་འདི་ནང་གི་གྲལ་ཁར་གཏོགས་ཡོདཔ་ལས་ཏེ་ང་བཅས་ཀྱིས་ད་ལྟོ་ཁོ་དང་གཅིག་ཁར་ཏེ་དངོས་མཐོང་སྦེ་ཏེ་ཡོངས་འབྲེལ་ཛུམ་གྱི་ཐོག་ལས་སྦེ་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ཤེས་རབ་གསན་ཚུགས་པས་སྨོ་ལགས། ལགས་སོ་ཤེས་རབ་གསན་ཚུགས་པས་སྨོ་ལགས་ད་ལྟོ། ལགས་སོ། ད་ད་ལྟོ་དུམ་གྲ་ཅིག་ད་ང་བཅས་གནས་ཚུལ་བསྡུ་ལེན་འབད་མི་ཤེས་རབ་རྡོ་རྗེ་ཏེ་མར་ཐའི་ལེནཌ་ལུ་ཡོད་པས་ལགས། ཏེ་ད་ལྟོ་མར་ལས་སྦེ་ང་བཅས་ཀྱིས་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་ནི་གི་རྩིས་རྐྱབ་དོ། ད་ཨིན་རུང་དུམ་གྲ་ཅིག་བར་ན་ལས་ཨ་ཙི་ཅིག་ང་བཅས་ཀྱི་ཏེ་ཡོངས་འབྲེལ་གྱི་སྟབས་མ་བདེཝ་ཅིག་ཐོན་ཐོནམ་བཟུམ་ཅིག་འབད་ག་ལུ་ཁུ་རུ་ད་ད་རུང་ཚར་ཅིག་བལྟ་གེ་ལགས། ཤེས་རབ་རྡོ་རྗེ་ཤེས་རབ་རྡོ་རྗེ་གསན་ཚུགས་པས་སྨོ་ལགས། ལགས་སོ་ཤེས་རབ། ལགས་སོ། ད་ད་ལྟོ་མར་ལས་ཤེས་རབ་རྡོ་རྗེ་གིས་མ་པ་མར་ལས་ང་ལུ་ལན་འདི་འདི་རྐྱབ་དོ་ཡོདཔ་མས་ལགས། དེ་འབདཝ་ད་ད་ཡང་ཅིན་ད་བརྒྱུད་ལམ་གྱི་སྟབས་མ་བདེཝ་ཡོངས་འབྲེལ་གྱི་སྟབས་མ་བདེཝ་ཅིག་ཡོད་དོ་མས། ད་ང་བཅས་ནཱ་ལུ་ཏེ་མར་ལས་ཤེས་རབ་རྡོ་རྗེ་གིས་སླབ་མི་འདི་ཏེ་ཧིང་སངས་ད་བློ་ཚིག་འདི་ཅིག་ར་མ་པ་ལས་གོ་མ་ཚུགས་ལགས། ད་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་སྒྲུབ་ཆུ་སྒང་གཡུས་ཚན་ནང་འཐུང་ཆུ་གི་དཀའ་ངལ་ཐོན་ཏེ་ར་ལོ་ལྔ་ལྷགཔ་ཅིག་སོང་ནུག། ཏེ་དེ་གིས་སྦེ་གཡུས་ཚན་གྱི་ཏེ་དེ་ཚུ་ནང་ལུ་ཏེ་ཁྱིམ་མི་ཚུ་ཁྱིམ་ནང་གི་ལཱ་གཡོག་འབད་ནི་དང་སོ་ནམ་དང་སྒོ་ནོར་དང་འཁྲིལ་བའི་ལཱ་ཚུ་འབད་མ་ཚུགས་པར་ཐོ་ཕོག་སྟེ་ཡོདཔ་ཨིན་མས། ཏེ་ད་རེས་ཕུན་ཚོགས་ཐང་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་སྟེ་ཟག་ཆུ་འདི་ཉམས་བཅོས་འབད་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཏེ་ཧེ་མའི་ཆུ་གི་རྐ་འདི་བཅོ་ཁ་རྐྱབ་སྟེ་འབད་རུང་ཏེ་ཆུའི་རྐ་ར་སྐམ་སོངམ་ལས་ཁོང་གི་དཀའ་ངལ་འདི་སེལ་མི་ཚུགས་ཟེར་བཤད་ཅི། སྒྲུབ་ཆུ་སྒང་གཡུས་ཁ་ལུ་འཐུང་ཆུའི་དཀའ་ངལ་ཐོན་མི་དེ་གིས་མི་ཚུ་ལུ་འཐུང་ཆུ་གཙང་ཏོག་ཏོ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་འཐུང་ཆུ་བཅོ་ཁ་རྐྱབ་ནི་གི་དོན་ལས་དངུལ་ཀྲམ་འབུམ་བཞི་དེ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་ཆུ་འཐུང་ནི་གི་དེ་ལས་ཨ་ནི་ཨེག་རི་ཀལ་ཅར་གྱི་ཨ་ནི་ཆུ་འཐུང་ནི་གི་མ་པ་ལས་ར་མི་ལང་། ང་བཅས་འཐུང་ནི་ཡང་མི་ལང་མས་ཟེར། ལས་ཨེག་རི་ཀལ་ཅར་འདི་ཨ་ནི་བཙུགས་ནི་འདི་མ་པ་ལས་ར་ཕར་རང་བཞག་ང་བཅས་འཐུང་ནི་འདི་མ་པ་ལས་ར་མི་ལང་། མི་ཚུགས་ལགས། ཨ་ནི་ཡ་མ་པ་ཨ་ནི་སོ་སོ་ནང་སོ་སོ་དགོ་ལགས་ས། ཨ་ནི་སོ་སོ་ལས་འདི་མ་པ་ལས་ར་མི་བཏུབ་ལགས། ཏེ་རྒེད་འོག་བདག་སྐྱོང་གིས་ཆུ་བཏོན་ནི་གི་དོན་ལས་ལཱ་ཚུ་རྩ་འགེངས་དོ་ཡོད་རུང་གཡུས་ཁའི་མི་ཚུ་ཆུ་ག་དེ་སྦེ་ཐོན་འོང་ག་མནོ་དོགས་པ་ཡོདཔ་སྦེ་བཤད་ཅི། པའིཔ་ཨོ་མ་གཞུང་གི་ག་བ་ཅ་ཨོ་མ་རྒེད་འོག་གི་རྒེད་འོག་གིས་ང་བཅས་ལུ་ཆུ་དུང་སྦོམ་བཀྲམ་ཡོད་རུང་དེ་གིས་ཆུའི་དཀའ་ངལ་འདི་སེལ་མི་ཚུགས། ང་བཅས་ལུ་དགོཔ་ཆུའི་རྐ་འདི་ཨིན། ཏེ་ཆུའི་རྐ་ཅིག་ཡོད་མི་དེ་ནང་ལས་ཆུ་བཏོན་ནི་གི་རྩིས་རྐྱབ་སྟེ་ཡོད་རུང་གཞན་མི་གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ། ག་གེ་ཏོག་པེ་མ་ན་ལ་ཨ་ནི་ད་སུར་ཨའི་གི་ཡང་ཐེན་རྫོང་ཐེན་ཕ་ལེ་ཙམ་པ་མ་གན་ཅི་ཨོ་ནོ་ལེས་པ་ཅ་ལ་སར་བ། ཏེ་སྒྲུབ་ཆུ་སྒང་ལུ་འཐུང་ཆུ་ཆུང་ཀུ་ཅིག་ལས་བརྒལ་འོང་ནི་མེདཔ་ལས་གཡུས་ཁའི་མི་ཚུ་གིས་ཐབས་ལམ་ཟེར་རུང་ཆུ་ཚད་སྦེ་བགོ་བཤའ་རྐྱབ་སྟེ་འཐུང་དོ་ཡོདཔ་ཨིན་མས། ཁྱིམ་ཚང་གི་ཁྱིམ་ནང་ཆུ་འོང་པ་ཅིན་ང་བཅས་འབད་སར་ཆུ་འོང་མི་བཏུབ། དེ་གིས་སྦེ་ང་བཅས་འབད་སར་ཆུ་འོང་པ་ཅིན་ཁྱིམ་ཚང་འབད་སར་ཆུའི་རྐ་ལས་བསྡམས་བཞག་དགོ། ཏེ་ཆུ་དེ་སྦེ་ལག་ལེན་འཐབ་དགོ་པའི་སྒང་ལས་གཙང་སྦྲ་འཕྲོད་བསྟེན་བསྟེན་མ་ཚུགས་པའི་ཁར་སོ་ནམ་གྱི་ལཱ་ཡང་འབད་མི་ཚུགས་པས། लाउनु नपाएर मेरो त अस्ति नै बोट मरेर। རྒེད་འོག་གི་ཚད་དང་འཁྲིལ་བ་ཅིན་ཧེ་མའི་ཆུ་མཛོད་དེ་ཆུ་ལི་ཊར་2000ལས་བརྒལ་མི་ཤོང་དོ་ཡོད་རུང་ད་ལྟོ་འཐུང་ཆུ་ཉམས་བཅོས་འབད་མི་དེ་ནང་ཆུ་ལི་ཊར་6000ཤོང་སྦེ་ཆུ་མཛོད་རྐྱབ་དོ་ཟེར་ཨིན་མས། དེ་གིས་སྦེ་འཐུང་ཆུའི་དཀའ་ངལ་དེ་75%དེ་ཅིག་སེལ་ཚུགས་ཟེར་ཨིན་མས། ཏེ་ཕུན་ཚོགས་ཐང་རྒཔོ་གིས་སླབ་མི་ནང་ཆུའི་རྐ་ས་གནས་གཞན་ཁ་ལས་བཏོན་གེ་ཟེར་ཡུན་རིང་སྒུག་ཆགས་ཏེ་ཡོད་ནི་དེ་གིས་རྒེད་འོག་གིས་ད་ལྟོ་ཡོད་མི་ཆུའི་རྐ་དེ་ནང་ལས་ར་བཏོན་ནི་གི་རྩིས་རྐྱབ་དོ་ཟེར་ཨིན་མས། ད་རུང་རྒེད་འོག་གི་ཁ་ཐུག་ལས་འཐུང་ཆུའི་རྐ་དེ་ཉམས་སྲུང་འབད་ནི་གི་དོན་ལས་ཐབས་ལམ་སྟོན་ནི་གི་ལཱ་འགོ་བཙུགས་ཡོད་ཟེར་བཤད་ཅི། ཏེ་ད་ལྟོ་འཐུང་ཆུ་བཅོ་ཁ་རྐྱབ་ནི་གི་ལཱ་དེ་བདུན་ཕྲག་དག་པ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་གཞུང་སྐྱོང་ལས་དོན་ཚོགས་ཆུང་གིས་ཞི་གཡོགཔ་གི་གྲུབ་འབྲས་འཛིན་སྐྱོང་གི་ལམ་ལུགས་ནང་ལུ་Partially Met Expectations ཟེར་PME ཟེར་མི་གི་དབྱེ་ཁག་དེ་མེདཔ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་ཞི་གཡོགཔ་ཚུ་PME གི་དབྱེ་ཁག་ནང་ཚུད་པའི་སྒང་ལས་སེམས་མ་དགའ་བར་དགོངསམ་ཞུ་མི་གི་གནད་དོན་ཅིག་དེ་དབྱེ་ཁག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ཡི། ཏེ་ཚོགས་ཁང་ནང་བཞུགས་མི་འཐུས་མི་ཚུ་གིས་སྤྱི་མཐུན་གྱི་ཐོག་ལས་གྲོས་དོན་འདི་ཆ་འཇོག་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་2024 ཅན་མ་དང་འཁྲིལཝ་ད་སྤྱི་ལོ་2022 ལུ་ཞི་གཡོགཔ་2600 ལྷགཔ་ཅིག་དགོངསམ་ཞུ་ཡོདཔ་ད་ན་ཧིང་ཞི་གཡོགཔ་5000 ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། དེ་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་ཞི་གཡོགཔ་700 ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུའི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ལྷག་པ་ཚེ་རིང་རྟ་མང་གིས་ཞུ་མི་ནང་ཚོགས་ཆུང་གི་ཧོངས་ལས་ཞི་གཡོགཔ་དགོངསམ་ཞུ་མི་དང་འབྲེལ་བའི་གནད་དོན་གུ་ཞིབ་འཚོལ་ཅིག་འབདཝ་ད་ལན་རྐྱབ་མི་ཚུ་གི་གྲས་ལས་89% གིས་ཁོང་ཆ་ཁྱབ་དགོངསམ་ཞུ་དགོ་མི་དེ་དོན་དག་གཙོ་བོ་ར་མེགསི་ཟེར་སླབ་མི་Managing for Excellence ཟེར་མི་ལམ་ལུགས་དེ་ཨིནམ་སྦེ་བཤད་དེ་ཡོད་ཟེར་ཨིན་མས། སློབ་གྲྭ་ནང་ཨིན་རུང་ར་ཏེ་ཁོང་10 དེ་ཅིག་སློབ་དཔོན་ཡོད་པ་ཅིན་མེགསི་མོ་ཌི་རེ་ཤཱན་གྱི་ཨ་ནི་དེ་འབད་ར་འབད་དགོ་པས་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་3% ལས་5% ཚུན་ཚོད་ཁོང་ཚུ་གིས་རྩིས་ཕབ་སྟེ་གིས་སྦེ་ཨ་ནེམ་ཅིག་ནང་འདི་ནིཌ་ཨིམ་པུརུབ་མེནཊ་འདི་ཚུད་ར་ཚུད་དགོ་པས་ཨིན་མས་ལགས། ཨ་ནི་སྦེ་འབད་འབདཝ་ད་ལུ་ཏེ་ཁོང་ག་དེམ་ཅིག་སྦེ་ཕར་ནིཌ་ཨིམ་པུརུབ་མེནཊ་ཚུད་པ་ཅིན་ལ་ལུ་ཅིག་འདི་ད་ལཱ་ལེགས་ཤོམ་འབད་རུང་ར་སུ་པར་ཝའི་ཛར་དང་ཨ་ནི་ཚུ་གིས་ཁོང་ཚུ་གིས་ད་ལྟ་རྟོག་པ་འདི་ཚུ་གིས་ད་ཡང་དགའཝ་དང་མ་དགའཝ་སྦེ་བསྟན་ཏེ་གིས་འོང་། ཨིན་རུང་ཁོ་གིས་ཞུ་མི་ནང་ཞི་གཡོག་སྒྲིང་སྒྲི་བཟོ་ནིའི་དོན་ལས་མེགསི་གི་ལམ་ལུགས་དང་ངོ་རྐྱང་གི་ལཱ་འཁུར་ལམ་ལུགས་ཚུ་དགོ་པས་ཟེར་ཨིན་མས། ད་རེས་ལས་སྡེ་ཚུ་ནང་བཀོད་ཁྱབ་དང་P1 གི་གནས་རིམ་ནང་ཡོད་མི་5% དང་སྤྱིར་བཏང་ཞི་གཡོགཔ་3%PME ཟེར་མི་དབྱེ་ཁག་ནང་བཞག་དགོཔ་སྦེ་ཡོདཔ་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་ནང་ལམ་ལུགས་དེ་ནང་Partially Meets Expectations ཟེར་མི་PME དབྱེ་ཁག་དེ་མེདཔ་སྦེ་བཟོ་དགོཔ་སྦེ་ཞུ་ཡི། ཚོགས་ཆུང་གིས་ཞིབ་འཚོལ་འབདཝ་ད་དབྱེ་ཁག་དེ་ནང་བཞག་མི་དེ་གིས་ཞི་གཡོགཔ་ཚུ་གི་ནང་དོག་སྟབས་མ་བདེཝ་ཐོན་དོ་ཡོདཔ་མ་ཚད་མཉམ་འབྲེལ་མེད་པའི་ཁར་བསམ་སྤྱོད་ག་ནོར་ཐོན་དོ་ཡོདཔ་ཨིན་མས། དེ་གུ་གྲོས་འདེབས་ནང་Meeting Expectations དང་Good ཟེར་མི་དབྱེ་ཁག་ནང་ཚུད་མི་ཚུ་གིས་ལཱ་དང་ལས་རིམ་ཚུ་Exceeding Expectation དང་Very Good ཟེར་མི་དབྱེ་ཁག་ནང་ཚུད་མི་ཚུ་གིས་འབད་འོང་ཟེར་ཞིནམ་ལས་ལས་རིམ་ཚུ་ནང་གྲལ་ཁར་གཏོགས་མི་བཏུབ་པས་ཟེར་ཨིན་མས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མེགསི་ཟེར་མི་ལམ་ལུགས་བསྐྱར་ཞིབ་ཀྱི་གྲོས་དོན་གུ་ཁོང་རའི་བསམ་འཆར་ཚུ་ཞུ་ཡོདཔ་ཨིན། EX ལེ་ཝེལ་དང་P ལེ་ཝེལ་དེ་ཚུ་ལོ་གཅིག་གི་སྔོན་མ་ཨའུཊ་སི་ཊེན་ཌིང་། དེ་ལས་ལོ་གཉིས་པ་ནང་ལུ་PME ནང་ལུ་ཚུད་འབད་མི་གསར་ཤོག་ནང་ཕར་ཐོན་ཏེ་འདུག་ལགས། ད་ཨ་ནི་དེ་ཚུ་ལོ་གཅིག་ནང་ལུ་ཨའུཊ་སི་ཊེན་ཌིང་མེན་མི་ནི་ ལོ་གཉིས་པ་ནང་ལུ་གླིང་གིས་བབས་སྦེ་མར་འདི་མི་འབྱུང་འོང་མེན་ན་ལགས། ཕྱག་ལཱ་མཛད་མཛདཔ་ལས་བརྟེན་ཏེ་ཨའུཊ་སི་ཊེན་ཌིང་སྦེ་ཐོན་ཐོནམ་མས། གླིང་འགྱུར་སྦེ་འདི་མི་འབྱུང་འོང་ལགས། ཏེ་གླིང་འགྱུར་སྦེ་འགྱོ་བ་ཅིན་ཏེ་ང་བཅས་ར་གི་སིསི་ཊེམ་འདི་ནང་ལུ་སྐྱོན་ཅིག་མེད་ག་ཟེར། Partially meeting expectation ལོ། ཨ་ནི་འདི་མ་པ་མེདཔ་སྦེ་བཟོ་ནི་མེན་མས། ཏེ་བརྒྱ་ཆ་འབད་བ་ཅིན་ཨ་ཙི་ཅིག་ཕབ་གནང་པ་ཅིན་མི་བཏུབ་ག་ཟེར། ཅིག་འབད་བ་ཅིན་ཨེག་ཛི་ཀིའུ་ཊིབ་P1 and above གི་འདི་ཏེ་5%་བཏོན་དགོཔ་སྦེ་ཨིན་མས་པ་ལགས། ཏེ་མདོ་ཆེན་ལྷན་ཁག་ཅིག་ལུ་མདོ་ཆེན་ལྔ་ཡོད་པ་ཅིན་ཏེ་གཅིག་བཏོན་ན་བཏོན་དགོ་པས་ཟེར་ཞུ་ནི་ལགས། དེ་དང་འདྲ་བར་སྟབས་མ་བདེཝ་སྦོམ་ཨ་ནཱ་ལུ་ཐོན་མས་ཟེར་ཞུ་ནི་ལགས། ཨ་ནི་འབད་ནི་གིས་ཏེ་ཨ་ཙི་བརྒྱ་ཆ་5་མེན་མས། ཏེ་བརྒྱ་ཆ་ཨ་ཙི་ཅིག་ཉུང་ཤོས་ཅིག་སྦེ་ཨ་ནི་ཅིག་གཉིས་སྦེ་འབད་རུང་ཏེ་སྟབས་མ་བདེ་ཨ་ནི་ཅིག་ཏེ་འབད་བ་ཅིན་ག་དེ་སྦེ་དྲག་ག་ཟེར་ག་དེ་སྦེ་འཚམ་ག་ཟེར་ཞུ་ནི་ལགས། ང་གིས་འབད་བ་ཅིན་རོགས་ལམ་ལུགས་ནང་ལུ་PMA་འདི་དགོ་ཟེར་ད་ཞི་གཡོགཔ་སྟོང་ཕྲག་30་ལྷགཔ་ཅིག་འདུག། ཨ་ནི་འབདཝ་ད་ལུ་ག་ར་ཚགས་ཁར་ཚུད་མི་འདི་མི་འོང་པ་ལགས། ད་ཕྲང་སྟེ་ར་ཞུ་དགོ་ལགས། ཏེ་ལ་ལུ་རོགས་མ་པ་ལས་ར་འགོ་དཔོན་གྱིས་སླབ་ད་ཉན་མ་བཏུབ་ལགས། ཏེ་ཚགས་ཁར་མ་ཚུད་འབད་མི་འདི་ཚུ་འདི་ཏེ་རོགས་PMA་ནང་བཙུགས་དགོཔ་སྦེ་ཐོན་འོང་ལགས། ཨ་ནི་གི་བདག་དབང་འདི་རང་རང་སོ་སོ་གི་རོགས་ཁེ་དབང་འདི་ལས་ཁུངས་དང་ཨ་ནི་ཚུ་ནང་ལས་ཕར་བཞག་ཞིནམ་ལས་ཏེ་ཁོང་ར་གིས་ཨིན་ཅི་མིན་ཅི་བཙུགས་ན་མ་བཙུགས་ན་གདམ་ཁ་འདི་རོགས་ཁོང་ར་ལུ་ཕུལ་སྦེ་དུས་ཅི་གི་ལོ་ནང་ལུ་ག་ར་ཚགས་ཁར་ཚུད་ཏོག་ཏོ་འབད་བ་ཅིན་PMA་ནང་ཅིག་ཡང་མི་འཐོན་ལགས། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གྲོས་འདེབས་ཁག་གསུམ་ཕུལ་མི་ཚུ་ཡང་འཐུས་མི་40་གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ད་འཐུས་མི་གཅིག་རྐྱངམ་ཅིག་འཛེམ་སྡོད་ནུག། ད་ལས་ཕར་གྲོས་འདེབས་ཚུ་ལྷན་རྒྱས་གཞུང་ཚོགས་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་གོང་འཕེལ་དང་ཚོང་འབྲེལ་ཡར་དྲག་གི་ལས་རིམ་ཚུ་བརྩིས་ཏེ་གནད་དོན་ཁག་ཚུ་གུ་གསུང་གྲོས་གནང་ནུག། འབྲུག་དང་ཐའི་ལེནཌ་ཀྱི་བར་ན་ཤེས་ཡོན་དང་ལྟ་བཤལ་ལས་རིགས་ཀྱི་ལས་དོན་ནང་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་ཞི་གཡོག་པའི་གི་གྲུབ་འབྲས་འཛིན་སྐྱོང་གི་ལམ་ལུགས་ནང་Partially Meets Expectations ཟེར་མི་དབྱེ་ཁག་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་ཅི་གི་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཏེ་དངོས་མཐོང་སྦེ་ར་ཕུལ་འོང་ཟེར་ཞུ་ནི། ཏེ་དེ་དང་གཅིག་ཁར་ང་བཅས་གནས་ཚུལ་གཟིགས་གནང་མི་ཡོངས་ལུ་ལོག་སྟེ་ར་ཚར་གཅིག་ང་བཅས་ཡིད་བཟོ་གསོལ་ཅིག་ཞུ་དགོ་པས་ལགས། ད་མ་གཞི་ད་རིས་མ་གི་ཏེ་ང་བཅས་བློན་ཆེན་གྱི་ཁ་ཐུག་ལས་གསོལ་སྟོན་གྱི་ལས་རིམ་ཅིག་དེ་ནང་ལུ་འགོ་འདྲེན་འཐབ་གནང་འབདཝ་ད་ལུ་དེ་ཚུ་གི་གནས་སྟངས་ཅིག་ང་བཅས་ཀྱིས་ཕུལ་ནི་གི་རྩིས་རྐྱབ་ཅི། ཨིན་རུང་ད་དེ་ནང་ལུ་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ང་བཅས་ཀྱིས་མར་གནས་ཚུལ་བསྡུ་ལེན་པ་ཤེས་རབ་རྡོ་རྗེ་དང་ང་བཅས་ད་ལྟོ་འབྲེལ་བ་འཐབ་མ་ཚུགས། ཏེ་མ་པ་ལས་ཅིག་ཅིག་ད་བློ་འདི་གོ་མ་ཚུགས་སྦེ་སྦེ་ང་བཅས་ཀྱིས་ལས་རིམ་འདི་ཏེ་ད་ཅི་དེམ་སྦེ་ཕུལ་ནི་གི་འཆར་གཞི་ཡོདཔ་བཟུམ་སྦེ་ཏེ་འགྱོ་མ་བཏུབ། ག་ར་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་དེ་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་དེ་ཁག་འབགཔ་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་དེ་ཁག་འབགཔ་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབགཔ་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་ འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་1717-883དང་77190-0119། དེ་ལས་ཐད་ཀར་ཨང་1-039གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་1769-0728། དེ་ལས་གློག་འཕྲིན་ཁ་བྱང་ procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་དྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་དྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོ་གི་དྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུས་ཆེན་དང་འབྲེལ་བའི་སྐྱིན་འགྲུལ་ཚུ་ལུ་ཞབས་ཏོག་དེ་གི་ཐོབ་ལམ་མེད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱན་གྱིས་སྒྲུབ་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་171193་9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འབྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེམ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་འདི་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་བཙུགས་འབྲི་ཤོག་བཀང་དགོཔ་མ་ཚད་མི་ངོམ་འདི་ཁག་འབགཔ་དང་ཡང་ན་གཏན་འཇགས་ཨིན་ན་ཚུ་ གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་འདི་ཁག་འབགཔ་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབགཔ་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་བཀོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་1717-0883དང་7719-0119། དེ་ལས་ཐད་ཀར་ཨང་1-039གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ཅི་གི་ལས་རིམ་འདི་ད་ལྟོ་ཡང་འཕྲོ་མཐུད་དེ་གི་སྦེ་ར་གྲོས་བསྡུར་འབད་དེ་ཕུལ་གེ་ཟེར་ལགས། ནཱ་སྐུ་མགྲོན་གསུམ་གྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ་སློབ་དཔོན་བསོད་ནམས་རིན་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་རེས་ང་བཅས་ན་གཞོན་ཨ་ལུ་ཆུང་ཀུ་ཅིག་གིས་ར་ཅིག་གིས་འབད་རུང་ཨིང་ལིཤ་ཨིང་སྐད་སླབ་ཤེས་པས་ཟེར། ག་ཅི་ར་འབད་རུང་ང་བཅས་ལུ་དགོཔ་འདི་ལྟ་རྒྱ་མཐོང་རྒྱ་འདི་ཨིན་པས་ཟེར། ད་རེས་ནཱ་བུ་གིས་རིམ་ལུགས་ག་ནི་བཟུམ་ཅིག་བཟོ་སྟེ་གི་སྦེ་འཕྲུལ་རིག་གི་ཐོག་ལས་དར་ཁྱབ་བཏང་འབདཝ་ད་ལུ་འདི་ནང་ལུ་ཡང་གདམ་ཁ་ཅིག་འོང་ག་ཟེར། རོགས་ཨིང་སྐད་འབད་བ་ཅིན་མི་སྡེ་བརྡ་བརྒྱུད་ག་ཅི་ཐོག་ལས་བལྟ་དགོ་རུང་ཡང་གདམ་ཁ་ལེ་ཤ་ཡོད་ནི་དེ་གིས་ཨ་ལུ་ཚུ་གིས་ལྟ་རྒྱ་མཐོང་རྒྱ་གི་ཤུགས་ཀྱིས་སྦེ་ཏེ་འདི་ཚུ་ལག་ལེན་འཐབ་པ་ལུ་འཇམ་སྦེ་དར་ཁྱབ་བཏང་ནི་དེ་ག་ཅི་ར་འབད་དགོ་རུང་ལྟ་རྒྱ་མཐོང་རྒྱ་ལས་བརྟེན་ཏེ་གི་སྦེ་དུར་ཁྲོད་ལས་ཐུ་དམ་མས་པ་ལགས། ཨ་ནི་འབདཝ་ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་གི་རིམ་ལུགས་འགོ་བཙུགསཔ་ད་ལུ་ན་གཞོན་ཚུ་ལུ་གདམ་ཁ་མི་སྡེ་ནང་ལུ་གདམ་ཁ་ཅིག་ག་དེ་སྦེ་སྤྲོད་ཚུགས་ག་ཟེར། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཨིང་སྐད་ནང་ལུ་འབདན་ཤུགས་ཐལ་དགོ་མི་འདི་ག་ཏེ་ལས་བལྟ་ད་རུང་ཡང་ད་འདི་ནང་ལུ་ག་ཏེ་ལས་ཐོབ་ཚུགས་པས་པ་ལགས། འཇམ་ཏོང་ཏོ་སྦེ་ཡུ་ཊུབ་ཕེསི་བུཀ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ལེ་ཤ་ཅིག་ནང་ར་ཁོང་གིས་འཇམ་ཏོང་ཏོ་སྦེ་ཐོབ་ཚུགས་པས། ཏེ་སྤྲོ་བ་ཆེ་ཏོག་ཏོ་སྦེ་ཐོབ་ཚུགས་པས་ལགས། ད་ང་བཅས་ཀྱི་འབྲུག་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་རིམ་ལུགས་ཅིག་མེད་ནི་དེ་གིས་ཏེ་ད་ལྟོ་ང་བཅས་ཀྱི་རྫོང་ཁག་འདི་ཨ་ཙི་ཅིག་རྒྱབ་ཁར་སྦེ་ལུས་མི་འདི་འདི་མེན་ན་ཟེར་ང་ར་གི་དོགས་པ་ཨིན་ལགས། ད་འདི་ནང་ལུ་ད་ང་བཅས་ཀྱི་ན་གཞོན་ཨ་ལུ་ཅིག་འབད་དེ་འབད་རུང་འདྲ་ད་ང་བཅས་ར་བཟུམ་ཅིག་འབད་རུང་འདྲ་འདི་ད་སྤྲོ་བ་ལེན་དགོཔ་འདི་འབྲུག་མི་ཅིག་འབད་ནི་དེ་གིས་ད་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་འདི་གདམ་ཁ་མེད་ལགས་ང་བཅས་ལུ། ད་དཔྱེ་འབད་བ་ཅིན་འདི་ད་ང་བཅས་ར་ཕྱི་ཁ་ལས་ཕར་འགྱོ་ད་འབྲུགཔ་ཨིན་ཟེར་སླབ་སྦེ་མགུ་འགེམ་རྐྱངམ་ཅིག་གིས་མི་བཏུབ་པས་ལགས། མགུ་འདི་རུང་ཕྱི་གླིངཔ་འདི་ཚུ་གིས་ཡང་ཁོང་གིས་འགེམ་ད་པ་ཅིན་གཟུགས་གཞི་ལེགས་པ་ལུ་འཇའ་ཆི་ཆི་སྦེ་ཁོང་གིས་ཡང་འགེམ་དཔ་མས་ལགས། རྫོང་ཁ་སླབ་ཤེས་འདི་གནམ་མེད་ས་མེད་ཁག་ཆེ་བས་ཟེར། ཏེ་ད་འབྲུག་མི་ཨིན་ཟེར་བའི་སྒང་ལས་དང་པ་ར་ང་བཅས་ར་རྫོང་ཁ་གི་ཅིག་ངོ་རྟགས་སྟོནམ་མས་པ་ལགས། ཏེ་ཕྱི་གླིངཔ་འདི་ཚུ་གིས་མགུ་འགེམ་ད་རུང་རྫོང་ཁ་འདི་སླབ་མི་ཤེས་ལགས། ཏེ་ང་བཅས་ཀྱིས་རུང་འབྲུགཔ་མེན་པས་ཟེར་མི་ཤེས་པས། ད་ང་བཅས་འབྲུགཔ་ཨིན་ཟེར་བའི་སྒང་ལས་རྫོང་ཁ་ཅིག་སླབ་ཤེས་དགོ་པས། ཏེ་མཇུག་མཐའ་མཇུག་ནང་ལུ་ད་ལྟོ་ང་གིས་ད་འགན་ཁུར་ཨིན་ཟེར་ཞུ་དགོ་མི་འདི་ཡང་ག་དེམ་ཅིག་སྦེ་ད་ང་བཅས་ག་ར་གིས་འདི་འགན་ཁུར་ཨིན་ཟེར་སླབ་སྦེ་ད་རྫོང་ཁ་འདི་མ་སླབ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ཀྱི་ད་རེས་ནངས་པ་གི་ན་གཞོན་ད་ཨ་ལུ་ཆུང་ཀུ་ཅིག་ལས་ཡང་ན་གཞོན་འདི་ཚུ་གིས་འདི་ནང་ལུ་སྤྲོ་བ་མ་ལེནམ་འདྲཝ་ཅིག་འབད་བ་ཅིན་གོ་སྐབས་མ་ལེནམ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་ཡོད་ཟེར་བ་ཅིན་འདི་ནངས་པ་གནངས་ཚེ་ད་ང་བཅས་ཀྱི་ཨ་ལུ་འདི་ཚུ་གིས་ད་རེས་ནངས་པ་ང་བཅས་ཀྱིས་མཐོང་སྲིད་ལགས། ཨ་ལུ་ཆུང་ཀུ་ཅིག་གིས་ཨིང་སྐད་འདི་གནམ་མེད་ས་མེད་ལེགས་ཤོམ་སྦེ་སླབ་ད་འོང་ལགས། སློབ་གྲྭ་ནང་ལུ་མ་འཛུལ་ལས་ར་ཨིང་སྐད་འདི་སླབ་ཚུགས་པས་ལགས། དེ་འབདཝ་ད་ལུ་རྫོང་ཁ་འདི་སློབ་གྲྭ་ནང་ལུ་འཛུལ་ཞིནམ་ལས་རྫོང་ཁ་གི་ཆོས་རྒྱུགས་ཨིན་ཟེར་བ་ཅིན་གནམ་མེད་ས་མེད་འདྲོག། ཕམ་འབད་རུང་ཡ་ནངས་པ་ངེའི་ཨ་ལུ་འདི་རྫོང་ཁ་གི་ཨེག་ཛམ་ཨིན་མས། ད་རྫོང་ཁ་འདི་ཁོ་གིས་ཤེས་ར་མི་ཤེས་ཟེར་མོ་གིས་ཤེས་ར་མི་ཤེས་ཟེར་ང་བཅས་ཀྱིས་ཨ་ནི་སྦེ་ཡང་མཐོང་ཅི་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་དུས་འདི་ད་ང་བཅས་ཀྱིས་མ་འོངས་པ་ནང་ལུ་ད་རྫོང་ཁ་འདི་རོགས་འཇམ་ཟེར་འབད་ཚུགས་ཟེར་ཨ་ནི་བཟུམ་སྦེ་དུས་འདི་ཨ་ནི་ད་ང་བཅས་ཀྱིས་མཐོང་དགོ་པ་ཅིན་ཏེ་ད་རེས་ཀྱི་ང་བཅས་ཀྱི་རིམ་ལུགས་བཟུམ་གྱི་དེ་ལས་ཨ་ནི་བཟུམ་སྦེ་ར་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ར་གི་སོ་ཤལ་མི་ཌི་ཡ་ཨིན་ཕུ་ཨེན་སར་ཟེར་ཞུཝ་མས་ལགས། ཨ་ནི་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་སྦེ་ང་བཅས་ཀྱི་རྫོང་ཁ་འདི་ དེ་ལས་གཞུང་གི་ཁ་ཐུག་ལས་འབད་རུང་ཨ་ཙི་ཅིག་རྫོང་ཁག་འདི་ར་བཅུད་བཏོན་པ་ཅིན་ཏེ་ང་བཅས་ཀྱི་ཏེ་འདི་གདམ་ཁ་དང་ཏེ་གོ་སྐབས་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གིས་འབད་ན་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཡོངས་རང་དབང་རང་བཙན་གྱི་ངོ་རྟགས་མས་ཟེར། རྒྱལ་ཡོངས་ཀྱི་སྐད་ཡིག་ཨིན་པས་ཟེར། ད་རྒྱལ་ཡོངས་ཀྱི་སྐད་ཡིག་དང་རང་དབང་རང་བཙན་གྱི་ངོ་རྟགས་ཅིག་འབདཝ་ད་ལུ་དེ་གདམ་ཁ་ལེ་ཤ་སྦེ་ཕུལ་ད་པ་ཅིན་ལྟ་མ་དེ་ནང་ལུ་རྡོག་ཐོན་ནི་གི་ཉེན་ཁ་རེ་ཡང་མཐོངམ་མས་ཟེར། ཨ་ནི་འབདཝ་ད་རྡོག་མི་ཐོན། ང་བཅས་རྒྱལ་ཡོངས་ཀྱི་དམིགས་ཡུལ་དང་འཁྲིལ་ཏེ་རྒྱལ་ཁབ་ཀྱི་རང་དབང་རང་བཙན་བདག་འཛིན་འབད་དེ་གིས་སྦེ་ང་བཅས་ཀྱི་ཤེས་རིག་གི་སྲིད་བྱུས་དང་མཐུན་སྦེ་རྫོང་ཁ་གོང་འཕེལ་གྱི་སྲིད་བྱུས་དང་མཐུན་སྦེ་ར་ཕྱག་ཞུ་དགོ། དེ་ཚུ་ཉེན་ཁ་ཐོན་པ་ཅིན་ང་བཅས་ཐབས་ཤེས་ཨ་ནི་སྟོན་ཞིནམ་ལས་སྦེ་ཉེན་ཁ་མེདཔ་སྦེ་འབད་ནི་ཟེར་མི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ང་བཅས་ཨེ་ཌུ་ཀེར་གྱི་ནང་དོན་མང་ཧེང་སུ་ཅིག་ལགས། ང་བཅས་ར་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ད་ང་བཅས་མ་བཟོ་བའི་གི་ཧེ་མ་ར་ང་བཅས་ཀྱིས་གྲོས་བསྟུན་འབད། ཏེ་བཟོ་ཚར་བའི་གི་ཤུལ་ལུ་ཡང་ང་བཅས་ཀྱིས་བསྐྱར་ཞིབ་འདི་ཚུ་ཡང་མ་བཏུབ་བཏུབ་སྦེ་ར་ང་བཅས་ཀྱིས་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་བསྐྱར་ཞིབ་རྐྱབ་པའི་སྒང་ལས་ཡང་ང་བཅས་ཀྱི་རྫོང་ཁ་ནང་ལུ་ཁྱད་ཆོས་ཡོད་མི་ཏེ་ང་བཅས་ར་གི་རྫོང་ཁ་སློབ་དཔོན་འདི་ཚུ་གིས་སྦེ་ཏེ་བསྐྱར་ཞིབ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་གི་ད་རེས་ཀྱི་ཨེ་ཌུ་ཀེར་གྱི་ནང་དོན་འདི་ཚུ་ག་ར་ང་བཅས་ཀྱིས་ད་པར་གྱི་ཐོག་ལས་སྦེ་ང་བཅས་འགུལ་བརྙན་གྱི་ཐོག་ལས་སྦེ་ཏེ་གློག་བརྙན་གྱི་ཐོག་ལས་སྦེ་ང་བཅས་ཀྱིས་བཟོ་དོ་བ་ལགས། ཏེ་ང་བཅས་ཀྱིས་ད་ན་གཞོན་ཟེར་ནི་མེད། ང་བཅས་རྒན་ཤོས་ཟེར་ནི་མེད། ད་ང་བཅས་གློག་བརྙན་གྱི་ཐོག་ལས་སྦེ་ད་སྲུང་གི་ཐོག་ལས་སྦེ་ག་དེ་སྦེ་བཟོ་ན་ཏེ་ང་བཅས་འབད་ས་ཡོད་ཟེར་ཞུ་ནི་མས་ད་ཁྱད་ཆོས་འདི། ཏེ་ད་ཅི་ཞུ་དོ་བཟུམ་སྦེ་ང་ར་འབད་རུང་ཡང་ཏེ་ང་བཅས་ར་གི་མ་ཡིག་ཚང་ནང་ལུ་ལཱ་འབད་མི་ཏེ་མི་ངོམ་ག་ཨིན་དེ་གིས་འབད་རུང་སློབ་རིམ་12ཚུན་ཚོད་འདི་ག་ར་གིས་རྫོང་ཁ་གི་ཏེ་དཔེ་ཆ་འདི་གཟིགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱིར་བཏང་གི་ད་ང་བཅས་ར་གི་ད་སློབ་ཕྲུག་ཚུ་གི་ཐད་ལས་འབད་རུང་ཡང་ད་ང་བཅས་ར་བཟུམ་མི་རྒན་ཤོས་ཀྱི་ཐད་ལས་འབད་རུང་ཡང་ད་ང་བཅས་ཀྱིས་བཟོ་མི་གི་ཨ་ནི་གིས་ཏེ་ད་ཕན་ཐོགས་ར་ཐོགས་ཟེར། དེ་ནང་ལུ་ཏེ་ག་དེམ་ཅིག་སྦེ་ང་བཅས་ཀྱིས་བཟོ་སྟེ་གིས་སྦེ་ཕར་ང་བཅས་ཀྱི་རིམ་ལུགས་ནང་ལུ་ད་ཝེབ་སའིཊ་བཟུམ་ཅིག་ནང་ལུ་འབད་རུང་ཡང་ད་མོ་བཱའིལ་ཨེཔ་ནང་ལུ་བཟུམ་ཅིག་འབད་རུང་ཡང་ད་ང་བཅས་ནང་དོན་འདི་ཕར་བཙུགས་ཏེ་གིས་འབད་རུང་ཡང་དེ་ནང་ལུ་འཛོལ་བ་རེ་ཏེ་ག་དེམ་ཅིག་སྦེ་ཡར་སོང་པ་ཅིན་ང་བཅས་ཀྱིས་དུས་ཐོག་ལས་ཏེ་བཅོ་ཁ་རྐྱབ་སྟེ་གིས་སྦེ་ད་ང་བཅས་དུས་ཡུན་འབད་བ་ཅིན་ཆུ་ཚོད་18ཀྱི་བར་ན་ར་ང་བཅས་ཀྱིས་ཨ་ནི་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་བཙུགས་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཞུན་དག་ཏོག་ཏོ་སྦེ་ར་འབད་འོང་མས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཅིག་ད་རེས་དུས་ཚོད་དང་བསྟུན་འབདཝ་ད་ང་བཅས་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་ནི་ལག་ལེན་འཐབ་ནི་ང་བཅས་ར་གི་རྫོང་ཁ་འདི་ཚུ་ཨ་ནི་སྦེ་འབད་ནི་གི་ལོ་རྒྱུས་རེ་ཐོན་འབདཝ་ད་ལུ་འཕྲུལ་རིག་གི་ཐོག་ལས་འབད་བ་ཅིན་དར་ཁྱབ་འདི་ང་བཅས་ར་གིས་མནོ་དོ་བཟུམ་སྦེ་ར་འགྱོ་འོང་ག་ཟེར་ལག་ལེན་ནང་གཅིག་མཚུངས་སྦེ་འཐབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ར་གཟིགསཔ་མས་ལགས། ལགས། ད་དུས་ཀྱི་འགྱུར་བ་དང་འཁྲིལ་ཏེ་ད་དེ་འདི་ཐད་རི་བ་རི་ར་ཨིན་ལགས། ང་གིས་དཔེ་ཅིག་སྦེ་ཞུ་བ་ཅིན་ངེ་གི་མཚམས་སྦྱོར་ཅིག་ཡོད་ལགས། ད་ལྟོ་ལོ་8ཨིན་ལགས། ཏེ་ངེ་གི་མཚམས་སྦྱོར་འདི་སྡོད་ནི་འདི་ང་དང་ངེ་གི་ཨམ་སྲུ་དང་གཅིག་ཁར་སྡོདཔ་ཨིན་ལགས། ཏེ་ཁྱིམ་ནང་ལུ་གཏན་འཇགས་སྡོད་མི་འདི་ང་བཅས་གསུམ་ར་ཨིན། ཏེ་ང་རྫོང་ཁ་སློབ་དཔོན་ཨིན་ལགས། ཏེ་ངེའི་ཨམ་སྲུ་འདི་གིས་ཨིང་སྐད་མི་སླབ་ལགས། དེ་འབདཝ་ད་ངེ་གི་ཨ་ནི་མཚམས་སྦྱོར་འདི་སློབ་གྲྭ་ནང་ར་མ་ཚུདཔ་ལས་ཨིང་སྐད་གནམ་མེད་ས་མེད་ལེགས་ཤོམ་སྦེ་སླབ་ཚུགས་པས་ཨ་ཟེར་ལགས། དེ་ལས་རྫོང་ཁ་འདི་ད་ལྟོ་ཡང་གནམ་མེད་ས་མེད་དག་ཏོག་ཏོ་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་འདི་ག་ཏེ་ལས་ཡར་སོ་ཡི་ཟེར་བ་ཅིན་ཨ་ནི་ང་བཅས་མི་སྡེ་བརྡ་བརྒྱུད་དེ་ལས་དེ་བཟུམ་སྦེ་ང་བཅས་འཕྲུལ་རིག་ལས་བརྟེན་མི་གི་ཏེ་ཡུ་ཊུབ་ལོ་དེ་ལས་དེ་བཟུམ་སྦེ་ཀར་ཊུན་འགུལ་བརྙན་ལོ་ཟེར་མི་ཚུ་ལས་བརྟེན་ཏེ་གིས་སྦེ་ད་རུང་ཨིང་སྐད་ནང་ལུ་ཨ་ནི་བཟུམ་མའི་གི་ཅ་ཆས་འདི་ཚུ་གནམ་མེད་ས་མེད་སྤུས་ཚད་དང་ལྡནམ་ཨ་ལུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་བཟོ་སྟེ་ཡོད་ནི་འདི་གིས་ཨ་ནི་གིས་འགྱོཝ་མས་པ་ལགས། ཏེ་ང་བཅས་ནཱ་ལས་ང་ད་ཅི་ཞུ་དོ་བཟུམ་སྦེ་ཧེ་མ་ལས་འདུག་ནི་འདི་འདུག་ལགས། ད་རུང་ང་ལེགས་ཤོམ་མིན་འདུག་ཟེར་ཏེ་ཞུཝ་མེན། ཨིན་རུང་དེ་ཚུ་གི་ཕར་སྤུས་ཚད་དང་གནས་ཚད་འདི་ཚུ་རུང་ཕར་ཨིང་སྐད་ཀྱི་དང་གཅིག་ཁར་ཨིང་ལིཤ་ནང་ཡོད་མི་ཚུ་དང་གཅིག་ཁར་ཆ་གིས་བལྟཝ་ད་ལུ་འདི་ཏེ་དེ་ཚུ་དང་དོ་མི་མཉམ་མས་པ་ལགས། ཏེ་ད་ཅི་ང་བཅས་ཏེ་ཕམ་འགྱོཝ་ད་ལུ་ནཱ་སློབ་དཔོན་མཐར་ཕྱིན་དང་དེ་ལས་སློབ་དཔོན་བསམ་རིན་ཆེན་དང་གཅིག་ཁར་ང་བཅས་ཁ་སླབ་འབད་འབད་རུང་ནཱ་བུ་གིས་ཨ་ནི་རིམ་ལུགས་འདི་ཚུ་ནང་ལུ་ལ་ལུ་འབད་ཚར་ནུག། ལ་ལུ་ད་ལྟོ་འབད་བའི་སྒང་འདུག། ཏེ་ཨ་ནི་འདི་ཚུ་བལྟ་སྦེ་འབདཝ་ད་ལུ་འདི་ད་ལྟོ་ནཱ་བུ་གིས་སྟོན་མི་གི་ཐབས་ཤེས་འདི་ཚུ་ནང་འདི་ནི་ང་གིས་ཏེ་ད་ལྟོ་ང་ཆུང་ཀུ་ཅིག་བལྟཝ་ཅིག་ར་གནམ་མེད་ས་མེད་སྤྲོ་བ་བྱུངམ་མས་ལགས། ད་ཐ་ན་ལུ་ང་བཅས་རྫོང་ཁ་གི་ཏེ་གསལ་བྱེད་འདི་ཚུ་ཡི་གུ་འདི་ཚུ་འབྲི་ཐངས་ལས་འགོ་བཟུང་སྟེ་ར་ཤོག་གུ་དང་དེ་བཟུམ་ག་ནི་ལག་ལེན་འཐབ་མ་དགོ་པར་དུས་ཤོག་ནང་ཨ་ཕི་ནང་ར་འབྲི་ཚུགས། འབྲིཝ་ད་ལུ་ཡང་ཕྲང་ཕྲང་ར་ཨ་ལུ་ལུ་བང་ཆ་བཙོང་འབྲི་བཅུག་ནི་གི་མེན་པར་ཞིན་ན་རྩེདམོ་རྩེ་དོ་བཟུམ་སྦེ་དེ་ལས་ཏེ་དོ་རུང་དེ་སྲུང་བཟུམ་ཅིག་འབད་དེ་འབད་ས་ཅིག་རུང་སྲུང་ཉན་ཚརཝ་ད་ལུ་དེ་ལས་སྲུང་འདི་གི་བཅུད་དོན་ག་དེ་སྦེ་ཧ་གོ་མ་གོ་བལྟ་ནི་གི་ཏེ་མཇུག་ལས་ཀྱི་ཏེ་ཨ་ནི་ལན་གདམ་ཁ་ཅན་གྱི་དྲི་བ་དང་ཨ་ནི་བཟུམ་གྱི་ལས་རིམ་འདི་ཚུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འདུག། དེ་འབད་ནི་འདི་ང་འདི་གནམ་མེད་ས་མེད་སེམས་དགའ་ཡི། ཏེ་ད་ང་ར་གིས་ཧེ་མ་ལས་ཏེ་རེ་བ་བསྐྱེད་དེ་ར་མ་པ་ང་ར་ངོ་རྐྱང་ལུ་འདི་ཕན་པ་མེད་ལགས། ཨིན་རུང་ང་ར་འབྲུག་པའི་མི་ཁུངས་ཅིག་སྦེ་དེ་གུ་རྫོང་ཁ་གི་ཏེ་སློབ་སྟོན་འབད་མི་ཅིག་འབད་འབད་ནི་འདི་གིས་ཝའི་ཨ་ནི་བཟུམ་ཅིག་ནམ་ཐོན་འོང་ག་ཟེར་མནོ་སྟེ་སྒུག་སྟེ་ར་སྡོད་མི་འདི་ཏེ་ད་རེས་ཨ་ནི་བཟུམ་མཐོང་སྦེ་འབདཝ་ད་འདི་ ཏེ་མི་ཚེ་ནང་ལུ་ངེ་གི་བསམ་པའི་དོན་དག་སྦོམ་ཅིག་འགྲུབ་ནི་མས་ཟེར་མནོཝ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་ག་ར་དམིགས་ཡུལ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་རེ་བ་རེ་ཆེ་འདི་དེ་གིས་འགྲུབ་ར་འགྲུབ་མས་ཟེར། ཨིན་དེ་གིས་སྦེ་འབད་རུང་ད་ད་ཅི་ནཱ་ལས་གསུངས་གནང་སྟེ་ག་ར་གི་དོན་ལུ་ཨིན་ཟེར། ན་གཞོན་རྐྱངམ་ཅིག་གི་དོན་ལུ་ཡང་མེན་ཟེར། རྒན་གཞོན་བར་གསུམ་ག་ར་གི་དོན་ལུ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་ཅིག་དགོ་ནི་ཨིན་པས་ཟེར། ན་གཞོན་ཚུ་གིས་འབད་རུང་སྤྲོ་བ་བསྐྱེད་ནི་གི་ཐབས་ཤེས་གནས་སྐབས་ལེ་ཤ་སྟོན་འབདཝ་ད་ན་གཞོན་ཚུ་གིས་སྤྲོ་བ་བསྐྱེད་པའི་གི་དབྱེ་ཞིབ་རེ་གཟིགས་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས། ཅིག་ཨ་ནི་སློབ་དཔོན་ཨ་ནི་ཅིག་གསལ་དགོ་ནི་མས་ལགས། ལགས། ད་ལྟོ་ང་བཅས་ར་གིས་ཨ་ནི་སྦེ་གྲོས་བསྡུར་གྱི་ལས་རིམ་ཅིག་སྦེ་འབདཝ་ད་ལུ་ད་ང་བཅས་ག་ར་གིས་ད་རྫོང་ཁ་འདི་ང་བཅས་རྒྱལ་ཡོངས་ཀྱི་ཁ་སྐད་ཨིན་ལོ། དེ་ལས་ང་བཅས་ཀྱི་ད་འབྲུག་པའི་གི་ངོ་རྟགས་ཨིན་ལོ། རང་དབང་རང་བཙན་གྱི་ཨིན་ཟེར་ཨ་ནི་སྦེ་གསུངས་དེས་པ་ལགས། དེ་འབདཝ་ད་ལུ་ང་བཅས་ཀྱི་ད་མི་སེར་གྱི་ཁ་ཐུག་ལས་འབད་རུང་ང་བཅས་བློ་འདི་ཨ་ཙི་ཙི་ད་ལོག་སྦེ་འགྱོ་ནི་གི་གནམ་མེད་ས་མེད་ཉེན་ཁ་འདུག། ཏེ་ང་བཅས་ཀྱི་ད་ཨིང་སྐད་ཨིན་རུང་ཡང་འདྲ་ང་བཅས་རྫོང་ཁ་ཨིན་རུང་ཡང་འདྲ་ཏེ་ཨ་ནི་སྦེ་ཁ་སྐད་འདི་ང་བཅས་མི་སེར་ག་གི་ཁ་ཐུག་ལས་འབད་དེ་གིས་འབད་རུང་ཁ་སྐད་འདི་ག་དེམ་ཅིག་མངམ་ཤེསཔ་ཅིག་ཏེ་ཨ་ནེམ་ཅིག་ར་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ང་བཅས་ཤེས་རིག་གི་ད་སྲིད་བྱུས་འདི་འགོ་བཙུགས་དེ་ལས་གནམ་ལོ་2016 ད་ང་བཅས་ཀྱི་1960སྨོ་ལགས། གནམ་ལོ་2016དེ་ཅིག་ལས་ར་ང་བཅས་ཀྱི་ད་ང་བཅས་ཀྱི་60དེ་ཅིག་ནང་ལས་ར་ང་བཅས་ཀྱི་ད་ཤེས་རིག་གི་ད་ང་བཅས་ཀྱི་མོ་ཌརན་སྨོ་ལགས་ཨེ་ཇུ་ཀེ་ཤཱན་ང་བཅས་འགོ་བཙུགས་ད་ནུག་པ་ལགས། ད་ཨ་ནི་འབདཝ་ལས་ང་བཅས་ཀྱི་ཨིང་སྐད་ནང་ལུ་ད་ང་བཅས་ཀྱིས་ལྷབ་སྦྱང་འབད་ཏེ་རྫོང་ཁ་ཡང་ང་བཅས་ཟུང་འབྲེལ་སྦེ་ལྷབ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་འདི་གིས་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཨིང་སྐད་འདི་ཁག་མི་ཆེ། རྫོང་ཁ་འདི་ར་ཁག་ཆེ་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་སྦེ་ཨིན། ཨ་ནི་འདི་དོགས་སེལ་བཟུམ་ཅིག་སྦེ་ཕུལ་ཡི་ལགས། ལགས། ད་ཨ་ནི་ཏེ་གཅིག་འདི་ད་ང་བཅས་ཀྱི་ད་ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་གསུང་ཡང་གསུངས་ཏེ་ང་བཅས་ལུ་དྲི་བ་ཡང་བཀོད་གནང་སྟེ་གཞུང་གི་ཁ་ཐུག་ལས་ག་དེ་སྦེ་ཅིག་རྒྱབ་སྐྱོར་ཡོད་ཟེར། ད་ང་རའི་ཁ་ཐུག་ལས་འབད་བ་ཅིན་ད་གཞུང་ཟེར་ནི་མེད། ང་བཅས་ར་གཞུང་མིན་ལས་ཚོགས་ཟེར་ནི་མེད། ང་བཅས་ར་སྒེར་ཟེར་ནི་མེད། མི་རང་རྐྱང་ག་ཨིན་དེ་གིས་འབད་རུང་ང་བཅས་སྤྱིར་བཏང་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་རྒྱལ་ཁབ་ལུ་ཕན་ཐོགས་པའི་གི་དགོངས་དོན་འཐབ་སྟེ་གིས་འབད་མི་གི་ཕྱག་ལཱ་ད་གནས་སྐབས་ག་ཅི་ར་ཨིན་དོ་ག་གིས་འབད་དེ་གིས་འབད་རུང་ང་གིས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་གཞུང་གི་ཨིན་ཟེར་བ་ཅིན་དང་པ་རྐྱབ་ནི་དང་སྒེར་གྱིས་འབད་བ་ཅིན་ཕར་བཤུད་རྐྱབ་ནི་འདི་ང་འབད་བ་ཅིན་རྩ་དང་སྤུ་ལས་ར་འབད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་སྒེར་ཟེར་ནི་མེད། སོ་ནམ་པ་ཟེར་ནི་མེད། ང་བཅས་གཞུང་མིན་ལས་ཚོགས་ནང་ལུ་ཕྱག་ལཱ་གནང་མི་ཟེར་ནི་མེད། ང་བཅས་ར་གིས་སྤྱིར་བཏང་ལཱ་ག་ཅི་ར་འབད་དེ་གིས་འབད་རུང་སྤྱིར་བཏང་འབྲུག་རྒྱལ་ཁབ་ལུ་ཕན་ཐོགས། ང་བཅས་མི་སེར་ལུ་ཕན་ཐོགས། ན་གཞོན་ལུ་ཤེས་རིག་ཡོན་ཏན་སྤྲོད་ནི་གི་དོན་ལས་ཕན་ཐོགས་པ་ཅིན་ག་གིས་ར་འབད་རུང་ང་བཅས་ཀྱིས་ཨ་ནི་མི་ངོམ་འདི་ལུ་འབད་རུང་ཡང་འདྲ། ལས་སྡེ་འདི་ལུ་འབད་རུང་ཡང་འདྲ། གཞུང་གི་ཡིག་ཚང་ལུ་འབད་རུང་ཡང་འདྲ། བློ་ཕོག་ཡིད་ཕོག་སྦེ་རྒྱབ་སྐྱོར་གནང་དགོ་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཨའི་བེསི་ལས་སྡེ་གིས་སྦེ་ཨེ་ཌུ་ཀེར་གྱི་ད་རིམ་ལུགས་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ཡང་ད་ཚོང་གི་ལམ་ཆུང་ཀུ་ཅིག་ཏེ་ཡོད་ལགས། དེ་འབདཝ་ད་ལུ་ད་ཉེན་ཁ་འདི་ང་དང་གཉིས་ཆ་རོགས་ཀྱིས་སྦེ་ཉེན་ཁ་གཞན་དང་མ་འདྲ་བའི་ཉེན་ཁ་སྦོམ་ཅིག་པ། འདི་ནང་ལུ་ད་མར་ཡིག་ཚང་ནང་ལུ་ང་བཅས་ཀྱི་ལས་སྡེ་ནང་ལུ་ལཱ་འབད་མི་མི་100ལྷགཔ་ཅིག། ཏེ་འདི་གིས་མ་ཚད་ལོ་ངོ་གསུམ་གྱི་རིང་ལུ་ང་བཅས་དང་གཅིག་ཁར་སྦེ་ཞག་དང་ཞོ་ཁ་ལས་སྦེ་ལ་ལུ་ཞབས་ཁྲ་འཐེན་མི་དགོ་པས་ལགས། ང་བཅས་གཅིག་ཁར་ལཱ་འབད་མི། ལ་ལུ་སྒྲ་བཙུགས་མི་དགོ་པས་ལགས། ལ་ལུ་སྐད་བཙུགས་མི་དགོ་པས། ལ་ལུ་འཁྲབ་རྩེདཔ་དགོ་པས་ལགས། ད་ཨ་ནི་འབདཝ་ད་ལུ་གཡོག་གི་གོ་སྐབས་ཀྱི་ཐད་ལས་བལྟ་སྟེ་གིས་འབད་རུང་ང་བཅས་མི་50དེ་ཅིག་ལུ་ཞག་དང་ཞོ་ཁ་གི་ང་བཅས་ཀྱིས་ལས་འགུལ་རེ་སྤྲོད་དེ་མ་དངུལ་རེ་སྤྲོད་སྦེ་ད་ཨ་ནི་བཟུམ་འབད་ནི་གི་ལཱ་གི་གོ་སྐབས་ཨ་ནི་བཟུམ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ད་ལས་ཕར་འགྱོཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་མི་རྒན་ཤོས་ཚུན་ཚོད་ལུ་ཕན་ཐོགས་པའི་གི་སྤྲོ་བ་འབྱུང་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་རྣམ་པ་ལེ་ཤ་ཡོད་ཡོད་ཟེར། ཏེ་ལོ་གསུམ་གྱི་ནང་འཁོད་ནང་ར་ང་བཅས་ཀྱིས་ལེའུ་འབད་བ་ཅིན་ལེའུ་50དེ་ཅིག་བཟོ་ཚར་ནུག་ཟེར་ཞུ་ནི་སྦེ་ལགས། ལོ་གསུམ་གྱི་ནང་འཁོད་ར། ཏེ་ད་ལས་ཕར་འགྱོཝ་ད་ལུ་ང་བཅས་ཀྱིས་ད་རྫོང་ཁ་གཞི་འགྱམ་བཙུགས་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་ཨ་ལུ་ལོ་གསུམ་ལས་ཡར་བཅད། ཨ་ལུ་ཨ་ནི་གཅེས་སྐྱོང་ལྟེ་བ་ནང་ལུ་འགྱོ་མི་འོང་ལགས་ཨ་ལུ་ཚུ། ཏེ་དེ་གི་ཏེ་སློབ་རིམ་12ཚུན་ཚོད་ཏེ་ང་བཅས་མི་རྒན་ཤོས་ང་བཅས་བཟུམ་རྫོང་ཁ་ནང་ལུ་ལྷབ་ནི་གི་སྤྲོ་བ་ཡོད། འབྲི་ལྷག་འབད་ཚུགས་པའི་ཨ་ནི་བཟུམ་གྱི་ནང་ལུ་ཕན་ཐོགས་པའི་གི་ད་ང་བཅས་ཀྱིས་ད་རེས་ཀྱི་ནང་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཟླཝ་ངོ་གསུམ་དེ་ཅིག་ཡར་སོ་ཡི་ལགས། ཏེ་ལཱ་འབད་དེ། ཏེ་ད་རེས་ཀྱི་ལོ་མཇུག་ཐོན་ཚུན་ཚོད་མཇུག་བསྡུ་ཚུན་ཚོད་ང་བཅས་ཀྱིས་ཨེ་ཌུ་ཀེར་གྱི་ཁ་ཐུག་ལས་སྦེ་ད་ལེའུ་300དེ་ཅིག་ང་བཅས་ཀྱིས་བཟོ་ནི་གི་འཆར་གཞི་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ཞུ་དགོ་མི་གི་དོན་དག་འདི་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་སྤྱིར་བཏང་ལཱ་འདི་ག་གིས་འབད་དེ་གིས་འབད་རུང་ད་འདི་ནང་ལུ་ལེགས་ཤོམ་ཡོད་པ་ཅིན་ད་ང་བཅས་མི་སེར་ཁ་ཐུག་ལས་སྦེ་ད་གཞུང་ལུ་རྐྱངམ་ཅིག་ད་ང་བཅས་ཀྱིས་ད་དམིགས་པ་སྒྲུབ་ནི་གི་དོན་ལས་སྦེ་བཞག་མ་ད་པར་ང་བཅས་མི་སེར་ག་ར་གིས་ལེགས་ཤོམ་ཡོད་པ་ཅིན་ད་རྒྱབ་སྐྱོར་མཛད་གནང་ཟེར། ཏེ་ལཱ་འདི་ལེགས་ཤོམ་ཡོད་པ་ཅིན་ག་ར་གིས་བློ་ཕོག་ཡིད་ཕོག་སྦེ་ཏེ་རྒྱབ་སྐྱོར་མཛད་གནང་། ཏེ་རྒྱབ་སྐྱོར་མཛདཔ་ད་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་བཟུམ་མའི་གི་ཚོང་གི་ལཱ་འབད་མི་ཏེ་འཕྲུལ་རིག་གི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་ ཏེ་སྤྱིར་ཨ་ནི་ང་བཅས་ར་འཛམ་བུ་གླིང་གི་ནང་ལུ་འགྱོ་ཚུགས་པའི་གི་ཡོངས་གྲགས་འགྱོ་ཚུགས་པའི་གི་མི་སེར་ལུ་ཕན་ཐོགས་ཚུགས་པའི་གི་ད་ཨ་ནི་བཟུམ་གྱི་ལས་རིམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དམིགས་ཡུལ་ར་བཟང་སྟེ་གིས་རྒྱབ་སྐྱོར་དང་ངོས་ལེན་ཐེམ་ཐད་ཁར་ལས་དགོ་པའི་གི་ཞུ་བ་མས། བཀའ་དྲིན་ཆེ་ལགས། གཅིག་འདི་ན་གཞོན་གྱི་འདི་ནང་ལུ་འཕྲོ་ནེམ་འདི་གིས་འབད་ན་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་ན་གཞོན་ཚུ་གིས་ར་སྤྲོ་བ་བསྐྱེད་དགོ་ནི་མས་པ་ལགས། ད་རེས་དུས་ཚོད་དང་བསྟུན་ཏེ་སྦེ་གི་འཕྲུལ་རིག་གི་འགྱུར་བ་ཅིག་སྦེ་མཐོངམ་ཨིན་པས་ཟེར། ཧེ་མ་ཡང་མ་བཟོ་སྟེ་མེན་པས། ནཱ་སློབ་དཔོན་ཀུན་ལེགས་ཀྱིས་གསུངས་དོ་བཟུམ་སྦེ་ཨིན་པས་ལགས། ཧེ་མ་བཟོ་མི་འདི་ཚུ་དར་ཁྱབ་ཆེམ་ཅིག་འགྱོ་མ་ཚུགས། འབད་མི་གི་སྐྱོན་ག་ཅི་ཐོན་ནི་ག། ད་རེས་ནཱ་བུ་གིས་མཛད་མི་འདི་ནང་ལུ་བསྒྱུར་བཅོས་ལེགས་བཅོས་ཅིག་ག་ཅི་འབག་སྟེ་གིས་སྦེ་འདི་ཐེབས་ཅིག་ག་ཅི་མཛད་དོ་ག། འདི་ཐེབས་མཛད་མི་ལས་བརྟེན་ཏེ་གིས་སྦེ་ན་གཞོན་ཚུ་གི་སྤྲོ་བ་བསྐྱེད་ཚུགས་པའི་གི་ཐབས་ཤེས་ཅིག་ང་བཅས་ཀྱིས་ཨ་ནི་སྒྲིག་སྟེ་གིས་སྦེ་ཕུལ་ཡི་ཟེར་མི་ཅིག་ག་ཅི་ཡོད་ག་ཟེར། འདི་ནང་ལུ་ན་གཞོན་ཚུ་གིས་ད་འདི་ནང་ལུ་སྤྲོ་བ་བསྐྱེད་དགོ་ཟེར་སླབ་ད་ལུ་ང་བཅས་ཀྱིས་ཨིན་ཅི་མིན་ཅི་ཨུ་ཚུགས་བསྐྱེད་དེ་གིས་སྦེ་ད་སྤྲོ་བ་ལེན་ར་ལེན་དགོ་ཟེར་རྫོང་ཁ་ལྷབ་ར་ལྷབ་དགོ་ཟེར་མེན་ལགས། ད་རིམ་ལུགས་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་འདི་ནང་ལུ་ད་ནང་དོན་འདི་ཚུ་ག་ར་སྤྲོ་བ་ཆེ་ཏོག་ཏོ་སྦེ་དགོ་པས་ལགས། ཏེ་ཨ་ནི་བཟུམ་སྦེ་ནང་དོན་འདི་ཚུ་ཡང་ང་བཅས་ཀྱིས་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་སྦེ་ལགས། ད་དཔྱེ་འབད་བ་ཅིན་འདི་ད་ང་བཅས་ཨ་ལུ་ཆུང་ཀུ་ཅིག་ད་སློབ་གྲྭ་སློབ་རིམ་བློ་གསར་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ཨ་ནི་ཨ་ལུ་ཆུང་ཀུ་ཨ་ནེམ་ཅིག་ལས་འགོ་བཙུགས་ཏེ་ཡར་སློབ་རིམ་དྲུག་པ་ཚུན་ཚོད་འགྱོ་མི་འདི་ཚུ་ད་ཞབས་ཁྲ་གི་ཐོག་ལས་འབད་རུང་ཡང་ལགས། ཀི་དེབ་ཀྱི་ཐོག་ལས་འབད་རུང་ཡང་དེ་ལས་རྩེདམོ་གི་ཐོག་ཁ་ལས་འབད་རུང་འདྲ། ད་ང་བཅས་ཀྱིས་ད་རྩེདམོ་ཟེརཝ་ད་ལུ་ད་འཕྲུལ་རིག་ཨ་ནི་ཊེཀ་ནོ་ལོ་ཇི་ཟེར་མས་པ་ལགས། ང་བཅས་ཀྱིས་གེ་མི་ཕི་ཀེ་ཤཱན་ཟེར་ལགས། རྩེདམོ་གི་ཐོག་ཁ་ལས་ད་ཨ་ནི་འདི་ང་བཅས་འཕྲུལ་རིག་གི་ཐོག་ཁ་ལས་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་ཤོས་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཨེ་ཌུ་ཀེར་ནང་ལུ་ཨ་ནི་བཟུམ་གྱི་ཊེཀ་ནོ་ལོ་ཇི་ཡང་ཡོད་ལགས། རྩེདམོ་གི་ཐོག་ཁ་ལས་ད་རེས་ནངས་པ་ང་བཅས་ཀྱི་ན་གཞོན་འདི་ཚུ་ག་ཅི་ནང་ལུ་ཤུགས་ཐལཝ་མས་ཟེར་བ་ཅིན་གནམ་མེད་ས་མེད་རྩེདམོ་གུ་ཤུགས་ཐལཝ་མས་ལགས། ཏེ་ང་བཅས་ཀྱིས་རྩེདམོ་འདི་ཚུ་དེ་འབདཝ་ད་ལུ་ཨ་ནི་རྩེདམོ་འདི་རྩེ་བའི་ཤུལ་ཁ་ལུ་ང་བཅས་ཀྱིས་འདི་ད་ཕར་ལུ་ད་ཤེས་ཡོན་སྤེལ་ས་གི་རྩེདམོ་སྦེ་ད་ཨ་ནི་སྦེ་བཟོ་སྦེ་ཁོང་གི་སྤྲོ་བ་ལེན་བཅུག་ནི་སྦེ་རྩེདམོ་རྩེ་བའི་ཤུལ་ཁ་ལུ་ཤེས་ཡོན་སྦྱང་ནི་གི་གོ་སྐབས་འདི་ཚུ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ང་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུང་ཕྱོགས་འདྲ་མ་འདྲཝ་ལེ་ཤ་ཡོདཔ་ད་ལུང་ཕྱོགས་རང་རང་སོ་སོ་གི་རྫོང་ཁ་རྐྱབ་ཐངས་ཀྱི་སྲོལ་མ་འདྲཝ་ལེ་ཤ་ཡོད་སྨོ་ལགས། ཏེ་རིམ་ལུགས་ཨ་ནི་བཟུམ་སྦེ་ཐོན་འབདཝ་ད་ལུ་ལ་ལུ་ཅིག་གིས་མེན་པས་ལོ་ལ་ལུ་ཅིག་གིས་ཨིན་པས་ལོ་ཟེར་བའི་གི་སྐྱོན་བཏགས་ས་ཅིག་ལུ་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ཉེན་ཁ་འདི་ཚུ་མེདཔ་སྦེ་བཟོ་དགོ་པ་ཅིན་དེ་ནང་ལུ་སྒྲ་དང་སྤུས་དག་དགོ་པས། ད་ཅི་ལས་སློབ་དཔོན་གྱིས་ཞུ་བ་དེ་སྦེ་ཕུལ་ཏེ་ལགས། སྒྲ་དང་སྤུས་དག་དགོཔ་འདྲཝ་ཅིག་འབད་བ་ཅིན་ཞིབ་འཚོལ་ག་ཅི་བཟུམ་ཅིག་དེ་ནང་ལུ་བཅུད་དོན་ག་ཅི་བཟུམ་ཅིག་སྒྲ་དང་སྤུས་དག་ག་ཅི་བཟུམ་ཅིག་བཙུགས་དགོ་པས་ཟེར་མས་ག་ཟེར། ལགས། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། གཅིག་འདི་ང་བཅས་ར་ཨ་ནི་སྐད་འདི་ག་ར་གིས་ཅོག་ར་གཅིག་སྦེ་སླབ་ཚུགས་པ་ཅིན་དེ་ལས་སྐད་ལས་བརྟེན་ཏེ་ང་བཅས་ཨ་ནི་མི་རིགས་དང་ལུང་ཕྱོགས་ཀྱི་བར་ན་གུ་ལུ་ཕྱོགས་རིས་ཕྱེ་ནི་འདི་ཨ་ནི་གིས་སྤང་ཚུགས་པས་ལགས། ཨ་ནི་འབད་ནི་འདི་གིས་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། དེ་འབདཝ་ད་ད་ཨ་ནེམ་ཅིག་ཨིན་ཟེར་ཨ་ནི་ཨིན་ཨ་ནི་མེན་ཟེར་དབྱེ་བ་ཕྱེ་ནི་གི་འདི་མ་པ་ང་བཅས་ཁ་སྐད་ནང་འདི་ང་བཅས་རྫོང་ཁ་རྐྱངམ་ཅིག་མེན་མ་གཞི་ནཱ་ཏེ་ཁ་སྐད་ག་ར་ནང་ལུ་ར་ཨ་ནི་འདི་སྟབས་མ་བདེཝ་ཡོདཔ་སྦེ་སྐད་ཡིག་རིག་པའི་མཁས་མཆོག་འདི་ཚུ་གིས་དེ་སྦེ་ར་གསུངམ་མས་ལགས། ཏེ་ཨིན་རུང་སྟབས་མ་བདེཝ་ཡོདཔ་ཅིག་དེ་སྦེ་བཞག་ནི་མེན་མས་པ་ལགས། སྟབས་མ་བདེཝ་འདི་ག་ཅི་ནང་ར་འབད་རུང་ཆུང་ཀུ་རེ་འདི་མ་པ་ལས་ར་ཐོན་སྲིད་པས། ཏེ་ཨིན་རུང་སྟབས་མ་བདེཝ་ཆམ་ཆིམ་འདི་ཕར་བཞག་ཞིནམ་ལས་ཏེ་སྟབས་བདེ་ཏོག་ཏོ་སྦོམ་འདི་ཏེ་བཟོ་ནི་འདི་གནམ་མེད་ས་མེད་གལ་ཆེ་ཏོག་ཏོ་སྦེ་ཚོརཝ་མས། ཏེ་ཨ་ནི་འབད་ནི་འདི་གིས་ད་རུང་ཁ་སྐད་ངོ་མ་སླབ་མི་གི་མི་དེ་ལས་དེ་བཟུམ་སྦེ་སྐད་ཡིག་གི་མཁས་མཆོག་སྐད་ཡིག་རིག་པའི་མཁས་མཆོག་དེ་ལས་སྐད་ཡིག་ནང་གི་མཁས་མཆོག་ཨ་ནི་འདི་ཚུ་ག་ར་གཅིག་ཁར་འཛོམས་འབད་ཞིནམ་ལས་ཏེ་དེ་ཚུ་གིས་སྦེ་ཏེ་ཐག་ཅིག་བཅད་དེ་གིས་སྦེ་ཨ་ནི་ཨིན་ཨ་ནི་མེན་ཟེར་མི་ཅིག་ཏེ་ཞིབ་འཚོལ་དང་ཁུངས་རྒྱུ་མཚན་སྒྲུབ་བྱེད་དང་བཅས་ཏེ་གིས་སྦེ་ཏེ་ཐག་ཅིག་བཅད་ཞིནམ་ལས་ཨ་ནི་གུ་གཞི་བཞག་སྦེ་འབད་ཞིནམ་ལས་ཏེ་མགུ་འདི་མར་གཙོ་བོ་ར་ད་ང་བཅས་སྐད་འདི་རྫོང་ཁ་གི་ཁ་སྐད་རུང་གཡུས་ཁ་ར་ཕམ་གྱིས་ར་ཏེ་སླབ་མི་ཆ་ཁྱབ་འདི་ཏེ་ཁ་སྐད་ལས་བརྟེན་སྦེ་སྦེ་དེ་ལས་ཡི་གུ་འདི་ཚུ་ལྷག་འགྱོཝ་མས་ལགས། ཏེ་ད་ཨ་ནི་རྫོང་ཁ་ཁ་སྐད་གཉིས་པ་སྦེ་སླབ་མི་ཆ་ཁྱབ་འདི་ག་དེ་སྦེ་རྫོང་ཁ་འདི་ག་དེ་སྦེ་སྦྱངམ་སྨོ་ཟེར་བ་ཅིན་ཡི་གུ་གི་ཐོག་ལས་སྦེ་ཏེ་ཁ་སྐད་སྦྱངམ་མས། ད་ཨ་ནི་འབདཝ་ད་ད་གཙོ་བོ་གཙོ་བོ་འདི་ཁག་ཆེ་ཤོས་འདི་ང་བཅས་ཨ་ནི་ཡི་གུ་འདི་ར་སྒྲ་དག་མ་ཚུགས་པ་ཅིན་ཚིག་གི་སྒྲ་དག་མི་ཚུགས་པས་ལགས། ཚིག་གི་སྒྲ་དག་མ་ཚུགས་པ་ཅིན་དེ་ལས་བརྗོད་པ་གི་ཏེ་སྒྲ་དག་མི་ཚུགས་པས། ཏེ་ཨ་ནི་སྒྲ་མ་དགཔ་འདི་ག་ར་ཨ་ནཱ་ལས་བྱུང་ནི་འདི་གིས་ཁག་ཆེ་ཤོས་ཀྱི་ར་ཏོ་འདི་ར་མར་ཡི་གུ་འདི་མས། ཏེ་ཨ་ནི་འབད་ནི་འདི་གིས་ད་མར་མི་ཡི་གུ་འདི་ར་ར་རུང་ནཱ་བུ་གིས་བཟོ་མི་གི་རིམ་ལུགས་འདི་ནང་ལུ་ང་ད་ཅི་ནང་དོན་གྱི་སྐོར་ལས་ཨ་ནི་བཅུད་དོན་ཞུ་མི་ཚ་གྱང་ཡོད་ལུགས་ཞུ་མི་འདི་ར་ཨ་ནི་ལགས། ཨ་མི་ཁ་ལུ་ཡི་གུ་རེ་རེ་བཞིན་དུ་ལུ་ང་གིས་དཔེ་ཅིག་སྦེ་ཞུ་བ་ཅིན་ཐ་ན་ལུ་ང་བཅས་སྡེ་པ་ཕྱེད་དང་བརྒྱད་ཡོད་ལགས། ང་བཅས་རྫོང་ཁ་གི་གསལ་བྱེད་30ནང་ར། ད་སྡེ་པ་དང་པ་ནང་ལུ་ཀ་ཁ་ག་ང་སྦེ་ཡོད་པ་ཅིན་ཀ་དང་ཁ་འདི་ཏེ་སྒྲ་གཅིག་ར་ཨིན་ལགས། ད་ག་དང་ང་གུ་ལྷོདཔ་ད་ལུ་ཏེ་ག་འདི་ཁོ་ར་རྐྱང་པ་འབདཝ་ད་ལུ་ཁོ་རའི་གི་ག་ད་ ད་ཕྱི་གླིངཔ་ཁ་ནང་འབད་བ་ཅིན་ཌི་བོའིསི་ཟེར་ཁོ་རའི་གི་སྐད་སྒྲ་མར་ཕབ་སྟེ་གི་སྦེ་སླབ་དགོ་མི་གི་སྒྲ་ཅིག་ཨིན་མས་ལགས། ག་ཟེར། ཏེ་དེ་ལས་ཁོ་གུ་སྔོན་འཇུག་དང་མགོ་ཅན་འོང་པ་ཅིན་བོའིསི་ཟེར་སྒྲ་ཡར་སེང་སྟེ་གི་སྦེ་ག་ཟེར་མེན་པར་ག་ཟེར་སླབ་དགོ། དེ་བཟུམ་སྦེ་ང་ཨིན་པ་ཅིན་ད་ནི་ལྷ་པ་ནང་ལས་ཐོན་མི་གི་སྒྲ་ཅིག་ཨིན་མས། སྣ་སྒྲ་ཅིག་ཨིན་རུང་ཏེ་ང་འདི་ཁོ་ར་རྐྱངམ་ཨིན་པ་ཅིན་དེ་ལུ་ང་ཟེར་ལོ་རེ་ཇིས་ཊར་ཊོན་ཟེར་ལོ་ཊོན་ཟེར་ཨ་ནི་སྦེ་ལྷག་དགོ། ཁོ་གུ་ལུ་སྔོན་འཇུག་དང་མགོ་ཅན་འོང་པ་ཅིན་ཧའི་རེ་ཇིས་ཊར་ཊོན་ཟེར་ང་ཟེར་མེན་པར་ང་ཟེར་ཨ་ནི་བཟུམ་སྦེ་ལྷག་དགོ། ཨ་ནི་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་ཨ་ནི་རིམ་ལུགས་འདི་ནང་བཙུགས་ད་པ་ཅིན་ཨ་ལུ་ཆུང་ཀུ་ཡོད་རིགས་ཡོད་ཚད་ཅིག་གིས་ཨ་ནི་དང་འཁྲིལ་ལྷབ་འགྱོ་ནི་མས་པ་ལགས། ཏེ་ཨ་ནི་ལྷབ་ཚར་བའི་སྒང་ལས་ཏེ་དེ་ལས་ཡི་གུ་གི་སྒྲ་དག་པའི་སྒང་ལས་ཚིག་གི་སྒྲ་དག། ཚིག་གི་སྒྲ་དག་པའི་སྒང་ལས་ཏེ་བློ་ག་ཅི་ར་སླབ་སྟེ་འབད་ས་ཅིག་རུང་ང་བཅས་འབྲུག་པའི་མི་ག་ར་གིས་འདི་ཤར་ཕྱོགས་པའི་རྫོང་ཁ་ཨིན། འདི་ཧཱ་པའི་རྫོང་ཁ་ཨིན། འདི་སྤ་རོ་པའི་རྫོང་ཁ་ཨིན། འདི་ལྷོ་མཚམས་ཀྱི་རྫོང་ཁ་ཨིན་ཟེར་མེན་པར་ཞིན་ན་འབྲུག་པའི་མི་ག་ར་གིས་རྫོང་ཁ་འདི་ཏེ་གཅིག་སྦེ་སླབ་ཚུགས་ནི་གི་ཏེ་ཁེ་ཕན་གནམ་མེད་ས་མེད་སྦོམ་སྦེ་འདུག། དེ་འབད་ནི་འདི་གིས་ཏེ་རིམ་ལུགས་འདི་ཐོན་ནི་འདི་གིས་སེམས་དགའ་ཡི། དེ་གུ་ཏེ་ད་ནི་ནང་ན་གི་ནང་དོན་གྱི་སྤུས་ཚད་འདི་གུ་ལྷོདཔ་ད་ཏེ་ང་རའི་ཁ་ཐུག་ལས་ལོག་ཅི་ར་ཨེབ་སྟེ་ཞུ་མི་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ། སློབ་དཔོན་གྱི་འཕྲོ་ནེམ་འདི་ང་ར་གིས་ཚར་གཅིག་ཨེབ་བལྟ་དགོ་ནི་མས་ཟེར། སློབ་དཔོན་གྱིས་སྒྲ་ཕབ་སྟེ་གསུང་དགོཔ་སྒྲ་སྦོམ་སྦེ་གསུང་དགོཔ་དེ་ལས་ག་དེ་སྦེ་གསུང་དགོཔ་ཨིན་ན་ཚུ་ལེ་ཤ་གསུང་གནང་དེས་ཟེར། ད་ཨ་ནི་བཟུམ་མའི་གི་རིམ་ལུགས་ཅིག་བཟོ་ཏེ་རང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་འོང་ལགས། ཨ་ནི་བཟུམ་མའི་གི་བཅུད་དོན་ཚུ་ག་ར་འདི་ཚངམ་སྦེ་འོང་ག་ཟེར། ཡོད་པ་ཅིན་འདི་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། འདི་ག་དེ་སྦེ་ཡོད་ག་ཟེར། ནཱ་སློབ་དཔོན་ཀུན་ལེགས་ཚེ་རིང་གི་འཕྲོ་མཐུད་དེ་སྦེ་ཞུ་བ་ཅིན་ལགས། ད་ང་བཅས་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ཀྱིས་ད་འགོ་ཕུད་མཇུག་ཕུད་སྦེ་ཨ་ནི་ག་ར་ཚངམ་སྦེ་ལགས་བཟོ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་མས། ད་ནཱ་འདི་ཚུ་གིས་མ་པ་རྒན་ཤོས་འདི་ཚུ་གིས་མཁྱེན་ཡང་མཁྱེན་དོ་འོང་། ང་བཅས་མི་སེར་གྱིས་མཁྱེན་ཡང་མཁྱེན་དོ་འོང་ལགས། ད་ང་བཅས་ཨ་ལུ་ད་ལྟོ་འབྲུག་པའི་གི་ན་གཞོན་ཨ་ལུ་མང་ཤོས་ཀྱིས་ར་ང་བཅས་ཀྱིས་ཨིང་སྐད་འདི་རྐྱབ་ད་ལུ་ག་ཅི་རྐྱབ་སྨོ་ཟེར་བ་ཅིན་ཨ་མེ་རི་ཀན་ཨིང་ལིཤ་འདི་རྐྱབ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ང་བཅས་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་ཡུ་ཊུབ་ནང་ལས་ཕར་མང་ཤོས་ཅིག་གིས་ད་ནང་དོན་ཚུ་ག་ར་ཨ་མེ་རི་ཀན་གྱིས་བཟོ་མི་ཚུ་གིས་སྨོ་ལགས། ཕར་ཡུ་ཨེསི་གི། ད་ཞུ་དགོ་མི་གི་དོན་དག་འདི་ང་བཅས་ནཱ་སློབ་དཔོན་ཀུན་ལེགས་ཚེ་རིང་གིས་གསུངས་དོ་བཟུམ་སྦེ་ལགས། ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡང་ནང་དོན་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཨིནམ་ཨིནམ་མེནམ་མེནམ་སྦེ་བསྐྱར་ཞིབ་འདི་ཚུ་ཡང་ལེགས་ཤོམ་སྦེ་ཞིབ་འཚོལ་ཚུ་ཡང་ལེགས་ཤོམ་སྦེ་ཨ་ནི་འདི་ཕར་བཙུགས་ད་པ་ཅིན་ང་བཅས་རྒྱུན་ལྡན་ཅིག་བཟོ་སྟེ་གི་འབད་རུང་ཡང་འདྲ། འདི་ནང་ལུ་སྐད་ཅིག་བཟོ་སྟེ་གི་འབད་རུང་ཡང་འདྲ། ཞབས་ཁྲ་ཅིག་བརྩམས་ཏེ་གི་འབད་རུང་ཡང་འདྲ། ཞབས་ཁྲ་ཅིག་འཐེན་རུང་འབད་རུང་ཡང་འདྲ། ཏེ་སྲུང་འབད་རུང་སྲུང་བཏང་ཐངས་ཁམས་ཁ་ལངམ་ལེ་ཤ་ཡོད་པ་ལགས། སྲུང་གི་ནང་ལུ་ཡང་ང་བཅས་ར་གིས་ད་དཔེ་འབད་བ་ཅིན་ཀུན་བཟང་ཤེས་ཡོན་ལོ་མོ་རལ་ལོ་ཝེ་ལིའུསི་ལོ་ལེ་སནསི་ལོ་ཨ་ནི་ག་ར་ང་བཅས་འབྲུག་པའི་གི་ལྟ་བ་གི་ནང་ལས་སྦེ་ཏེ་གཞི་འདི་ང་བཅས་ར་གི་ཏེ་ནང་པ་གི་ཆོས་ལུགས་ང་བཅས་ར་འབྲུག་པའི་གི་ལྟ་བ་གུ་ལུ་བཞག་སྦེ་བཟོ་ད་པ་ཅིན་ཏེ་ང་བཅས་སྲུང་གིས་སྦེ་ཏེ་ང་བཅས་ནང་དོན་གྱིས་སྦེ་ཏེ་ང་བཅས་ར་སྤྱིར་བཏང་ང་བཅས་ན་གཞོན་ཨ་ལུ་ཚུ་ལུ་ད་རྒྱ་ཆེ་གི་ཐད་ལས་འབད་རུང་ཡང་འདྲ། མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཡང་འདྲ། འབད་བཞག་བཅའ་བཞག་གི་ཐད་ལས་འབད་རུང་ཡང་འདྲ། ཨ་ནི་བསྒྱུར་བཅོས་རྐྱབ་ཚུགས་པའི་གི་ཏེ་ཨེ་ཌུ་ཀེར་སི་ཀུལ་གྱི་རིམ་ལུགས་ཀྱི་ནང་ལུ་ནུས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་ཨ་ནི་བཟུམ་མའི་གི་རིམ་ལུགས་ཅིག་ཡོད་ཟེརཝ་ད་ལག་ལེན་གྱི་ཐད་ཁར་ལྷོདཔ་ད་རྒན་གཞོན་བར་གསུམ་མི་སྡེ་ནང་ག་གིས་ར་ལག་ལེན་འཐབ་རུང་དེ་གིས་ཕན་ཐོགས་པས་གསུངས་གནང་། ཏེ་ཨ་ནི་འབདཝ་ད་ལག་ལེན་འཐབ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག། དེ་ལག་ལེན་འཐབ་ནི་གི་དོན་ལུ་ཐུགས་སྤྲོ་ལེན་ཅིག་འབད་དགོ་ག་ཟེར། ད་ལག་ལེན་འཐབ་ནི་གི་དོན་ལུ་ལགས། ད་ལྟོ་འབད་བ་ཅིན་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལ་དོ་ལགས། ཏེ་གཙོ་བོ་ར་ད་ང་བཅས་ཀྱིས་ག་ཅི་སྦེ་རིན་མེད་སྟོང་པ་སྦེ་ཕུལཝ་སྨོ་ཟེར་བ་ཅིན་ཏེ་ད་ལྟོ་གཙོ་བོ་ར་ང་བཅས་ཀྱིས་རིམ་ལུགས་འདི་ལག་ལེན་འཐབ་ནི་གི་ཤུགས་ཚིག་དགོ་པས་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ད་མགྱོགས་སུ་ཅིག་སྦེ་ར་ང་བཅས་ཀྱིས་འཐུས་ཅིག་ཡང་སྤྲོད་དགོ་པས་ལགས། ཏེ་ཨ་ནི་འཐུས་སྤྲོད་པའི་སྒང་ལས་ཏེ་ང་བཅས་ཀྱིས་ནང་དོན་འདི་ཚུ་ཡང་ད་ལྟོ་མ་ཧེ་བཟུམ་ཅིག་བཟོ་སྦེ་ཏེ་ང་བཅས་ཀྱིས་མ་བཙུགས་པར་ཡོད་པས་ལགས། ཨ་ནི་འདི་ཚུ་ཡང་བཙུགས། དེ་ལས་རྩེདམོ་འདི་ཚུ་འདྲ་མ་འདྲཝ་ལྷམ་པ་མ་འདྲཝ་སྲུང་འདི་ཚུ་ཡང་དེ་ལས་ཨ་ལུ་འདི་ཚུ་ཨ་ལུ་ཆུང་ཀུ་གིས་འབད་རུང་ཡང་ད་ནར་སི་རི་རའིམས་ཟེར་ལགས། ཞབས་ཁྲ་གི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ནང་དོན་འདྲ་མ་འདྲཝ་ལེ་ཤ་བཙུགས་ནི་གི་ཏེ་ང་བཅས་ཀྱི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་གོ་སྐབས་ལེ་ཤ་ཡོད། ད་འདི་གི་ད་རིགས་བསྒྲེས་ཏེ་སྦེ་ད་ང་ར་གིས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་འཕྲུལ་རིག་དང་རིམ་ལུགས་ཨ་ནི་བཟུམ་གྱིས་ང་བཅས་ལུ་ག་དེ་སྦེ་ཕན་ཐོགས་ནི་མས་ཟེར་བ་ཅིན་ང་བཅས་ནམ་ར་འབད་རུང་ག་ཅི་ཅིག་ད་རེས་ནངས་པ་བློ་སླབ་མས་ཟེར་ཤེས་ཡོན་གྱི་སྤུས་ཚད་གུ་ར་སླབ་མས་པ་ལགས། ད་ཤེས་ཡོན་གྱི་སྤུས་ཚད་འདི་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་སྨོ་ལགས། ད་མར་ལ་ལུ་གིས་ད་ཤོག་གུ་གུ་འབྲི་ནུག། ལ་ལུ་གུ་ཨ་ནི་གི་ད་སྨྱུ་གུ་གིས་སྦེ་སི་ལེཊ་ཟེར་ཨ་ནི་གུ་ཡང་འབྲི་ནུག། ཏེ་ད་སྦྱང་ཤིང་གུ་ལགས། སྦྱང་ཤིང་གནགཔོ་སྦྱང་ཤིང་ཧོནམ། ཏེ་ད་རེས་ནངས་པ་འབད་བ་ཅིན་སི་མཱརཊ་བོཌ་ཟེར་ཝའིཊ་བོཌ་ཟེར་ཨ་ནི་བཟུམ་སྦེ་འདུག་པ་ལགས། ད་ ད་ཨ་ནི་གི་ཤེས་ཡོན་གྱི་སྤུས་ཚད་འདི་འགྱུར་བཅོས་རྐྱབ་འོང་ག་ཟེར་བ་ཅིན་འདི་ད་ང་ར་བཟུམ་ཅིག་རང་རྐྱང་གི་བསམ་འཆར་ཨིན་ལགས། འདི་ཨ་ཙི་ཅིག་དོགས་པ་ཡོད་ཟེར་ལགས། དེ་འབདཝ་ད་ལུ་འཕྲུལ་རིག་གིས་འབད་བ་ཅིན་འདི་ད་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་དཔྱེ་སྦེ་ཞུ་གེ་ལགས། དཔྱེ་འབད་བ་ཅིན་འདི་ད་ལྟོ་ང་བཅས་ནཱ་ཐིམ་ཕུག་གི་སློབ་གྲྭ་ཅིག་ནང་ལུ་རྫོང་ཁ་ལས་སྦེ་ཅིག་དཔྱེ་འབད་བ་ཅིན་ད་ལྟོ་ནཱ་ལུ་ང་བཅས་ར་ནཱ་ལུ་བཞུགས་མི་སློབ་དཔོན་ཀུན་ལེགས་བཟུམ་ཅིག་སྦེ་བཞག་གེ་ལགས། འབྲུག་རྒྱལ་ཁབ་ཀྱི་རྫོང་ཁ་སློབ་དཔོན་གནམ་མེད་ས་མེད་ཡིད་ངེས་ཐིང་ངེས་དྲག་ཤོས་ལས་དྲག་ཤོས་ཅིག་དཔྱེ་འབད་བ་ཅིན་སློབ་དཔོན་ཀུན་ལེགས་མས་ལགས། ད་ཁོ་གིས་ཁོ་ར་གི་སློབ་གྲྭ་ནང་ལུ་རྐྱངམ་ཅིག་ཁོ་གིས་དཔེ་ཆ་སྟོན་ཚུགས་པས། ཁོ་གི་སློབ་གྲྭ་ནང་གི་སློབ་ཕྲུག་ཚུ་སློབ་དཔོན་ཀུན་ལེགས་ཀྱིས་སྟོན་མི་སློབ་ཕྲུག་དེ་ཚུ་རྫོང་ཁ་གནམ་མེད་ས་མེད་ལེགས་ཤོམ་སྦེ་སྦྱང་ཚུགས་ནི་མས་ལགས། དེ་འབདཝ་ད་ལུ་ཁོ་གིས་འབྲུག་རྒྱལ་ཁབ་ཡོངས་ཀྱི་སློབ་ཕྲུག་ཚུ་ལུ་སྟོན་མི་ཚུགས་ནི་མས་པ་ལགས། ད་ང་བཅས་ཀྱི་འཕྲུལ་རིག་གིས་སྦེ་ད་རེས་ནངས་པ་གི་དེང་སང་གི་འདི་ལུ་འཕྲུལ་རིག་འདི་ཨ་ནི་ཊེཀ་ནོ་ལོ་ཇི་གིས་སྦེ་རིམ་ལུགས་ཀྱི་ཐོག་ཁ་ལས་སྦེ་ག་དེམ་ཅིག་སྦེ་སློབ་རིམ་དགུ་པ་གི་ཆོས་ཚན་ཡང་ཅིན་སློབ་རིམ་དྲུག་པ་གི་ཆོས་ཚན་འདི་ཁོ་གིས་སྦེ་སྟོན་ད་པ་ཅིན་འདི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཨ་ལུ་ག་ར་གིས་འཕྲུལ་རིག་གི་ཐོག་ལས་སྦེ་སློབ་དཔོན་གཅིག་གི་འོག་ལས་ཤེས་ཡོན་སྦྱང་ཚུགས་པའི་ཨ་ནི་བཟུམ་མའི་གོ་སྐབས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཤེས་ཡོན་གྱི་སྤུས་ཚད་ནང་ལུ་ཡང་ང་བཅས་ཀྱིས་ད་འཕྲུལ་རིག་གིས་སྦེ་གནམ་མེད་ས་མེད་ཕན་ཐབས་འབད་ཚུགས་ནི་མས་ཟེར་གོ་སྐབས་ཨ་ནི་བཟུམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རུང་ནཱ་སློབ་དཔོན་མཐར་ཕྱིན་ལས་སྦེ་ལོག་ནཱ་ད་ཅི་ནཱ་ལས་ཕར་འཕྲོ་མཐུད་འབད་དགོ་པ་ཅིན་རྒྱབ་སྐྱོར་ལེ་ཤ་དགོ་པས་ཞུ་སྟེ་ད་ཅི་གཞུང་ལེན་དགོ་པས། འབྲེལ་བ་ཡོད་པའི་གི་གཙུག་སྡེ་ལེན་དགོ་པས། མི་སྡེ་ལས་ངོས་ལེན་དང་རྒྱབ་སྐྱོར་དགོ་པས། ན་གཞོན་ཚུ་གིས་སྤྲོ་བ་བསྐྱེད་དགོ་པས་ཟེར། ནེ་སེམས་སེ་ར་འབད་མི་མེད་པ་ཅིན་འདི་དེམ་ཅིག་སྦེ་བཞག་ནི་འདྲས་ཟེར་གྱི་དོགས་པ་ཅིག་ཆགས་ཅི། ནཱ་ལས་ཕར་འཕྲོ་མཐུད་འབད་འོང་ག་ཟེར། ལགས་ཨ་ནཱ་ལུ་ད་ཁ་སྐོང་ཅིག་ཐུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ད་ང་བཅས་ན་གཞོན་འདི་ཚུ་གིས་སྦེ་ཨིན་ཅི་མིན་ཅི་གཡོག་བཀོལ་དགོ་པས་སྤྱོད་དགོ་པས་ཨ་ནི་སྦེ་ཅིག་ད་ཟེར་མ་ད་ཟེར་ཞུ་ནི་སྦེ་ཨིན་ལགས། དེ་འདི་ད་ང་བཅས་ཀྱི་ད་ཕམ་གྱིས་སྦེ་ད་ན་གཞོན་ལུ་ཕན་ཐོགས་པའི་གི་ད་རིམ་ལུགས་ཅིག་མས་པ་ལགས། ཤེས་ཡོན་སྦྱང་ཚུགས་པའི་གི་རིམ་ལུགས་ཅིག་མས། ཨ་ནི་འབདཝ་ད་ལུ་ང་བཅས་ཕམ་འདི་ཚུ་གིས་ར་ཨེ་ཌུ་ཀེར་ཟེར་མི་གི་རིམ་ལུགས་འདི་ངེ་གི་ཨ་ལུ་ལུ་ཕན་ཐོགས་ནི་མས་ཟེར་མི་གི་ངེའི་ཨ་ལུ་འདི་ལུ་ད་མ་གོ་མི་གི་ནང་དོན་ཡུ་ཊུབ་ནང་ལས་ལྟ་བཅུག་ནི་མེན་པར་གེམ་འདི་རྩེ་བཅུག་ནི་མེན་པར་ཨ་ནི་ཨེ་ཌུ་ཀེར་གྱི་ནང་ལུ་ཡོད་པའི་གི་ནང་དོན་འདི་ངེའི་ཨ་ལུ་ལུ་ཕན་ཐོགས་ནི་མས། སློབ་དཔོན་ཚུ་གི་ཁ་ཐུག་ལས་སྦེ་ར་དབྱེ་ཞིབ་ཅིག་ལེགས་ཤོམ་སྦེ་མཛད་སྦེ་ལགས། ཞིབ་འཚོལ་ཅིག་ལེགས་ཤོམ་སྦེ་མཛད་སྦེ་ཨིན་མས་ག་མེན་མས་ག་ང་བཅས་ཀྱིས་ནཱ་ལས་ཞུ་མི་འདི་ཏེ་ཕན་ཐོགས་ནི་འདུག་ཟེར་བ་ཅིན་ད་ང་བཅས་ཕམ་དང་སློབ་དཔོན་ཚུ་གི་ཁ་ཐུག་ལས་སྦེ་ད་ཨ་ནི་སྦེ་བཀའ་སློབ་ཅིག་གནང་། ད་ཨ་ལུ་ཚུ་ལུ་ང་བཅས་ཀྱིས་ཨིང་སྐད་ནང་ལུ་འབད་བ་ཅིན་གའིཌ་ནང་མས་ལགས། ད་ཨ་ནི་ཅིག་འབད་དགོཔ་འདི་ང་འབད་བ་ཅིན་ཁག་ཆེཝ་འདུག་ཟེར། ཏེ་ཐད་ཀྱི་ནས་ཀྱིས་སྦེ་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་སྦེ་ད་ཨེ་ཌུ་ཀེར་འདི་ཁོང་གིས་ལག་ལེན་འཐབ་དགོ་པས། ཨ་ནི་འགན་ཁུར་འདི་ཁོང་ལུ་སྤྲོད་ད་པ་ཅིན་ང་འབད་བ་ཅིན་ཨ་ཙི་ཙི་ལཱ་འདི་ལེགས་མི་འབྱུང་ཟེར་མནོ་མས་ལགས། ཏེ་ནཱ་གི་ད་ལན་འདི་ད་དྲི་བ་གི་ལན་འདི་འཕྲོ་མཐུད་དེ་གིས་སྦེ་རྐྱབ་སྟེ་གིས་འབད་བ་ཅིན་ལགས། ད་ང་བཅས་ཀྱི་ཨེ་ཌུ་ཀེར་ད་ཨའི་བེསི་ལས་སྡེ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ད་ང་བཅས་ལཱ་འབད་ནི་འདི་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལོ་དྲུག་གི་ཧེ་མ་ལས་ར་ང་བཅས་མནོ་བསམ་བཏང་ཡི་ཟེར། ཏེ་ལོ་གསུམ་གྱི་ཧེ་མ་འདི་ང་བཅས་ཀྱིས་འདི་གི་ནང་ལུ་ཐད་ཀྱི་ནས་ཀྱིས་སྦེ་ང་བཅས་ཀྱིས་ད་འཕྲུལ་རིག་གི་ཐད་ལས་འབད་རུང་ད་ཏེ་ང་བཅས་ཀྱིས་ནང་དོན་གྱི་ཐད་ལས་འབད་རུང་ང་བཅས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་སླབ་དགོ་མི་གི་དོན་དག་འདི་ང་བཅས་གཞུང་གི་ཁ་ཐུག་ལས་འབད་རུང་ད་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ད་ང་བཅས་ལུ་རྒྱབ་སྐྱོར་ཐོབ་ག་མི་ཐོབ་ག་ད་མི་སེར་གྱི་ཁ་ཐུག་ལས་ག་དེ་སྦེ་ངོས་ལེན་ཅིག་མཛད་འོང་ག་དེ་ང་གིས་ཞུ་མི་ཤེས། དེ་འབདཝ་ད་ལུ་ང་བཅས་ཀྱིས་ཕར་ལུ་ནང་དོན་བཟོ་སྟེ་ཡོད་མི་འདི་ད་འཕྲུལ་གྱི་ཐད་ལས་འབད་རུང་ད་རིམ་ལུགས་ཀྱི་ཐད་ལས་འབད་རུང་གནམ་མེད་ས་མེད་ལེགས་ཤོམ་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་བློ་ཕོག་ཡུལ་ཕོག་སྦེ་འབད་མི་འདི་གཞན་དག་ཏོག་ཏོ་སྦེ་ང་བཅས་ཀྱིས་ད་ཞབས་ཏོག་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་རིས་ལས་རིམ་གྱི་མཇུག་བཀྲ་ཤིས་ཕབ་ནི་འདི་ནཱ་སློབ་དཔོན་ཀུན་ལེགས་ལུ་ཕུལ་དགོ་ནི་མས་ཟེར། ད་སློབ་དཔོན་ཁྱོད་ར་སློབ་དཔོན་ཉམས་མྱོང་ཅན་ཅིག་ཨིན་པའི་གི་ཁར་ལུ་ད་ལྟོ་ར་ན་གཞོན་དང་འབྲེལ་བ་འཐབ་སྡོད་ནི་འདི་གིས་ན་གཞོན་ཚུ་གིས་ཨ་ནི་བཟུམ་མའི་གི་རིམ་ལུགས་འཕྲུལ་རིག་གི་ཐོག་ལས་འགྱུར་བ་འོང་མི་ལུ་སྤྲོ་བ་སྐྱེ་དགོཔ་བཟུམ་སྦེ་གཟིགསཔ་མས་ག། ཡང་ཅིན་འདི་ཚུ་ཉེན་ཁ་ཅན་ཅིག་སྦེ་གཟིགསཔ་མས་ག། གོ་སྐབས་ཅིག་སྦེ་གཟིགསཔ་མས་ག། བཅུད་བསྡུ་སྟེ་གིས་སྦེ་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་སྤྲོ་བ་སྐྱེ་དགོ་ཟེར་འདི་འགྱོ་མི་བཏུབ་པས་ལགས། ལགས། ད་གཙོ་བོ་ར་ད་བཟོ་མི་གིས་སྤྲོ་བ་སྐྱེ་ཚུགསཔ་སྦེ་བཟོ་ནི་འདི་ཨ་ནི་ཁག་ཆེ་བས་ལགས། ཏེ་ཨ་ནི་འདི་ད་ལྟོ་ང་ར་གིས་བལྟཝ་ད་འདི་ཏེ་སྤྲོ་བ་སྐྱེ་ཚུགསཔ་སྦེ་ར་ཡོདཔ་བཟུམ་སྦེ་ར་དེ་སྦེ་ཚོར་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་གི་དུས་ཚོད་ལུ་ང་བཅས་ད་སློབ་གྲྭ་ནང་ཟེར་ནི་མེད། ད་ཨ་ནི་བཟུམ་མའི་གི་ཏེ་རིམ་ལུགས་དང་དེ་ཚུ་འདི་ཕར་སྦེ་ར་བཞག། ང་བཅས་ར་སློབ་གྲྭ་ནང་འབད་དེ་འབད་ས་ཅིག་རུང་ཨ་ལུ་ལུ་དཔེ་ཆ་བང་ཆེན་བཙོང་སྟེ་སྟོན་ནི་ར་མེད་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་ན་གཞོན་ཚུ་གིས་སྤྲོ་བ་སྐྱེ་དགོཔ་སྦེ་བཟོ་ནི་མེན། མ་གཞི་ནཱ་སྐྱེ་ཚུགསཔ་སྦེ་བཟོ་ནི་འདི་ལགས་སོ། གནམ་མེད་ས་མེད་ཁག་ཆེ་ཟེར་ང་གིས་ཏེ་ཨ་ནི་སྦེ་མནོཝ་མས། ལགས་སོ། ནཱ་བཟོ་མི་ཁ་ཐུག་ལས་ར་འཕྲུལ་རིག་གི་ཁ་ཐུག་ལས་ང་བཅས་མི་ཞུ་ལགས། ནང་དོན་རྫོང་ཁ་གི་ཐད་ཁར་ལྷོདཔ་ད་ལུ་དེ་ནང་ཡོངས་སུ་རྫོགས་པའི་བཅུད་ཡོད་པའི་དྲ་ཐག་སྤུས་དག་སྦེ་ཡོད་པ་ཅིན་སྤྲོ་བ་སྐྱེ་གནང་ཟེར་གྱི་བཅུད་འདི་འདི་ཨིན་པས་སྨོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རིས་ནཱ་བྱོན་མ་བཏུབ་བཏུབ་སྦེ་གསུང་གནང་། གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་ཁ་གསལ་དེ་ཡང་རང་གི་གནས་ས་དང་ཨ་ལོ་དེ་ལས་མི་ངོམ་བསྟུན་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་ནང་ལུ་ཡོད་པའི་འདྲི་ཤོག་བཀང་སྟེ་དུས་སྟོན་བཟོ་དགོ་ཟེར་ཨིན་མས། དེ་བཟུམ་སྦེ་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཡིག་ཚང་གཅིག་ལས་སྤོ་སྟེ་འགྱོ་མི་ཨིན་པ་ཅིན་འཕྲོ་མཐུད་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཞག་ནི་ཨིན་ན་མེན་ན་ཚུ་འཁོད་དགོཔ་ད་ག་དེ་ཅིག་སྦེ་འཚོ་རྟེན་མ་དངུལ་བཙུགས་པའི་ཉིནམ་ལས་ཞག་གྲངས་ལྔ་གི་ནང་འཁོད་མ་ལྷོད་པ་ཅིན་ཧེ་མའི་རྩིས་ཁྲ་ནང་ར་བཞག་ནི་དང་ཤུལ་ལས་རྩིས་ཁྲ་རྙིངམ་གི་དངུལ་མ་སྤྲོད་པར་རྩིས་ཁྲ་དེ་ནང་ར་བཞག་དགོ་ཟེར་ཨིན་མས། ལས་སྡེ་ག་གིས་འབད་རུང་ཡིག་ཚང་ནང་ལུ་མི་ངོམ་གསརཔ་བཙུགས་པ་ཅིན་འཚོ་རྟེན་མ་དངུལ་མ་བཙུགས་པའི་ཧེ་མ་ལས་གསར་བཙུགས་འབད་དེ་ཞག་གྲངས་ལྔ་གི་ནང་འཁོད་འབྲེལ་གཏུགས་འདྲི་ཤོག་བཀང་དགོཔ་མ་ཚད་མི་ངོམ་དེ་ཁག་འབགཔ་དང་ཡང་ན་གཏན་འཇགས་ཨིན་ན་ཚུ་གསལ་སྟོན་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་དེ་ཁག་འབགཔ་ལས་གཏན་འཇགས་དང་ཡང་ཅིན་གཏན་འཇགས་ལས་ཁག་འབགཔ་ཏུ་བསྒྱུར་བཅོས་འབད་དེ་ཡོད་པ་ཅིན་བསྐོ་བཞག་འབད་བའི་ཡི་གུ་ཚུ་བཏང་དགོ་ཟེར་ཨིན་མས། གལ་སྲིད་འཚོ་རྟེན་མ་དངུལ་བཙུགས་ནི་ཕྱིས་སོང་པ་ཅིན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལས་ཉེས་ཆད་ཡི་གུ་ལྷོད་དེ་ཉིན་གྲངས་ལྔ་གི་ནང་འཁོད་ཉེས་ཆད་ཚུ་བཙུགས་དགོ་ཟེར་ཨིན་མས། ལས་སྡེ་གིས་རང་སོའི་ལས་བྱེདཔ་ཚུ་ཁས་བླངས་ཐོག་དགོངས་ཞུ་དང་ལོ་གྲངས་ཚང་སྟེ་དགོངས་ཞུ་འབད་མི་ངེས་པར་དུ་དགོངས་ཞུ་བཏོན་བཏང་བ་དེ་ལས་ཚད་ལྡན་ཨིན་པ་ཅིན་འདི་ཚུ་ཁ་གསལ་སྦེ་འཁོད་དགོ་ཟེར་ཨིན་མས། དེ་བཟུམ་སྦེ་ལས་སྡེ་གསརཔ་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་བཙུགས་ནི་ཨིན་པ་ཅིན་ལས་སྡེ་གཞི་བཙུགས་དང་ཁ་གསལ་ཡིག་ཆ་ཚུ་བཏང་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་ཚུ་བཙུགས་ཏེ་ཤུལ་མམ་ཟླཝ་གི་སྤྱི་ཚེས་10གྱི་ནང་འཁོད་འཚོ་རྟེན་མ་དངུལ་བཙུགས་པའི་ལས་འཆར་ཚུ་བཙུགས་དགོ་ཟེར་ཨིན་མས། དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་17170883དང་77190119། དེ་ལས་ཐད་ཀར་ཨང་10039གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་སྐྱེལ་འདྲེན་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17421857དང་17690728། དེ་ལས་གློག་འཕྲིན་ཁ་བྱང་procurement.mailinglist@bdb.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནི་གི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་ཡང་བསྐྱར་ཞབས་ཏོག་འཕྲོ་མཐུད་དེ་ལེན་ནི་གི་དང་འདོད་ཡོད་མི་ཚུ་གིས་སྐྱིན་ཚབ་བཏབ་ནི་གི་ཕར་འཕུལ་གྱི་འབྲི་ཤོག་ཚུ་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་དེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མེད་དབྱེ་དཔྱད་འབད་དེ་བདའ་འཁྱོལ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོ་གི་འབྲི་ཤོག་ཚུ་གོང་གི་ཚེས་གྲངས་ཀྱི་ནང་འཁོད་ལུ་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུས་ཆེན་དང་འབྲེལ་བའི་སྐྱིན་འགྲུལ་ཚུ་ལུ་ཞབས་ཏོག་དེ་གི་ཐོབ་ལམ་མེད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000་སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000་སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་འཁྱིད་ནི་དང་ ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17575888དང་ཝཊས་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱན་གྱིས་སྒྲུབ་མི་སྐྱེས་ལོ་82ལས་60གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news on BBS with me, Kipchu. In the headlines. Prime Minister Tshering Tobgay and Thai Prime Minister hold discussions on tourism promotion and trade enhancement. Bhutan and Thailand sign MOU on developing cooperation in education and tourism. And the National Assembly passes a motion to do away with PME category in the performance evaluation system of civil servants. On the first day of his official visit to Thailand, Prime Minister Tshering Tobgay met with Thai Prime Minister Srettha Thavisin and held discussions on several topics, including promoting tourism and enhancing trade between the two countries, among others. The Prime Minister is on an official visit to Thailand at the invitation of the Thai Prime Minister. This is his second official visit abroad since assuming office in January. Later this evening, Their Majesties the King and the Queen of Thailand granted an audience to Prime Minister Tshering Tobgay and his wife Tashi Dolma at Ambara Villa in Bangkok. The rainy morning in Bangkok did not dampen the spirits as Prime Minister Tshering Tobgay was warmly received by his counterpart Srettha Thavisin at the Government House. Prime Minister Tshering Tobgay was honored with a guard of honor. After inspecting the guard, he met with members of the Thai cabinet. Following this, Prime Minister Tshering Tobgay signed the government guest book. Both the prime ministers and their spouses then viewed the display of gifts exchanged between the two nations. In a one-on-one meeting, the prime ministers discussed various trade collaborations, emphasizing the need to expedite the free trade agreement negotiations to foster closer bilateral trade relations. They agreed on the importance of increasing trade volume between Bhutan and Thailand to reach a target of 120 million US dollars as soon as possible. Later in the day, government officials from both countries held a bilateral meeting. Tourism emerged as a key agenda, with the Thai Prime Minister highlighting its great potential for both nations. Our two kingdoms are blessed with rich cultural heritages and diverse natural beauty. We look forward to promoting the Two Kingdoms, One Destination initiative, which will boost the tourism industry in both countries. To further strengthen our people-to-people ties, we look to the possibility of establishing a Friends of Thailand Bhutan group to deepen the bonds between our peoples. Other areas of discussion included education and technical cooperation, knowledge sharing in the renewable energy sector, and advancing efforts to achieve energy security. The bilateral meeting also discussed the importance of the Bay of Bengal Initiative for Multi-Sectoral Technical and Economic Cooperation, BIMSTEC, for trade and connectivity. Additionally, the Thai Prime Minister invited Prime Minister Tshering Tobgay to the BIMSTEC summit in Thailand later this year. Bhutan looks forward to attending the sixth BIMSTEC summit, which will be held in Bangkok on 4th of September 2024. And in this connection, I look forward to attending the summit personally. Lastly, on behalf of the government and people of Bhutan, I would like to express my affirmation to drive cooperation and strengthen the bilateral relation between our two nations. At the luncheon, the two Prime Ministers raised a toast to the long life and good health of Their Majesties the King of Bhutan and Thailand. Later in the afternoon, Thailand's Vice Minister of Foreign Affairs, Russ Jalichandra, called on the Prime Minister. From Bangkok in Thailand, this is Sherab Dorji, BBS News. During the Prime Minister's visit to Bhutan and Thailand signed two memoranda of understanding in the fields of academics and tourism. The Prime Ministers of both the countries attended the signing event. The first MOU aims to develop cooperative activities in education and research in the field of gastrointestinal endoscopy. It will also facilitate the exchange of medical doctors and nurses between Thailand's Department of Medical Services and the Khesar Gyalpo University of Medical Sciences of Bhutan. The Ambassador of Bhutan to Thailand, Kinzang Dorji, and Doctor Amporn Benjaponpitak, Director General of Thailand's Department of Medical Services, signed the MOU. This will help promote academic exchange and cooperation in medical education. As Thailand is Bhutan's development partner, we will extend our support in knowledge sharing in areas such as healthcare and agricultural and technology. The second MOU, focused on cooperation in the field of tourism, was signed between Bhutan's Department of Tourism, the Tourism Authority of Thailand, and the Designated Areas of Sustainable Tourism Administration, DASTA. This agreement aims to explore and implement activities to promote tourism between Thailand and Bhutan under the theme Two Kingdoms, One Destination. Ambassador Kinzang Dorji signed on behalf of the Department of Tourism, while the Tourism Authority of Thailand's Governor, Thapanee Kiatphaibool, and Director General of DASTA, Atikhun Kongmee, were the other signatories. And I hope through this MOU, the number of Thai tourists visiting Bhutan increases. The MOU on health will facilitate the exchange and transfer of knowledge between our two countries in terms of medical studies. Bhutan and Thailand established diplomatic ties in 1989, and this year marks the 35th anniversary of the bilateral relations. From Bangkok in Thailand, this is Sherab Dorji, BBS News. While in Bangkok, the Prime Minister hosted a networking event for Thai tour operators, travel agents and airlines earlier this evening. Over 150 people from Thailand's tourism sector attended the event. To get more insights on the event, our reporter Sherab Dorji joins us live from Bangkok. Sherab, if you can hear me, tell us more about the event. Yes, Kipchu, like you said, over 150 tour promoters, travel operators, people in the airline business came to that networking event. The event was primarily to promote Bhutan, and the Prime Minister, while speaking at the event, made it clear to the promoters that do not promote Bhutan without visiting the country first. So he invited all the promoters there, the airliners, the tour operators, the travel agents, to come visit Bhutan and see it for themselves first, and then promote Bhutan as a premier tourism destination here in Thailand. So a lot of the people that were gathered during the event were in agreement, because there was a show of hands, and then it turned out many promoters who were sending people to Bhutan did not even visit Bhutan. So that was one of the primary requests that was made by the Prime Minister to the promoters, to come see Bhutan for themselves first and then promote Bhutan. On the other hand, the event was also an opportunity for the people in the Bhutanese tourism industry to interact and then tell about the ways to get into Bhutan, all of the opportunities that are there for the Thai tourism industry to interact with the Bhutanese tourism industry. The Prime Minister, in his statement, also told the gathering that Thailand in the tourism world do not need any introduction, but Bhutan would benefit a whole lot from Thai tourists coming to Bhutan. On the other hand, while talking with a few of the Thai tour operators, they made it clear that the people in Thailand do want to come to Bhutan, His Majesty the King being one of the primary reasons why they want to visit the country. And on the other hand, both the countries being a largely Buddhist nation, that's one of the connection that they share, that reasons being for the Thai people to come to Bhutan. On the other hand, one of the deterring factors for Thai people to come to Bhutan is that for a lot of them, the price range is quite expensive. So some of the tour operators and travel agents I talked to said that if the airfare can be brought down, if it can be made at par with the rates that are given to Indian nationals. So those were some of the requests that were made. But as I said earlier, the event was largely to promote Bhutan, and it was a right place for the Bhutanese delegation to talk to all the promoters and about Bhutan. That's about it from here, Kitu. Okay, thank you, Sherab, for the report. We hope to hear more from you on the visit tomorrow. Now, moving on, the Good Governance Committee of the National Assembly proposed doing away with the partially meets expectations or PME category in the performance evaluation system of civil servants. Committee members said civil servants are unhappy with the forced ranking in the PME category, which they say is a contributing factor to high attrition. The House unanimously passed the motion today. According to the RCSC's annual report 2024, over 2,500 civil servants left the civil service in 2022 and over 4,700 left in 2023. Further, until April this year, a little over 700 civil servants left their jobs. Lhakpa Tshering Tamang, the chairperson of the National Assembly's Good Governance Committee, said when the committee conducted a survey related to civil servants' attrition, 89% of the respondents cited the civil service assessment system, the Managing for Excellence or MAX system, as the key reason leading to separation from the civil service. སློབ་གྲྭ་ནང་ཨིན་རུང་ར་ཏེ་ཁོང་10དེ་ཅིག་སློབ་དཔོན་ཡོད་པ་ཅིན། For instance, if there are 10 teachers in a school, they mandatorily have to undergo MAX moderation. Then there is forced ranking of 3 to 5% of teachers required to fall under the need improvement category. When they have to be put in the need improvement category, even if they work hard, it becomes subjective to the supervisor's judgment. Sometimes it could genuinely mean the individual really needs improvement. ད་ཡང་དགའཝ་དང་མ་དགའཝ་སྦེ་བརྟེན་ཏེ་གིས་འོང་། However, he added that the MAX system and individual work plans are required to build a robust civil service. Currently, agencies are mandated to categorize 5% of their executive and P1 level employees and 3% of general civil servants under the PME category. The Good Governance Committee, in its recommendation, stated that there is an urgency to do away with the last category of forced ranking, which is partially meets expectations under the system. The committee, through its research, found that this has led to disharmony, reduced collaboration, and fostered negative attitudes among civil servants. Furthermore, the recommendation states that civil servants classified under the meeting expectations and good categories refuse to partake in extra initiatives on the premise that those in the exceeding expectations and very good categories will do them. Meanwhile, several MPs shared their views on the motion to review the MAX moderation. EX ལེ་ཝེལ་དང་P ལེ་ཝེལ་དེ་ཚུ་ལོ་གཅིག་གི We have many incidents and media coverage indicating that executive and P-level employees are ranked as outstanding, yet the following year they fall into the PME category. It is unbelievable that they can drastically decline in just a year when they were previously ranked as outstanding due to their excellent performance. This situation leads us to question whether the system has a flaw. སིསི་ཊེམ་འདི་ནང་ལུ་སྐྱོན་ཅིག་མེད་ག་ཟེར། Partially meeting ཨེགསི་པེག་ཊེ་ཤཱན་ལོ་ཨ་ནི་འདི་མ་པ་མེདཔ་སྦེ་བཟོ་ནི་མེན་མས། ཏེ་རྒྱ་ཁྱབ་ཡོད་ཅིན། The Max moderation mandates that 5% must be ranked in the PME category. For example, if there are five directors, one should be ranked in the PME category. Subsequently, issues arise from this. Therefore, perhaps we can reduce it to 2%. ཏེ་འབད་བ་ཅིན་ག་དེ་སྦེ་དྲག་ག་ཟེར་ག་དེ་སྦེ་འཚམ་ག་ཟེར་ཞུ་ནི་ལགས། ང་གིས་འབད་བ་ཅིན་རོགས་ལམ་ལུགས་ནང་ལུ་PME་འདི་དགོ་ཟེར། In my opinion, the PME category of the Max moderation is necessary. This is because not all civil servants perform well. Some do not follow their leaders and may otherwise be ranked higher. If the power to rank employees lies solely with their agency heads, and if all employees perform well, then no one would be ranked in the PME category. ཏེ་རོགས་ཁོང་ར་ལུ་ཕུལ་སྦེ་དུས་ཅི་གི་ལོ་ནང་ལུ་ག་ར་ཚ་ཁ་ཚུད་ཏོག་ཏོ་འབད་བ་ཅིན་PME་ནང་ཅིག་ཡང་མི་འཐོན་ལགས། The three recommendations by the Good Governance Committee were adopted, with 40 members voting in favor and only one abstaining. The recommendations will be forwarded to the cabinet. With additional information from Sangay Chozom, this is Kinzang Lhaden, BBS News. In Samdrup Jongkhar, villagers of Drupchogang in Phuntsotang Gewog have faced a severe drinking water shortage for over 5 years, significantly impacting their daily lives, agriculture and livestock activities. Phuntsotang Gewog administration has been maintaining the water supply system, but villagers argue that these efforts are futile as the old water source has dried up. The water shortage forces the community to struggle for access to clean and safe drinking water. The Gewog office is spending about 400,000 ngultrum to maintain the water supply system of Drupchogang village. Forget about doing agriculture work here. We do not get water for drinking. Maintaining the water supply system from the old source will not solve the problem. We need a new water source. Despite the administration's efforts, the villagers remain skeptical. Gewog has provided us with bigger pipes, but even with bigger pipes, it will not solve the problem. We need a new source. There is one source. We tried to bring water from there, but we could not, as other villages were not willing to give. The situation has forced villagers to adopt extreme measures to share limited water supplies. When a neighbor used water, we do not receive water. When I need water, my neighbor has to close the tap. We use water like this, and it is difficult to maintain hygiene. Even if we grow vegetables, it does not go well. मेरो त अस्ति नै बोट मरेर। The Gewog office said that the ongoing maintenance work, including the construction of a new 6,000 litre capacity water reservoir tank, will resolve about 75% of the water problem. The old reservoir had a capacity of only 2,000 litres. Phuntsotang Gup said that efforts to source water from a new location were hampered by the village's higher elevation. Therefore, the Gewog decided to maintain the current supply instead. Additionally, the Gewog office plans to undertake activities to protect and revive water sources. The current maintenance work is expected to be completed within a few weeks. For Kinley Wangchuk in Samdrup Jongkhar, Namgay Dem, BBS News. Now a reminder of the headlines. Prime Minister Tshering Tobgay and Thai Prime Minister hold discussions on tourism promotion and trade enhancement. Bhutan and Thailand sign MOUs on developing cooperation in education and tourism. And the National Assembly passes motion to do away with PME category in the performance evaluation system of civil servants. In the weather forecast from the NCHM, tomorrow will be cloudy with a light rain expected over the country. Similar weather is expected on Friday and Saturday, with moderate rainfall over the southern parts. Gusty winds with thunderstorms are likely over isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Development Bank invites sealed quotation from interested and eligible national bidders for transportation service for the year 2024 to 2025. The detailed terms and conditions can be purchased from the procurement section during office hours. Tender documents must be submitted within 26th of July 2024 before 11 a.m., and it will be opened on the same day at 2:30 p.m. For further information, contact procurement section at 17421857 or 17690728 during office hours, or you may email at procurement.mailinglist@bdb.bt. The Bank of Bhutan reminds its borrowers that the loan deferment facility ends on 30th of June 2024. Borrowers seeking deferment must fill up the loan deferment forms available on their website and submit them to nearest branch within 30th of June 2024 by 5 p.m. The bank will evaluate the eligibility of each deferment request and notify the borrowers accordingly. Deferment will not be granted to borrowers who fail to submit their application forms within the aforementioned date and time. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15th of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Doctor Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, we just signed this year a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about this projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment. The fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the supports provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting, facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September, for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The Bhutan Development Bank invites sealed quotation from interested and eligible national bidders for transportation service for the year 2024 to 2025. The detailed terms and conditions can be purchased from the procurement section during office hours. Tender documents must be submitted within 26th of July 2024 before 11 a.m., and it will be opened on the same day at 2:30 p.m. For further information, contact procurement section at 17421857 or 17690728 during office hours, or you may email at procurement.mailinglist@bdb.bt. The Bank of Bhutan reminds its borrowers that the loan deferment facility ends on 30th of June 2024. Borrowers seeking deferment must fill up the loan deferment forms available on their website and submit them to nearest branch within 30th of June 2024 by 5 p.m. The bank will evaluate the eligibility of each deferment request and notify the borrowers accordingly. Deferment will not be granted to borrowers who fail to submit their application forms within the aforementioned date and time. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 PM sharp in Central Region Office, Gelephu. For further details, please visit www.tender.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. Prime Minister Tshering Tobgay and Thai Prime Minister hold discussions on tourism promotion and trade enhancement. Bhutan and Thailand sign MOU on developing cooperation in education and tourism. And the National Assembly passes a motion to do away with PME category in the performance evaluation system of civil servants. On the first day of his official visit to Thailand, Prime Minister Tshering Tobgay met with Thai Prime Minister Srettha Thavisin and held discussions on several topics, including promoting tourism and enhancing trade between the two countries, among others. The Prime Minister is on an official visit to Thailand at the invitation of the Thai Prime Minister. This is his second official visit abroad since assuming office in January. Later this evening, Their Majesties the King and the Queen of Thailand granted an audience to Prime Minister Tshering Tobgay and his wife Tashi Dolma at Ambara Villa in Bangkok. The rainy morning in Bangkok did not dampen the spirits as Prime Minister Tshering Tobgay was warmly received by his counterpart Srettha Thavisin at the Government House. Prime Minister Tshering Tobgay was honored with a guard of honor. After inspecting the guard, he met with members of the Thai cabinet. Following this, Prime Minister Tshering Tobgay signed the government guest book. Both the prime ministers and their spouses then viewed the display of gifts exchanged between the two nations. In a one-on-one meeting, the prime ministers discussed various trade collaborations, emphasizing the need to expedite the free trade agreement negotiations to foster closer bilateral trade relations. They agreed on the importance of increasing trade volume between Bhutan and Thailand to reach a target of 120 million US dollars as soon as possible. Later in the day, government officials from both countries held a bilateral meeting. Tourism emerged as a key agenda, with the Thai Prime Minister highlighting its great potential for both nations. Our two kingdoms are blessed with rich cultural heritages and diverse natural beauty. We look forward to promoting the Two Kingdoms, One Destination initiative, which will boost the tourism industry in both countries. To further strengthen our people-to-people ties, we look to the possibility of establishing a Friends of Thailand Bhutan group to deepen the bonds between our peoples. Other areas of discussion included education and technical cooperation, knowledge sharing in the renewable energy sector, and advancing efforts to achieve energy security. The bilateral meeting also discussed the importance of the Bay of Bengal Initiative for Multi-Sectoral Technical and Economic Cooperation, BIMSTEC, for trade and connectivity. Additionally, the Thai Prime Minister invited Prime Minister Tshering Tobgay to the BIMSTEC summit in Thailand later this year. Bhutan looks forward to attending the sixth BIMSTEC summit, which will be held in Bangkok on 4th of September 2024. And in this connection, I look forward to attending the summit personally. Lastly, on behalf of the government and people of Bhutan, I would like to express my affirmation to drive cooperation and strengthen the bilateral relation between our two nations. At the luncheon, the two prime ministers raised a toast to the long life and good health of Their Majesties the King of Bhutan and Thailand. Later in the afternoon, Thailand's Vice Minister of Foreign Affairs, Russ Jalichandra, called on the Prime Minister. From Bangkok in Thailand, this is Sherab Dorji, BBS News. During the Prime Minister's visit to Bhutan and Thailand signed two memoranda of understanding in the fields of academics and tourism. The prime ministers of both the countries attended the signing event. The first MOU aims to develop cooperative activities in education and research in the field of gastrointestinal endoscopy. It will also facilitate the exchange of medical doctors and nurses between Thailand's Department of Medical Services and the Khesar Gyalpo University of Medical Sciences of Bhutan. The ambassador of Bhutan to Thailand, Kinzang Dorji, and Dr. Amporn Benjaponpitak, Director General of Thailand's Department of Medical Services, signed the MOU. This will help promote academic exchange and cooperation in medical education. As Thailand is Bhutan's development partner, we will extend our support in knowledge sharing in areas such as healthcare and agricultural and technology. The second MOU focused on cooperation in the field of tourism was signed between Bhutan's Department of Tourism, the Tourism Authority of Thailand, and the Designated Areas of Sustainable Tourism Administration, DASTA. This agreement aims to explore and implement activities to promote tourism between Thailand and Bhutan under the theme Two Kingdoms, One Destination. Ambassador Kinzang Dorji signed on behalf of the Department of Tourism, while the Tourism Authority of Thailand's Governor, Thapanee Kiatphaibool, and Director General of DASTA, Atikhun Kongmee, were the other signatories. And I hope through this MOU, the number of Thai tourists visiting Bhutan increases. The MOU on health will facilitate the exchange and transfer of knowledge between our two countries in terms of medical studies. Bhutan and Thailand established diplomatic ties in 1989, and this year marks the 35th anniversary of the bilateral relations. From Bangkok in Thailand, this is Sherab Dorji, BBS News. While in Bangkok, the Prime Minister hosted a networking event for Thai tour operators, travel agents and airlines earlier this evening. Over 150 people from Thailand's tourism sector attended the event. To get more insights on the event, our reporter Sherab Dorji joins us live from Bangkok. Sherab, if you can hear me, tell us more about the event. Yes, Kipchu, like you said, over 150 tour promoters, travel operators, people in the airline business came to that networking event. The event was primarily to promote Bhutan, and the Prime Minister, while speaking at the event, made it clear to the promoters that do not promote Bhutan without visiting the country first. So he invited all the promoters there, the airliners, the tour operators, the travel agents, to come visit Bhutan and see it for themselves first, and then promote Bhutan as a premier tourism destination here in Thailand. So a lot of the people that were gathered during the event were in agreement, because there was a show of hands, and then it turned out many promoters who were sending people to Bhutan did not even visit Bhutan. So that was one of the primary requests that was made by the Prime Minister to the promoters, to come see Bhutan for themselves first and then promote Bhutan. On the other hand, the event was also an opportunity for the people in the Bhutanese tourism industry to interact and then tell about the ways to get into Bhutan, all of the opportunities that are there for the Thai tourism industry to interact with the Bhutanese tourism industry. The Prime Minister, in his statement, also told the gathering that Thailand in the tourism world do not need any introduction, but Bhutan would benefit a whole lot from Thai tourists coming to Bhutan. On the other hand, while talking with a few of the Thai tour operators, they made it clear that the people in Thailand do want to come to Bhutan, His Majesty the King being one of the primary reasons why they want to visit the country. And on the other hand, both the countries being a largely Buddhist nation, that's one of the connections that they share, that reasons being for the Thai people to come to Bhutan. On the other hand, one of the deterring factors for Thai people to come to Bhutan is that for a lot of them, the price range is quite expensive. So some of the tour operators and travel agents I talked to said that if the airfare can be brought down, if it can be made at par with the rates that are given to Indian nationals. So those were some of the requests that were made. But as I said earlier, the event was largely to promote Bhutan, and it was a right place for the Bhutanese delegation to talk to all the promoters and about Bhutan. That's about it from here, Kitu. Okay, thank you, Sherab, for the report. We hope to hear more from you on the visit tomorrow. Now, moving on, the Good Governance Committee of the National Assembly proposed doing away with the partially meets expectations or PME category in the performance evaluation system of civil servants. Committee members said civil servants are unhappy with the forced ranking in the PME category, which they say is a contributing factor to high attrition. The House unanimously passed the motion today. According to the RCSC's annual report 2024, over 2,500 civil servants left the civil service in 2022 and over 4,700 left in 2023. Further, until April this year, a little over 700 civil servants left their jobs. Lhakpa Tshering Tamang, the chairperson of the National Assembly's Good Governance Committee, said when the committee conducted a survey related to civil servants' attrition, 89% of the respondents cited the civil service assessment system, the Managing for Excellence or MAX system, as the key reason leading to separation from the civil service. སློབ་གྲྭ་ནང་ཨིན་རུང་ར་ཏེ་ཁོང་10དེ་ཅིག་སློབ་དཔོན་ཡོད་པ་ཅིན། For instance, if there are 10 teachers in a school, they mandatorily have to undergo MAX moderation. Then there is forced ranking of 3 to 5% of teachers required to fall under the need improvement category. When they have to be put in the need improvement category, even if they work hard, it becomes subjective to the supervisor's judgment. Sometimes it could genuinely mean the individual really needs improvement. ད་ཡང་དགའཝ་དང་མ་དགའཝ་སྦེ་བརྟེན་ཏེ་གིས་འོང་། However, he added that the MAX system and individual work plans are required to build a robust civil service. Currently, agencies are mandated to categorize 5% of their executive and P1 level employees and 3% of general civil servants under the PME category. The Good Governance Committee, in its recommendation, stated that there is an urgency to do away with the last category of forced ranking, which is partially meets expectations under the system. The committee, through its research, found that this has led to disharmony, reduced collaboration, and fostered negative attitudes among civil servants. Furthermore, the recommendation states that civil servants classified under the meeting expectations and good categories refuse to partake in extra initiatives on the premise that those in the exceeding expectations and very good categories will do them. Meanwhile, several MPs shared their views on the motion to review the MAX moderation. EX ལེ་ཝེལ་དང་P ལེ་ཝེལ་དེ་ཚུ་ལོ་གཅིག་གི We have many incidents and media coverage indicating that executive and P-level employees are ranked as outstanding, yet the following year they fall into the PME category. It is unbelievable that they can drastically decline in just a year when they were previously ranked as outstanding due to their excellent performance. This situation leads us to question whether the system has a flaw. སིསི་ཊེམ་འདི་ནང་ལུ་སྐྱོན་ཅིག་མེད་ག་ཟེར། Partially meeting expectation ལུ་ཨ་ནི་འདི་མ་པ་མེདཔ་སྦེ་བཟོ་ནི་མེན་མས། ཏེ་རྒྱ་ཁྱབ་ཡོད་ཅིན། The MAX moderation mandates that 5% must be ranked in the PME category. For example, if there are five directors, one should be ranked in the PME category. Subsequently, issues arise from this. Therefore, perhaps we can reduce it to 2%. ཏེ་འབད་བ་ཅིན་ག་དེ་སྦེ་དྲག་ག་ཟེར་ག་དེ་སྦེ་བསམ་ག་ཟེར་ཞུ་ནི་ལགས། ང་གིས་འབད་བ་ཅིན་རོགས་ལམ་ལུགས་ནང་ལུ་པི་ཨེམ་ཨི་འདི་དགོ་ཟེར། In my opinion, the PME category of the MAX moderation is necessary. This is because not all civil servants perform well. Some do not follow their leaders and may otherwise be ranked higher. If the power to rank employees lies solely with their agency heads, and if all employees perform well, then no one would be ranked in the PME category. ཏེ་རོགས་ཁོང་ར་ལུ་ཕུལ་སྦེ་དུས་ཅི་གི་ལོ་ནང་ལུ་ག་ར་ཚ་ཁ་ཚུད་ཏོག་ཏོ་འབད་བ་ཅིན་པི་ཨེམ་ཨི་ནང་ཅིག་ཡང་མི་འཐོན་ལགས། The three recommendations by the Good Governance Committee were adopted, with 40 members voting in favor and only one abstaining. The recommendations will be forwarded to the cabinet. With additional information from Sangay Chozom, this is Kinzang Lhaden, BBS News. In Samdrup Jongkhar, villagers of Drupchogang in Phuntsotang Gewog have faced a severe drinking water shortage for over 5 years, significantly impacting their daily lives, agriculture and livestock activities. Phuntsotang Gewog administration has been maintaining the water supply system, but villagers argue that these efforts are futile as the old water source has dried up. The water shortage forces the community to struggle for access to clean and safe drinking water. The Gewog office is spending about 400,000 ngultrum to maintain the water supply system of Drupchogang village. Forget about doing agriculture work here. We do not get water for drinking. Maintaining the water supply system from the old source will not solve the problem. We need a new water source. Despite the administration's efforts, the villagers remain skeptical. Gewog has provided us with bigger pipes, but even with bigger pipes, it will not solve the problem. We need a new source. There is one source. We tried to bring water from there, but we could not, as other villages were not willing to give. The situation has forced villagers to adopt extreme measures to share limited water supplies. When a neighbor used water, we do not receive water. When I need water, my neighbor has to close the tap. We use water like this, and it is difficult to maintain hygiene. Even if we grow vegetables, it does not go well. मेरो त अस्ति नै बोट मरेर। The Gewog office said that the ongoing maintenance work, including the construction of a new 6,000 litre capacity water reservoir tank, will resolve about 75% of the water problem. The old reservoir had a capacity of only 2,000 litres. Phuntsotang Gup said that efforts to source water from a new location were hampered by the village's higher elevation. Therefore, the Gewog decided to maintain the current supply instead. Additionally, the Gewog office plans to undertake activities to protect and revive water sources. The current maintenance work is expected to be completed within a few weeks. For Kinley Wangchuk in Samdrup Jongkhar, Namgay Dem, BBS News. Now a reminder of the headlines. Prime Minister Tshering Tobgay and Thai Prime Minister hold discussions on tourism promotion and trade enhancement. Bhutan and Thailand sign MOUs on developing cooperation in education and tourism. And the National Assembly passes motion to do away with PME category in the performance evaluation system of civil servants. In the weather forecast from the NCHM, tomorrow will be cloudy with a light rain expected over the country. Similar weather is expected on Friday and Saturday, with moderate rainfall over the southern parts. Gusty winds with thunderstorms are likely over isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Development Bank invites sealed quotation from interested and eligible national bidders for transportation service for the year 2024 to 2025. The detailed terms and conditions can be purchased from the procurement section during office hours. Tender documents must be submitted within 26th of July 2024 before 11 a.m., and it will be opened on the same day at 2:30 p.m. For further information, contact procurement section at 17421857 or 17690728 during office hours, or you may email at procurement.mailinglist@bdb.bt. The Bank of Bhutan reminds its borrowers that the loan deferment facility ends on 30th of June 2024. Borrowers seeking deferment must fill up the loan deferment forms available on their website and submit them to nearest branch within 30th of June 2024 by 5 p.m. The bank will evaluate the eligibility of each deferment request and notify the borrowers accordingly. Deferment will not be granted to borrowers who fail to submit their application forms within the aforementioned date and time. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, Trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful, it doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been supporting, has been providing budgetary support to narrow the digital divide and also the overall digitalization in Bhutan. Currently, what do you think about this projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it's It is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for a more agile, a more modern economy and also political functioning. So I think there's been a good program and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting, facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a more modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September, for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The Bhutan Development Bank invites sealed quotation from interested and eligible national bidders for transportation service for the year 2024 to 2025. The detailed terms and conditions can be purchased from the procurement section during office hours. Tender documents must be submitted within 26th of July 2024 before 11 a.m., and it will be opened on the same day at 2:30 p.m. For further information, contact procurement section at 17421857 or 17690728 during office hours, or you may email at procurement.mailinglist@bdb.bt. The Bank of Bhutan reminds its borrowers that the loan deferment facility ends on 30th of June 2024. Borrowers seeking deferment must fill up the loan deferment forms available on their website and submit them to nearest branch within 30th of June 2024 by 5 p.m. The bank will evaluate the eligibility of each deferment request and notify the borrowers accordingly. Deferment will not be granted to borrowers who fail to submit their application forms within the aforementioned date and time. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 PM sharp in Central Region Office, Gelephu. For further details, please visit www.tender.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.